ཙན་དན་བཀོད་པའི་རྒྱལ་ཁབ་ནང་། དཔལ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། རྩི་རང་གི་མི་སྡེ་འགོ་ཁྲིདཔ་ཚུ་གིས་དབང་འཛིན་ཚུ་ལུ་འདམ་ཕུ་ཐོམ་གྱི་ས་གནས་ས་ཁོངས་འཆར་གཞི་དང་པའི་གོང་འཕེལ་གྱི་ལཱ་ཚུ་ཚ་ངེས་བཏོན་འབད་དགོ་པའི་སླབ་དོ་ཡོདཔ་ཨིན་མས། ཏེ་ས་གནས་འདི་ཁར་བཟོ་སྐྲུན་གྱི་ལཱ་ཚུ་སྤྱི་ལོ་2002ལས་ཚུར་མཚམས་འཇོག་འབད་དེ་འདུག། དེ་མ་ཚད་འཕྲལ་གྱི་རྫོང་ཁག་ཚོགས་འདུ་ནང་ཡང་ལཱ་ཚུ་ཡུན་འགྱངས་སྦེ་ལུས་མི་གི་ཐད་ཁར་ཚ་གྱང་ཡོད་ལུགས་ཚུ་བཤད་ནུག། འདམ་ཕུ་ཁྲོམ་གྱི་ས་གནས་ས་ཁོངས་འཆར་གཞི་དང་པའི་གོང་འཕེལ་གྱི་ལཱ་འདི་འབྲུག་སོ་ནམ་ལས་འཛིན་གྱི་སོ་ནམ་བླུགས་ས་ལས་འདམ་ཕུ་སློབ་གྲྭ་ལྟེ་བ་ཚུན་བརྩིས་ཏེ་ས་ཆ་ཨེ་ཀར་140དེ་ཅིག་ཁྱབ་དོ་ཡོདཔ་ཨིན་མས། དེ་འབདཝ་ད་ས་གནས་འདི་ཁར་སྒེར་གྱི་བཟོ་སྐྲུན་གྱི་ལཱ་ཚུ་ལོ་ངོ་བཅུ་ཕྲག་གཉིས་དེ་ཅིག་གི་རིང་ལུ་མཚམས་འཇོག་འབད་བཞག་དགོ་པའི་ཤུལ་ས་གནས་འདི་ག་ར་ཚལ་མ་གིས་གང་སྟེ་འདུག། ཏེ་ཁྲོམ་སྡེ་ངོ་ཚབ་ཀྱིས་འབད་བ་ཅིན་སྤྱི་ལོ་2012ལུ་ས་གནས་འདི་ཁར་བརྟག་ཞིབ་ཅིག་ཡང་འབད་ཡི་ཟེར་བཤད་ཅི། ད་རུང་མོ་གིས་སླབ་མི་ནང་སྒེར་གྱི་བཟོ་སྐྲུན་གྱི་ལཱ་ཚུ་དེ་སྦེ་མཚམས་འཇོག་འབད་མི་འདི་གིས་ས་ཡི་ཇོ་བདག་ཚུ་ལུ་སྟབས་མ་བདེ་བའི་གནས་སྟངས་ལེ་ཤ་ཅིག་ར་བྱུང་ཡོདཔ་ད་ཁོང་ཆ་ཁྱབ་ཁྱིམ་ཁང་གླ་ནང་སྡོད་དགོཔ་ཐོན་ཏེ་འདུག་ཟེར་ཨིན་མས། ས་མངམ་སྦེ་ཡོད་མི་འདི་ཚུ་ལུ་ད་རུང་ཁྱིམ་ཡང་རྐྱབ་སྟེ་གི་ར་ཡོད་ཟེར་གནང་སྟེ་ར་ཡོད། ནཱ་བུ་ཚུ་གིས་རྒྱབ་སྐྱོར་ཡང་གནང་སྟེ་ར་ཡོད་ཟེར་ཞུ་ནི་མས། དེ་འབདཝ་ད་ལུ་ང་ས་ཌི་སི་མལ་ནུབ་དྲགས་ཡོད་མི་འདི་ཚུ་13་15ཡོད་མི་འདི་ཚུ་ལུ་འདི་ཨ་ཙི་ས་ནུབ་དྲགས་ཡོད་མི་འདི་ཚུ་ལུ་འདི་ཨ་ཙི་ཁེ་གོ་མ་བཏུབ་པར་ད་ལྟོ་ཐིམ་ཏེ་ད་ཁོ་ཚུ་ར་གིས་ཏི་རུ་མེདཔ་སྦེ་ཕར་ཚུར་ལས་འཚོལ་ཏེ་འབད་དེ་ཁོ་ཚུ་ར་གིས་སྡོད་ནི་གི་ཁྱིམ་ཅིག་རྐྱབ་ནི་སྦེ་དོན་ལུ་ས་ནོར་འདི་གིས། ཞལ་འཛོམས་ཀྱི་སྐབས་ལུ་འཐུས་མི་གཞན་ཚུ་གིས་ཡང་གོང་འཕེལ་གྱི་ལཱ་ཚུ་ཚ་ངེས་བཏོན་ཏེ་འབད་མི་འདི་གིས་རྫོང་ཁག་འདི་ནང་དཔལ་འབྱོར་གོང་འཕེལ་བཏང་ཚུགས་ནི་ཨིནམ་སྦེ་བཤད་ཅི། རྫོང་ཁག་གི་ཡར་གྱི་འགྱོ་དགོ་པ་ཅིན་ད་ལཱ་འདི་འདི་ཏེ་ངེས་ཏིག་འབད་དགོཔ་འདུག་ཟེར་ཞུ་ནི་ལགས། ད་འདི་ནང་ལུ་ད་རེས་རྫོང་ཁག་ཚོགས་འདུ་གི་གསུང་གྲོས་གནང་ཞིནམ་ལས་ང་བཅས་ཀྱི་ད་མ་འོངས་པའི་གི་འཆར་ལོ་ནང་ལུ་ག་དེ་སྦེ་ཚུད་ཚུགས་ག། ང་རའི་ཁ་ཐུག་ལས་ཏེ་ད་རེས་རྫོང་ཁག་ཚོགས་འདུ་གི་ཁ་ཐུག་ལས་རྫོང་ཁག་བདག་སྐྱོང་གི་ཁ་ཐུག་ལས་ཕྱག་ལཱ་གནང་གནངམ་ས་ར་འདུག། དེ་གུ་ལུ་ང་བཅས་ག་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་གྲོས་ཆོད་ཅིག་དཔེ་གསར་སྦེ་བཟོ་ཞིནམ་ལས་སྦེ་ཨ་ནི་འདི་ང་བཅས་ཡར་ལུ་འབྲེལ་བ་ཡོད་མི་ཡིག་ཚང་ལུ་ཕུལ་ཚུགསཔ་ཅིག་འབད་བ་ཅིན། དགེ་ལེགས་ཕུག་མེ་ག་སི་ཊི་མའིན་ཌ་ཕུལ་ནེས་སི་ཊི་ནང་ལུ་ར་ང་བཅས་ཀྱི་རྫོང་ཁག་འདི་དེ་སྦེ་ར་བཞག་སྟེ་འབད་བ་ཅིན་ལགས། དེ་ལས་ཁྲོམ་འདི་ཚུ་ཡར་རྒྱས་མ་བཏང་དེ་སྦེ་ར་ལུས་ཏེ་འབད་བ་ཅིན་ལགས། ཏེ་ལྟ་མ་རོགས་ཀྱིས་ར་ཁ་བཏང་ནི་ཉེན་ཁ་ཡོད་ཟེར་ཞུ་ནི་ལགས། དེ་ལས་བརྟེན་ཏེ་སྦེ་ད་ལྟོ་ང་བཅས་ཀྱི་མ་པ་ལོ་གཅིག་གི་རྒྱབ་ཁར་ད་ལྟོ་འདི་སར་ཝེ་དང་ལེནཌ་པུ་ལིང་འབདཝ་ད་ལུ་མ་འགལ་ཏེ་བཞག་དགོཔ་འདུག་པ་ལགས། མི་སེར་གྱི་ཁྲལ་འདི་ང་བཅས་ར་ཁྲོམ་གྱི་ཁྲལ་བཏབ་དེ་ལས་ཁོ་ར་ལུ་མཐུན་རྐྱེན་འདི་ཚུ་ཏེ་ཨ་ཙི་ཙི་ཏེ་ད་ནཱ་ལས་ཕུལ་མ་ཚུགས་པས། འབདཝ་ད་ལུ་མ་པ་ཏེ་ད་ཨ་ཙི་དུམ་གྲ་ཅིག་འདི་ནང་ལུ་ཏེ་ད་ང་བཅས་ཀྱིས་གཙོ་རིམ་སྒྲིག་དགོཔ་ཅིག་འདི་ཨ་ནེ་སྦེ་མཇལ་ཡི། ས་ཡི་ཇོ་བདག་ལ་ལུ་ཅིག་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་བཟོ་སྐྲུན་གྱི་ལཱ་ཚུ་འབད་བཅུག་པ་ཅིན་ཁྱིམ་ཚུ་གླ་ཁར་བཏང་སྟེ་འོང་འབབ་བཟོ་ནི་ནང་ལྷན་ཐབས་འབད་ཚུགས་ནི་མས་ཟེར་བཤད་ཅི། རང་རང་སོ་སོའི་ས་གོ་ནང་རང་རང་སོ་སོའི་ཅ་ལ་བཞག་མེ་ཊལ་འདི་ཚུ་བཞག་སྦེ་འབད་ག་ལས་ང་བཅས་ལམ་འགྱོ་ནི་གི་ལམ་ཡང་མ་ཐོབ་པར་སྡོད་ཡི་ལགས། ཁྱིམ་རྐྱབ་ནི་འདི་ཕར་བཞག་ ད་ལྕགས་དང་རྡོ་བཀལ་ནི་འདི་ཕར་བཞག། ད་པ་ལོ་ཊིང་མ་བཟོ་ལས་བརྟེན་ཏེ་སྦེ་ད་ལྟོ་ནཱ་ཧའི་ཝེ་འདི་ཚུ་མེད། ཨ་ནི་སྦེ་འབད་ནི་འདི་གིས་ལམ་མེད་སྦེ་འབད་ནི་འདི་གིས་ང་བཅས་རྒྱ་སྐྱེད་འབག་སྟེ་ད་ག་རི་ལམ་ཁར་རང་གི་ག་རི་འདི་ཡར་ལམ་ཁར་བཞག། རྫོང་ཁག་བཟོ་རིག་འགོ་དཔོན་ངོ་ཚབ་ཀྱིས་འབད་བ་ཅིན་མ་དངུལ་མ་ལངམ་ལས་བརྟེན་ས་གནས་ས་ཁོངས་འཆར་གཞི་དང་པའི་གོང་འཕེལ་གྱི་ལཱ་ཚུ་ཡུན་འགྱངས་སྦེ་ལུས་སོ་ཡི་ཟེར་ཨིན་མས། ད་རུང་རྩི་རང་རྫོང་ཁག་བདག་སྐྱོང་གིས་ལཱ་འདི་གི་དོན་ལས་ཧེ་མའི་རྩིས་ལོ་ནང་མ་དངུལ་བགོ་བཀྲམ་འབད་ཡོད་རུང་མ་དངུལ་འདི་གིས་ཡན་ལག་གི་ལཱ་ཚུ་འབད་ནི་ཡང་ལང་མ་ཚུགསཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་རྫོང་ཁག་བདག་སྐྱོང་གིས་ན་ཧིང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་ལཱ་འདི་གི་དོན་ལས་དངུལ་ཀྲམ་ས་ཡ་160་དེ་ཅིག་དང་འཕྲུལ་རིག་གི་རྒྱབ་སྐྱོར་ཚུ་གནང་དགོ་པའི་ཞུ་བ་འབད་དེ་ཡོདཔ་སྦེ་བཤད་ཅི། རྫོང་ཁག་བརྒྱད་དེ་ཅིག་གིས་ཡང་ཏེ་མ་པ་ར་ཨ་ནི་ས་གནས་ས་ཁོངས་ཀྱི་རང་ཡོད་ལགས། ཁྲོམ་འདི་ལེགས་བཅོས་འབད་ནི་གི་དོན་ལས་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ཚར་ཅིག་ཏེ་ཁོང་གིས་ཏི་རུ་མ་པ་ར་ལང་མ་བཏུབ་པར་ཡར་ཡང་ཁོང་གིས་ལང་མ་ཚུགས་པར་ལྷན་ཁག་ཡང་ཏི་རུ་ལང་མ་ཚུགས་པར་ད་ལྟོ་ཚར་ཅིག་ཁོང་གིས་ཏེ་ཌི་པ་ར་ཡོ་རི་ཊའིཛ་འབད་ཡི་ཟེར་མས་ལགས། ཏེ་ཨིན་ཏེ་ར་འབད་རུང་ཏེ་ཁོང་གིས་ཏེ་ཕན་ཌིང་སོརསི་འདི་ད་སོ་སོ་ནང་ལས་འཚོལ་དོ་ཟེར། གནད་དོན་འདི་གུ་ལུ་གྲོས་བསྡུར་འབད་བའི་ཤུལ་མ་ཚོགས་ཁང་གིས་རྫོང་ཁག་བཟོ་རིག་སྡེ་ཚན་ལུ་ལྷན་ཁག་ལས་མ་དངུལ་གྱི་རྒྱབ་སྐྱོར་དང་འབྲེལ་བའི་ལཱ་ཚུ་འཕྲོ་མཐུད་དེ་ར་འབད་དགོ་པའི་གྲོས་ཐག་ཆོད་ཡོདཔ་ཨིན་མས། ཏེ་ཨིན་རུང་ས་ཡི་ཇོ་བདག་ཚུ་ད་ལྟོའི་གནས་སྟངས་གུ་ར་གནས་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། རྒྱལ་ཁབ་ནང་སྐུདཔ་གི་རིགས་ཚུ་ནང་འདྲེན་འབད་ནི་འགོ་བཙུགས་པའི་ཤུལ་མ་དུས་དང་ཕུ་ལས་ར་བཟོ་བྱ་ལག་ལེན་འཐབ་སྟེ་ཐག་འཐག་སྲོལ་ཡོད་མི་འདི་ཉམས་སོཔ་ཨིན་མས། ཨིན་རུང་བསམ་གྲུབ་ལྗོངས་མཁར་རྫོང་ཁག་ལྷ་རི་རྒེད་འོག་ནང་འབད་བ་ཅིན་ཨམ་སྲུ་བཞི་གིས་སྲོལ་འདི་ཉམས་མ་བཅུག་པར་བཞག་མི་དང་བསྟུན་འོང་འབབ་ཡང་འོ་ཏོག་ཏོ་བཟོ་ཚུགས་ཏེ་འདུག། སེ་ཟུར་གཡུས་ཚན་ནང་ལས་ཐེར་འབུམ་བཟང་མོ་གིས་བཟོ་བྱ་ཚུ་བསྡུ་ལེན་འབད་དེ་སྐུདཔ་ཚུ་བཏོན་དོ་ཡོདཔ་ཨིན་མས། ཏེ་མོ་གིས་སྐུདཔ་ཚུ་ཡང་རི་ཁ་གི་སྔོ་ཤིང་ཚུ་ལག་ལེན་འཐབ་སྟེ་རང་བཞིན་གྱིས་ཚོས་ཚུ་རྐྱབ་ཨིན་མས། དེ་ལས་ཨ་ནི་སྐུདཔ་ཚུ་དེ་བཟུམ་གྱི་སྒོ་ཚུ་བརྩིགས་ཏེ་རང་ལུགས་ཀྱི་གྱོན་ཆས་ཚུ་འཐག་ནི་ནང་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ཐེར་འབུམ་བཟང་མོ་གིས་དང་ཕུ་གི་སྲོལ་འདི་ཉམས་མ་བཅུག་པར་བཞག་མི་གིས་མ་དོ་བར་འོང་འབབ་ཡང་བཟོ་ཚུགས་ཏེ་འདུག། དེ་ཡང་མོ་གིས་བཟོ་བྱ་གི་སྐུདཔ་ཚུ་ལག་ལེན་འཐབ་སྟེ་ཐག་ཚུ་འཐག་མི་དེ་གིས་ལོ་གཅིག་ནང་འོང་འབབ་དངུལ་ཀྲམ་སྟོང་ཕྲག་50་དེ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། བཟོ་བྱ་ཚུ་ལས་ཐག་འཐག་ནི་གི་སྲོལ་འདི་ཧེ་མ་ཕ་མེས་ངོ་སྒང་ལས་ར་ཡོདཔ་ལས་ད་རེས་ང་བཅས་ཀྱིས་ཉམས་སྲུང་འབད་དོ། ང་ར་དཔེ་ཆ་མ་བལྟ་མི་ཅིག་འབདཝ་ལས་དེ་བཟུམ་གྱི་ལཱ་འདི་འབད་དགོ་པས། དེ་ནང་ལས་ཐོབ་པའི་འོང་འབབ་ཚུ་གིས་ཨ་ལུ་ཚུ་སློབ་གྲྭ་ནང་བཏང་ནི་ནང་ཕན་ཐོགས་པས། ཧེ་མ་འབད་བ་ཅིན་བཟོ་བྱ་གིས་ཐག་འཐག་མི་འདི་ལེ་ཤ་སྡོད་ནུག། ཨིན་རུང་ད་རེས་ང་བཅས་དག་པ་ཅིག་ལས་བརྒལ་མེད། ང་བཅས་ཀྱིས་རིག་རྩལ་ཚུ་ཡར་དྲག་བཏང་ནི་གི་དོན་ལས་སྦྱོང་བརྡར་ལས་རིམ་ཅིག་ནང་ཡང་གྲལ་ཁར་གཏོགས་ཅི། མ་གཞི་ཁོང་གི་ཁ་ཐུག་ལས་བརྩོན་ཤུགས་བསྐྱེད་དེ་ར་ཡོད་རུང་སྲོལ་འདི་ཉམས་འགྱོ་དོ་ཡོདཔ་ཨིན་མས། དེ་ཡང་སྐུདཔ་གི་རིགས་ཚུ་གོང་ཚད་ཁེ་བའི་ཁར་འཇམ་ཏོང་ཏོ་སྦེ་ཐོབ་ཚུགས་དོ་ཡོདཔ་ལས་ན་གཞོན་ཚུ་གིས་བཟོ་བྱ་ཚུ་ལས་སྐུདཔ་བཏོན་ཐངས་ཀྱི་རིག་རྩལ་ཚུ་ལྷབ་ནི་ནང་སྤྲོ་བ་མི་བསྐྱེད་དོ་ཡོདཔ་ཨིན་མས། ང་བཅས་ཀྱིས་སྲོལ་འདི་ཉམས་སྲུང་འབད་ནི་གི་དོན་ལས་ཨ་ལུ་ཚུ་ལུ་སྟོན་ནི་གི་མནོ་བསམ་ཡོད། ཨིན་རུང་ཁོང་ཆ་ཁྱབ་ཀྱིས་ཤེས་ཡོན་སྦྱང་ཚར་བའི་སྒང་ལས་སྤྲོ་བ་བསྐྱེད་མི་བཏུབ་པས། ང་བཅས་ཀྱིས་ཚལ་མ་ནང་ལས་བཟོ་བྱ་ཚུ་བཏོག་འབག་པའི་ཤུལ་མ་སྐུདཔ་བཏོན་ནི་གི་དོན་ལས་ལེགས་ཤོམ་སྦེ་བཙོ་དགོ། ཏེ་ལཱ་འདི་ལཱ་ཁག་སུ་ཅིག་འབདཝ་ལས་ན་གཞོན་ཚུ་གིས་སྤྲོ་བ་བསྐྱེད་མི་བཏུབ་པས། ཐ་ན་ཁོང་ན་གཞོན་ཚུ་གིས་བཟོ་བྱ་བཏོག་པར་ཡང་འགྱོ་མི་བཏུབ་པས། ཨིན་རུང་ཁོང་ཨམ་སྲུ་ཚུ་གི་དོན་ལས་བཟོ་བྱ་གི་ཐག་ཚུ་འཐག་ནི་འདི་འཚོ་བ་སྐྱོང་ནི་ལས་ལྷག་སྟེ་ད་རེས་ཉམས་ནི་གུ་ཐུག་སྟེ་ཡོད་མི་སྲོལ་རྒྱུན་བཟང་པོ་འདི་ཉམས་སྲུང་འབད་ཐངས་ཅིག་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གནས་ཚུལ་གཙོ་དོན་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་བདུན་པའི་ཉེར་དྲུག་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི། གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི། རྟེན་འབྲེལ་རྩིས་ནི། རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཡང་ཏེ་ཁང་གསར་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི། ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་27གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངན་པའི་ཁར་ཉི་ནེ་ཡང་ཕོགཔ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་གཞན་དཀོན་གཉེར་གསརཔ་བཀོལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ལས་འབད་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་རྩིས་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་ཆུ་ཁ་རྫོང་ཁག་དུང་ནག་རྒེད་འོག་དམ་ཆ་ཁ་ཨི་ཞི་སྤྱི་འོག་གི་ད་ལྟོའི་རྒེད་འོག་ཚོགས་སྡེ་ཚོགས་པ་དེ་གོ་གནས་ལས་བཏོན་བཏང་ཡོདཔ་ལས་ཚོགས་པའི་གོ་གནས་གསར་ཐོག་ཐོན་ཡོད་མི་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དུས་མིན་བཙག་འཐུའི་ཚོགས་རྒྱན་གྱི་ཉིནམ་འདི་སྤྱི་ཟླ་10པའི་སྤྱི་ཚེས་7ལུ་འགོ་འདྲེན་འཐབ་ནི་ཨིན་མས། ཁ་གསལ་གྱི་དོན་ལུ་གོང་འཁོད་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་གྱི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་ཆུ་ཁ་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་འདྲེན་སྐད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་འདྲེན་སྐད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་གློག་འཕྲིན་ཁ་བྱང་ procurement.bbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་7པའི་27ལས་རང་ཟླ་8པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མའི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དབང་འདུས་ཆུ་བོ་སྦས་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒྲིང་ཁྱིམ་དང་རྒྱུ་དངོས་ཇོ་བདག་ཚུ་གིས་རང་གི་སྒྲིང་ཁྱིམ་ཐོག་ལས་ཆུ་ཡུར་ལས་བཙོག་དུང་ནང་ལུ་ཐིག་སྟེ་ཆརཔ་ཚུ་བཏང་དོ་ཡོད་མི་ལུ་བརྟེན་བཙོག་དུང་ལུ་གནོད་ཉེན་ཡོདཔ་མ་ཚད་ཆུ་རུད་ཐོན་ཏེ་རྒྱུ་ཆ་ཚུ་ལུ་ཡང་གནོད་པ་རྐྱབ་འོང་ཟེར་ཨིན་མས། དེ་འབདཝ་ལས་ཇོ་བདག་ཚུ་གིས་དེ་བཟུམ་རང་གི་སྒྲིང་ཁྱིམ་ནང་ལུ་བཙུགས་ཏེ་ཡོད་པ་ཅིན་དེ་འཕྲོ་ལས་ཤུལ་ཤུལ་ནང་ཐབས་ལམ་བསྟེན་དགོ་ས་ཨིནམ་ད་ཁྱབ་བསྒྲགས་འདི་ཉེན་བརྡ་མཇུག་ཨིནམ་ལས་ག་དེམ་ཅིག་སྦེ་ལྟ་རྟོག་འབད་བའི་སྐབས་ད་འཛིན་པ་ཅིན་ཉེས་ཆད་ཚུ་དམ་དམ་སྦེ་ར་བཀལ་འོང་ཟེར་ཨིན་མས། ཐིམ་ཕུག་སྟག་ལ་ཁ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་སྟག་ལ་མ་ཎི་དུང་སྒྲུབ་དེ་ཡང་རང་ཟླ་བདུན་པའི་28ལས་རང་ཟླ་བརྒྱད་པའི་ཚེས་2ཚུན་ཉིན་གྲངས་ལྔའི་རིང་ལུ་ལས་ཚོགས་སློབ་དཔོན་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་27གྱི་ཕྱི་རུ་ཆུ་ཚོད་6ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17676538དང་17955758ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་9པའི་སྤྱི་ཚེས་25དང་26ཚུན་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། རྣོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ་ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀིན་ཟུག་ཅང་། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨེ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་དྲི་ནི་བཅའ་ནི་འདི་ཚུ་དྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ཡང་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རབ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་ད་གེ། ཡ་ཡ། ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་ཅོ་གི་ཤོག། ཡ། ཡ་ཧེད་ཤོག་ཤོག། ཨ་ཁུ་ཨ་ཙི་ཅིག་ངུ་ཤིག། ཡ་ཁྱོད་ཧེད་ཤོག། ཡ་ཁྱོད་ཡ། ཨ་ཁུ། ཡ་ཁྱོད། ཨ་ཁུ་སྐུ་མཆོད་པ་ཡེ། ང་ལུ་ཅང་ཅིག་ཅིག་ཏེ་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་རེ་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ཁ་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་ར་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། དགོ་དགོ་པའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་སྡོད་ས་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚའོ་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་ཝའི། ད་མི་འདི་ད་ང་སྦོམ་ཡར་སོ་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་ཝའི། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་གུ་སྡོད་མ་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཝའི་ག་དེ་སྦེ་ལོ་ཁྱོད་ཀྱིས། ཝའི་ཁྱོད་ལྟ་ས། ཁྱོད་ག་སླབ་ཉན་མི་ཅིག་དང་ག་ཁྱིམ་སོ་འགྱོ་མི་ཅིག་བཟུམ་མཐོངམ་མས་ཡ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་འབད་མི་བཏུབ་ཟེར་བཏུབ་ག། ཁའི་ཝའི། མི་ཁམས་ལོག་པའི་སར་འབད་བཞག་འགྱོ་རོགས་སུ་བསྟེན་པས། ཨ་ཁུ། ག་ཅི་འབདཝ་སྨོ། ཨ་ཁུ་ཤིག། མ་འབད་མེ། མ་འབད་ཤིག། མ་འབད་ཤིག། ཨའུ། མ་འབད། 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 ཤུ་དུཤ་ཚུ་ཨ་དུཤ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 ་ཤུ། ཤོག་འདི་གིས། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་དྲངས་སོ་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་ཡི་ག། ཀརྨ། ཁྱོད་དང་ང་འདི་ཨ་ཁུ་དང་ཚའོ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་སྦེ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་དེ་གིས། ཤུ་དུཤ། ཤུ་དུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་གིས་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་དེ་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ནི་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་གདེང་ཚོད་ར་རེ་མི་བཏུབ། ཕོ་རྒས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མ་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་ཡང་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་རྒས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཡོད་ཚད་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་དེ་གིས། བཏུབ་པས། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གི་ནང་རྩེདམོ་རྩེ་དགོ་པས། ད་ལྟོ་སྒོ་ནང་ཕྱེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གི་ཡོད་པ་ཏེ། སྨོ། ཤོག་འདི་གི། འདི་གི་ཤོག། ཤོག། ཕྱེ་གེ་མས་ཕྱེ། ཨ་ཅོ་ང་ཨ་ནི་རྩེ་ག། རྩེ་རྩེ། ཨ་ལས་ང་སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་པས། ཨ་ཁུ་གི་ལགཔ་ག་ཏེ་གོ་ཏེ་དཀྲོལ་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོལ་ནི་འདུག། ས་ཐག་གུ་བཟུང་། དེ་ལས་ལགཔ་ཨེ་ཙི་རུ་ལུ་དཀྲོལ། ཐད་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་གོ་ཏེ་འདི་མི་དཀྲོལ་པས་གོ་ཤིག། མི་བཏུབ་པས། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་འདི་གི་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱེ་ས་སྦོམ་སྦེ་ར་སྐྱེ་ནི་མས། ད་སྐྱེ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་གིས་ངེའི་བཀའ་ཡིག་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། བཀའ་ཡིག་ཅིག་བཅག་བཅགཔ་ཨིན། ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱིན་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ། ག་འཛུལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེ་ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་ངན་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤལ་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་འདི་ཁྱོད་ལུ་ཡང་ང་བཟུམ་སྦེ་དཀའ་ངལ་བྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར་ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་འདི་གི་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅེ་ཅེ། ཁྱོད་ཚོད་མ་ཟ་བཏུབ་ག་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག་བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་སྐྱིད་སྦེ་སྦེ་ནང་ན་རྩེདམོ་རྩེ་བར་སོང་སོང་། ཀརྨ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་ལྟོ་འབོ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། ལྟོ་འབོ་ཤིག། ཁའི་ཝེ། བློ་གཏད་པའི་མི་གིས་ཧིང་ཁོག་ཟེར་སླབ་མི་འདི་མ་བདེན། ཨའོ་ནང་ན་ཚུར་ལྡེ་མིག་ཕྱེ་ལས་རྐྱབ་སྡོད་ནུག་པ་ཏེ་ང། ང་ལྡེ་མིག་བློ་ཁེལ་མི་ཁེལ་ཝེ། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ནི། ཨ་ལོ་འདི་དཀའ་ངལ་ནང་ལས་མ་བཏོན་པར་ནད་ལུས་ལས་ཆད་པའི་གི་བུ་ཅིག་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ནི། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཐང་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ད་ཝེ། བློ་བཙོང་མ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེས་ཅིག་ཁར་སྐྱེས་ཐུག་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚར་ཚར་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅི་ནཱ་སྡོད་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་ག་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཨིནམ་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད། མ་འབད། ཕར་སྦེ། ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་ད་བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གི་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ངེའི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་ཨིན་ན་མ་ཤེས། ངེའི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཁྱོད་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ཚང་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། རྐྱབ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིནམ་ལས་ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཅོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཅོ། སྐུ་མཁྱེན་གསུངས་ཅི་ད་ཨ་ཅོ། ག་ཅི་གི་སྐུ་མཁྱེན་གསུངས་ཅི། སྐུ་མཁྱེན་གསུངས་ཅི་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལས་བཟོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རིས་ཁྱེད་ཕམ་གཉིས་ཀྱིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱོད་ར་གི་ཨ་ལུ་དང་ཁྱོད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་སྦེ་ཁྱོད་ཀྱིས་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོཝ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁོ་ཁྱིད་ཤིག། རུ་བ། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚར་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུར་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅུག་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་འདི་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་གསུངས་ཏེ་གཞིས་ཁོངས་དང་འཁྲབ་རྩེདཔ་རྩེ་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་གཟིགས་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་འབབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། ནོར་བུ། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒྲིང་ཁྱིམ་དང་རྒྱུ་དངོས་ཇོ་བདག་ཚུ་གིས་རང་གི་སྒྲིང་ཁྱིམ་ཐོག་ལས་ཆུ་ཡུར་ལས་བཙོག་དུང་ནང་ལུ་ཐིག་སྟེ་ཆརཔ་ཚུ་བཏང་དོ་ཡོད་མི་ལུ་བརྟེན་བཙོག་དུང་ལུ་གནོད་ངན་ཡོདཔ་མ་ཚད་ཆུ་རུད་ཐོན་ཏེ་རྒྱུ་ཆ་ཚུ་ལུ་ཡང་གནོད་པ་རྐྱབ་འོང་ཟེར་ཨིན་མས། དེ་འབདཝ་ལས་ཇོ་བདག་ཚུ་གིས་དེ་བཟུམ་རང་གི་སྒྲིང་ཁྱིམ་ནང་ལུ་བཙུགས་ཏེ་ཡོད་པ་ཅིན་དེ་འཕྲོ་ལས་ཤུབས་ཞིནམ་ལས་ཐབས་ལམ་བསྟེན་དགོ་ཟེར་ཨིནམ་ད་ཁྱབ་བསྒྲགས་འདི་ཉེན་བརྡ་མཇུག་ཨིནམ་ལས་ག་དེམ་ཅིག་སྦེ་ལྟ་རྟོག་འབད་བའི་སྐབས་ད་འཛིན་པ་ཅིན་ཉེས་ཆད་ཚུ་དམ་དམ་སྦེ་ར་བཀལ་འོང་ཟེར་ཨིན་མས། ཐིམ་ཕུག་སྟག་ལ་ཁ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་སྟག་ལ་མ་ཎི་དུང་སྒྲུབ་དེ་ཡང་རང་ཟླ་བདུན་པའི་28ལས་རང་ཟླ་བརྒྱད་པའི་ཚེས་2ཚུན་ཉིན་གྲངས་ལྔའི་རིང་ལུ་ལས་ཚོགས་ལས་སྦེ་ཆོས་དབུ་བཞུགས་ཐོག་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་27གྱི་ཕྱི་རུ་ཆུ་ཚོད་6ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17676538དང་17955758ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་9པའི་སྤྱི་ཚེས་25དང་26ཚུན་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་26ལས་རང་ཟླ་2པའི་གི་26སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་ཆུ་ཁ་རྫོང་ཁག་དུང་ནག་རྒེད་འོག་དམ་ཆ་ཁ་ཨི་ཞི་སྤྱི་འོག་གི་ད་ལྟོའི་རྒེད་འོག་ཚོགས་སྡེ་ཚོགས་པ་དེ་གོ་གནས་ལས་བཏོན་བཏང་ཡོདཔ་ལས་ཚོགས་པའི་གོ་གནས་གསར་ཐོབ་ཐོན་ཡོད་མི་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དུས་མིན་བཙག་འཐུའི་ཚོགས་རྒྱུན་གྱི་ཉིནམ་འདི་སྤྱི་ཟླ་10པའི་སྤྱི་ཚེས་7ལུ་འགོ་འདྲེན་འཐབ་ནི་ཨིན་མས། ཁ་གསལ་གྱི་དོན་ལུ་གོང་འཁོད་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་གྱི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་ཆུ་ཁ་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་འདྲེན་སྐད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་འདྲེན་སྐད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 6000དང་ཡང་ན་གློག་འཕྲིན་ཁ་བྱང་ procurement.bbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་བདུན་པའི་27ལས་རང་ཟླ་བརྒྱད་པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མའི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་451538དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577དང་579ཅན་མ་དང་འཁྲིལ་ཆུ་ཁ་རྫོང་ཁག་དུང་ནག་རྒེད་འོག་དམ་ཆ་ཁ་གཡུས་གཞིས་སྤྱི་འོག་གི་ད་ལྟོའི་རྒེད་འོག་ཚོགས་སྡེ་ཚོགས་པ་དེ་གོ་གནས་ལས་བཏོན་བཏང་ཡོདཔ་ལས་ཚོགས་པའི་གོ་གནས་གསར་ཐོག་ཐོན་ཡོད་མི་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དུས་མིན་བཙག་འཐུའི་ཚོགས་རྒྱན་གྱི་ཉིནམ་འདི་སྤྱི་ཟླ་10པའི་སྤྱི་ཚེས་7ལུ་འགོ་འདྲེན་འཐབ་ནི་མས། ཁ་གསལ་གྱི་དོན་ལུ་གོང་འཁོད་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་གྱི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་ཆུ་ཁ་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་འདྲེན་སྐད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་འདྲེན་སྐད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་གློག་འཕྲིན་ཁ་བྱང་ procurement.bbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་7པའི་27ལས་རང་ཟླ་8པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མའི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དབང་འདུས་ཆུ་བོ་སྦས་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་དེར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་དེར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒྲིང་ཁྱིམ་དང་རྒྱུ་དངོས་ཇོ་བདག་ཚུ་གིས་རང་གི་སྒྲིང་ཁྱིམ་ཐོག་ལས་ཆུ་ཡུར་ལས་བཙོག་དུང་ནང་ལུ་ཐིག་སྟེ་ཆརཔ་ཚུ་བཏང་དོ་ཡོད་མི་ལུ་བརྟེན་བཙོག་དུང་ལུ་གནོད་ངན་ཡོདཔ་མ་ཚད་ཆུ་རུད་ཐོན་ཏེ་རྒྱུ་ཆ་ཚུ་ལུ་ཡང་གནོད་པ་རྐྱབ་འོང་ཟེར་ཨིན་མས། དེ་འབདཝ་ལས་ཇོ་བདག་ཚུ་གིས་དེ་བཟུམ་རང་གི་སྒྲིང་ཁྱིམ་ནང་ལུ་བཙུགས་ཏེ་ཡོད་པ་ཅིན་དེ་འཕྲོ་ལས་ཤུལ་ཤུལ་ནང་ཐབས་ལམ་བཏོན་དགོ་ཟེར་ཨིནམ་ད་ཁྱབ་བསྒྲགས་འདི་ཉེན་བརྡ་མཇུག་ཨིནམ་ལས་ག་དེ་ཅིག་སྦེ་ལྟ་རྟོག་འབད་བའི་སྐབས་ད་འཛིན་པ་ཅིན་ཉེས་ཆད་ཚུ་དམ་དམ་སྦེ་ར་བཀལ་འོང་ཟེར་ཨིན་མས། ཐིམ་ཕུག་སྟག་ལྷ་ཁ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་སྟག་ལྷ་མ་ཎི་དུང་སྒྲུབ་དེ་ཡང་རང་ཟླ་བདུན་པའི་28ལས་རང་ཟླ་བརྒྱད་པའི་ཚེས་2ཚུན་ཉིན་གྲངས་ལྔའི་རིང་ལུ་ལས་ཚོགས་ལས་སྦེ་ཆོས་དབུ་བཞུགས་ཐོག་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་27གྱི་ཕྱི་རུ་ཆུ་ཚོད་6ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17676538དང་17955758ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་དགུ་པའི་སྤྱི་ཚེས་25དང་26ཚུན་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་གི་ཚ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། འབྲུག་ལུ་གསོ་བའི་ལས་བྱེདཔ་མ་ལངམ་པའི་དཀའ་ངལ་འདི་སྦོམ་སྦེ་ར་ཡོད་མི་དང་བསྟུན་གསོ་བའི་ཞབས་ཏོག་འདི་ཚུ་ཡར་དྲག་གཏང་ནི་དང་ལས་རིམ་ཚུ་གྲལ་གཏོགས་འབད་བཅུག་དགོ་པའི་རྒྱབ་སྣོན་འབདཝ་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་ད་རེས་ཐིམ་ཕུག་ལུ་རྒྱལ་སྤྱིའི་ཉིང་སྒྲིལ་ཚོགས་པ་དང་མཉམ་འབྲེལ་འབད་དེ་འབྲུག་རྒྱལ་མཉམ་འབྲེལ་འཐབ་ཇུས་དང་རྒྱལ་ཡོངས་ཉིང་སྒྲིལ་གྱི་འཆར་གཞི་ཨམ་འདི་སྒོ་འབྱེད་འབད་ནུག། རྩི་རང་གི་མི་སྡེ་འགོ་ཁྲིདཔ་ཚུ་གིས་དབང་འཛིན་ཚུ་ལུ་དྲམ་ཕུ་ཁྲོམ་གྱི་ས་གནས་ས་ཁོངས་འཆར་གཞི་དང་པའི་གོང་འཕེལ་གྱི་ལཱ་ཚུ་ཚ་ངེས་བཏོན་འབད་དགོ་པའི་སླབ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་མི་ངོམ་སྟོང་ཕྲག་8དོན་ལུ་གྲོང་ཚོ་གཅིག་དགོ་པའི་གི་ཁྱད་ཚད་ཨིན་རུང་འབྲུག་ལུ་ཁྱད་ཚད་དེ་གྲུབ་མི་ཚུགས་དོ་ཡོདཔ་ཨིན་མས། དེ་ཡང་མི་ངོམ་1284གི་དོན་ལུ་གྲོང་ཚོ་གཅིག་ལས་བརྒལ་མེདཔ་ཨིན་མས། དེ་མ་ཚད་ད་རེས་སྨན་ཡོན་དང་གསོ་བའི་གི་ལས་རོགསཔ་ཚུ་དགོངསམ་ཞུ་འགྱོ་མི་གི་གནས་སྟངས་དེ་ཧེང་སྐལ་ར་སྐྱོ་སུ་ཐལ་དོ་ཡོདཔ་ཨིན་མས། དེ་གིས་སྦེ་དཀའ་ངལ་དེ་སེལ་ནིའི་དོན་ལས་འབྲུག་ཤེས་ཚད་དང་ཁྱད་རིག་ངོ་སྦྱོར་དབང་འཛིན་གྱིས་ཁས་བླངས་ཀྱི་ཞབས་ཏོག་དང་ཡོངས་འབྲེལ་གྱི་གསོ་བའི་ཞབས་ཏོག་དེ་ལས་དུས་ཐུང་གི་ལྟ་སྐོར་ཚུ་བརྒྱུད་དེ་ཕྱི་རྒྱལ་ལས་ཕར་ཡོད་པའི་འབྲུག་པའི་གསོ་བའི་ལས་བྱེདཔ་ཚུ་གྲལ་གཏོགས་འབད་བཅུག་དགོ་པའི་གི་རྒྱབ་སྣོན་འབདཝ་ཨིན་མས། གསོ་བའི་ལས་བྱེདཔ་མ་ལངམ་པའི་དཀའ་ངལ་འདི་འཛམ་གླིང་ནང་ར་ཡོདཔ་ཨིན་མས། དེ་གིས་སྦེ་རྒྱ་གར་དང་ཕི་ལི་པིནས་བཟུམ་གྱི་རྒྱལ་ཁབ་ལེ་ཤ་ཅིག་གིས་གསོ་བའི་ལམ་ལུགས་འདི་སྒྲིང་སྒྲིང་བཟོ་ནི་དང་ལས་བྱེདཔ་མ་ལངམ་པའི་དཀའ་ངལ་སེལ་ནི་གི་དོན་ལས་ཕྱི་རྒྱལ་ལས་ཕར་ཡོད་མི་གསོ་བའི་ལས་བྱེདཔ་ཚུ་ཡོངས་འབྲེལ་གྱི་གསོ་བའི་ཞབས་ཏོག་དང་མ་རྩ་གཞི་བཙུགས་དེ་ལས་མཉམ་འབྲེལ་གྱི་སྦྱོང་བརྡར་ལས་རིམ་ཚུ་བརྒྱུད་དེ་གྲལ་གཏོགས་འབད་བཅུགཔ་ཨིན་མས། དེ་འབདཝ་ལས་འབྲུག་ཤེས་ཚད་དང་ཁྱད་རིག་ངོ་སྦྱོར་དབང་འཛིན་གྱིས་གསོ་བའི་ལྷན་ཁག་དང་རྒྱལ་ཡོངས་གསོ་བའི་ཞབས་ཏོག་ལུ་དེ་བཟུམ་གྱི་ཐབས་ལམ་ཚུ་བཏོན་དགོ་པའི་ཞུ་བ་འབདཝ་ཨིན་མས། དྲུང་འཚོ་ཕར་ཕྱག་ཞུ་མི་འདི་ཚུ་ཚོགས་པ་ཅིག་བཟོ་སྦེ་ཏེ་ཁོང་ར་གིས་ང་བཅས་འབྲུག་རྒྱལ་ཁབ་ལུ་ཏེ་ཕྱག་ཕྱི་ཞུ་བ་ཅིན་ལོ་ལྟར་བཞིན་དུ་ཚར་རེ་རེ་ནང་ལུ་ང་བཅས་འབྲུག་རྒྱལ་ཁབ་ནང་ལུ་བྱོན་ཞབས་ཏོག་ཞུ་བ་ཅིན་ཏེ་ང་བཅས་ར་ལུ་དཔྱད་སྦེ་ཞུ་བ་ཅིན་གཤག་བཅོས་འབད་ནི་གི་དེ་ལས་ཐུང་ཀུ་དུས་ཡུན་ཐུང་ཀུ་གི་སྦྱོང་བརྡར་བྱིན་ནི་གི་ང་བཅས་ར་གི་ནཱ་གསོ་བ་གི་མི་སྟོབས་མ་ལང་མི་གི་ཁྱད་རིག་མ་ལང་མི་གི་གནམ་མེད་ས་མེད་ཕན་པ་སྦོམ་ར་འབྱུང་ནི་མས་ཟེར། ད་རུང་ཁོ་གིས་སླབ་མིའི་ནང་ལཱ་འབད་སའི་ས་གོ་གི་གནས་སྟངས་ཚུ་ཡར་དྲག་བཏང་མི་དང་སེམས་ཤུགས་མཐུན་རྐྱེན་བྱིན་མི་དེ་ལས་ལྕོགས་གྲུབ་གོང་འཕེལ་གྱི་གོ་སྐབས་ཚུ་བྱིན་མི་དེ་གིས་རྒྱལ་ཁབ་ནང་གསོ་བའི་ལས་བྱེདཔ་ཚུ་དགོངསམ་ཞུ་མ་བཅུག་པར་བཞག་ནི་ནང་ལྷན་ཐབས་བྱུང་འོང་ཟེར་ཨིན་མས། དྲུང་འཚོ་དེ་ལས་འདི་དང་འདྲ་བའི་གི་ནརསི་ཧེལཐ་ཨེ་སིས་ཊེནཊ་ཚུ་རོགས་ཀྱིས་ཕར་རྒྱལ་ཁབ་གཞན་མི་གི་ཏེ་མ་དངུལ་དང་ཏེ་ཏོ་ལོབ་ག་གིས་མངམ་བྱིན་མས་ག། ཏེ་ལཱ་འབད་ས་གི་ས་གོ་ལེགས་ཤོམ་ག་ཏེ་ག་ཏེ་འགྱོ་དོ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ནཱ་རྒྱལ་ཁབ་ཀྱི་འབད་རུང་ར་འདི་ལུ་བལྟ་སྟེ་སྦེ་གཞན་མི་རྒྱལ་ཁབ་བཟུམ་སྦེ་གནམ་མེད་ས་མེད་འབོར་ཆེ་ཏོག་བྱིན་མ་ཚུགས་རུང་ར་ཨ་ཙི་ཅིག་ལཱ་འབད་ཐངས་ཀྱི་ས་གོ་ག་དེ་སྦེ་ཡོད་ག། ཐོབ་ཐངས་ཀྱི་ཨ་ཙི་ཅིག་འདི་ལུ་བལྟ་སྦེ་འབད་བ་ཅིན་ཁེ་ཕན་འདི་སྦོམ་ར་འབྱུང་ནི་མས་ཟེར། ཏེ་ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་ན་ཧིང་གསོ་བའི་ལས་བྱེདཔ་བརྒྱ་ཆ་9་མ་ལངམ་ཅིག་ཕྱི་རྒྱལ་ལས་ཕར་ལཱ་གཡོག་གི་གོ་སྐབས་ཚུ་ཐོབ་མི་དང་བསྟུན་དགོངསམ་ཞུ་སྟེ་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཀོད་མི་ནང་རྒྱལ་ཁབ་ནང་གསོ་བའི་ལས་བྱེདཔ་སྟོང་ཕྲག་10་ལྷགཔ་ཅིག་དགོཔ་ཡོད་རུང་ད་རེས་4100་ལྷགཔ་ཅིག་ལས་བརྒལ་མེདཔ་ཨིན་མས། དེ་ལས་ནང་པའི་སྨན་གྱི་ཐད་ཁར་གསོ་བའི་ཞབས་ཏོག་ཚུ་དྲུང་འཚོ་74་དང་སྨན་པ་196་གིས་བྱིན་དོ་ཡོདཔ་ཨིན་མས། དེ་དང་གཅིག་ཁར་སྤྱི་ལོ་2023་ལུ་སྨན་གཡོགམ་1617་འབད་ས་ལས་ན་ཧིང་1572་ལུ་མར་ཕབ་སོང་ཡོདཔ་ད་སྤྱི་ལོ་2021་ལུ་གསོ་བའི་ལས་རོགསཔ་650་ལས་སྤྱི་ལོ་2023་ལུ་580་ལུ་མར་ཕབ་སོང་ནུག། ཏེ་གསོ་བའི་ལྷན་ཁག་དང་འཁྲིལཝ་ད་རྒྱལ་ཁབ་ནང་ཁྱད་ཚད་འདི་སྒྲུབ་ནི་གི་དོན་ལུ་སྤྱི་ལོ་2026་ལས་སྨན་གཡོགམ་ཐེབས་1600་མ་ལངམ་ཅིག་དགོ་ནི་མས་ཟེར་བཤད་ཅི། དེ་གིས་སྦེ་གསོ་བའི་ཞབས་ཏོག་ཡར་དྲག་གཏང་ནི་དང་ཡོན་ཏན་ལྗིད་གསོག་འབད་ནི་དེ་ལས་ལྕོགས་གྲུབ་གོང་འཕེལ་གཏང་ནི་གི་དོན་ལས་ཕྱི་རྒྱལ་ལས་ཕར་ཡོད་མི་གསོ་བའི་མཁས་མཆོག་ཚུ་དང་གཅིག་ཁར་འབྲེལ་བ་འཐབ་ནི་འདི་ཐབས་ལམ་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་རིས་འབྲུག་ལུ་དུས་ཅི་གི་རྒྱལ་སྤྱིའི་འཛམ་གླིང་ཨོ་ཛོན་གྱི་ཉིནམ་འདི་བརྩི་སྲུང་ཞུ་ཡོདཔ་ཨིན། དེ་ཡང་ཨོ་ཛོན་གྱི་བང་རིམ་འདི་བདག་འཛིན་འཐབ་ནི་དང་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་དང་ཁས་བླངས་འབདཝ་ཨིན་མས། ཏེ་ལས་རིམ་འདི་གི་སྐབས་ལུ་འབྲུག་གིས་ཨོ་ཛོན་མར་ཕབ་བཏང་མི་གི་རྒྱུ་རྐྱེན་ཚུ་རྩ་མེད་བཏང་ནི་གི་དོན་ལུ་གནམ་གཤིས་འགྱུར་བ་དང་མཐུན་པའི་གི་ཐབས་ལམ་སྟོན་ནི་གི་ལཱ་ཚུ་གི་སྐོར་ལས་གསལ་སྟོན་འབད་ཡོདཔ་ཨིན་མས། དུས་ཅི་ལས་འབད་བ་ཅིན་ལགས་ང་བཅས་ར་ལས་ཁུངས་ཀྱིས་སྦེ་ང་བཅས་ར་གི་མཁས་གྲུབ་ནང་ལས་ཕར་ལག་ལེན་འཐབ་པའི་གི་གཙུག་ལུང་R22་བཟུམ་ཅིག་འབད་བ་ཅིན་ལགས་བརྒྱ་ཆ་ལས་འབད་བ་ཅིན་97་མར་ཕབ་ཚུགས་ཏེ་གི་ཡོད་ཟེར་ཞུ་ནི་ཨིན་ལགས། ད་ད་ལས་ཕར་ད་འབད་བ་ཅིན་ང་བཅས་ར་གི་ལོ་རེ་ནང་ལུ་ཀེ་ཇི་འབད་བ་ཅིན་127་ལས་བརྒལ་རྐྱངམ་ཅིག་ལག་ལེན་འཐབ་ནི་གི་ང་བཅས་ཀྱི་ནང་ལས་གནང་བ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རིས་འཛམ་གླིང་ཨོ་ཛོན་གྱི་ཉིནམ་དང་འབྲེལ་ཏེ་རྒྱལ་ཡོངས་སྐྱེ་ལྡན་རིགས་སྣ་གི་ཐབས་བྱུས་དང་དང་ལེན་འཆར་གཞི་2025་ཅན་མ་དེ་ཡང་སྒོ་འབྱེད་འབད་ནུག། ཏེ་དེའི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བའི་སྐྱེ་ལྡན་རིགས་སྣ་གཙོ་འཛིན་འགོ་དཔོན་འོགམ་དང་གཅིག་ཁར་དྲི་ལན་འབད་དེ་ཡོད་མི་དེ་ཕུལ་གེ། རྒྱལ་ཡོངས་སྐྱེ་ལྡན་རིགས་སྣའི་ཐབས་བྱུས་དང་དང་ལེན་འཆར་གཞི་2025་ཅན་མ་འདི་ནང་ག་ཅི་ར་ཚུད་དེ་ཡོདཔ་ཨིན་ན་དང་ད་འདི་ཧེ་མའི་འཆར་གཞི་དང་ཕྱདཔ་ད་ག་ཅི་མ་འདྲཝ་ཡོདཔ་ཨིན་ན་ཅིག་གསུང་གནང་། ལགས་ལགས། ད་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ཏེ་ད་རེས་ཀྱི་ང་བཅས་ཀྱི་རྒྱལ་ཡོངས་སྐྱེ་ལྡན་རིགས་སྣའི་འཆར་གཞི་འདི་ཏེ་ཐེངས་ལྔ་པ་ཨིན་ཟེར་ཞུ་ནི་ལགས། ཏེ་འགོ་དང་པ་འདི་ང་བཅས་ཀྱི་གནམ་ལོ་1997་ནང་སྦེ་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་ཀྱི་ད་ལྟོ་གི་ཏེ་འཆར་གཞི་འདི་འབད་བ་ཅིན་ཏེ་ང་བཅས་ཀྱི་ད་ཧེ་མ་དང་མ་འདྲཝ་ད་ང་བཅས་ཀྱི་ད་ལྟོ་འབད་བ་ཅིན་ང་བཅས་རྒྱལ་ཡོངས་ཀྱི་ཁྱད་ཆོས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི་ལགས། ཏེ་ཨ་ནི་ནང་ལུ་ད་ཧེ་མ་དང་མ་འདྲཝ་ཅིག་འདི་ང་བཅས་ཀྱིས་ད་བསྐྱར་ཞིབ་དང་ད་བསྐྱར་ཞིབ་འབད་ནི་གི་ད་ང་བཅས་ཀྱི་ད་ཨ་ནི་M&E་ཕེརེམ་ཝརཀ་ཡང་ཡོད་ཟེར་ཞུ་ནི་ལགས། དེ་ལས་འདི་ནང་ལུ་ང་བཅས་ཀྱིས་ད་འཆར་གཞི་ད་གནམ་མེད་ས་མེད་ལག་ལེན་འཐབ་ད་ལུ་འདི་ནང་ལུ་ཏེ་མ་དངུལ་ཡང་དགོ་ཟེར་ཞུ་ནི་ལགས། ཏེ་མ་དངུལ་ག་དེ་སྦེ་བཏོན་དགོཔ་ཨིན་ན་འདི་གི་ཏེ་ལམ་སྟོན་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཟོཝ་དང་གཅིག་ཁར་ལུ་ཏེ་ང་བཅས་ཀྱི་ཏེ་ད་ལྟོ་འབྲུག་རྒྱལ་ཁབ་ཀྱི་ཏེ་འཆར་གཞི་14་པ་ད་13th Five Year Plan དང་ང་བཅས་ཀྱི་NDC་3་ཟེར་བཟོ་བའི་སྒང་ཨིན་ཟེར་ཞུ་ནི་ལགས། ཏེ་ཨ་ནི་དང་མཐུན་ཏེ་བཟོ་ཡི་ཟེར་ཞུ་ནི་ལགས། ཏེ་ཨ་ནི་སྐྱེ་ལྡན་རིགས་སྣ་གི་འཆར་གཞི་ནང་ལུ་ཏེ་གཙོ་བོ་གཙོ་བོ་ར་ང་བཅས་ཀྱི་སྐྱེ་ལྡན་རིགས་སྣ་དང་གནམ་གཤིས་ཏེ་ང་བཅས་ཀྱི་གནམ་གཤིས་གནས་སྟངས་ག་དེ་སྦེ་ཏེ་ཉམས་སྲུང་འབད་ནི་ཨིན་ན་འདི་ག་དེ་སྦེ་ཡུན་བརྟན་གྱི་ཐོག་ལས་སྤྱོད་ནི་ཨིན་ན་འདི་ནང་ལས་ཁེ་ཕན་ག་ཅི་བཏོན་ནི་ཨིན་ན་ཏེ་འདི་ལས་ལྷག་པར་དུ་ང་བཅས་ཀྱི་ད་རྩ་རླུང་ཟེར་པོ་ལུ་ཤཱན་མར་ཕབ་ག་དེ་སྦེ་བཏང་ནི་ཨིན་ན་ཏེ་ང་བཅས་ཀྱི་ས་གཞི་གི་འགྱུར་འགྲོས་ད་ང་བཅས་ཀླའི་མེཊ་ཅེནཇ་གི་ཏེ་ནུས་པ་འདི་ཚུ་ག་དེ་སྦེ་མར་ཕབ་བཏང་ནི་ཨིན་ན་འདི་བཟུམ་གྱི་ད་ག་ར་ད་ལས་རིམ་ཨ་ནཱ་ལུ་ཚུད་དེ་ཡོད་ཟེར་ཞུ་ནི་ལགས། ད་ཧེ་མའི་འཆར་གཞི་ཚུ་གིས་ང་བཅས་འབྲུག་གི་སྐྱེ་ལྡན་རིགས་སྣ་ཉམས་སྲུང་འབད་ནི་ལུ་ལྷན་ཐབས་ག་དེ་སྦེ་ར་འབད་ཚུགས་ཏེ་ཡོདཔ་ཨིན་ན་ཅིག་གསུང་། ང་བཅས་ཀྱི་ད་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་བཞེད་ཀྱི་དགོངས་བཞེད་དང་འཁྲིལ་ཏེ་སྨོ་ལགས་ང་བཅས་ཀྱི་ད་འབྲུག་གི་ལམ་ལུགས་སྲིད་བྱུས་འདི་ཚུ་གནམ་མེད་ས་མེད་ལེགས་ཤོམ་ཡོད་སྨོ་ལགས། ཨ་ནི་ལས་བརྟེན་ཏེ་ང་བཅས་ཀྱི་ད་ལྟོ་ནགས་ཚལ་འབད་རུང་སྐྱེ་ལྡན་རིགས་སྣ་འབད་རུང་གནམ་མེད་ས་མེད་ཕྱུགཔོ་ཡོད་མི་འདི་ཏེ་གཅིག་འདི་ཐུགས་ཀྱི་ཏེ་ཧེ་མ་ང་བཅས་ཀྱི་ཏེ་བི་ཤཱན་ལས་བརྟེན་ཏེ་ཨིན་མས། ཏེ་འདི་ནང་ལུ་ང་བཅས་ཀྱི་ཆ་རོགས་འདི་ད་ང་བཅས་འདི་བཟུམ་སྦེ་གི་ད་རྒྱལ་ཡོངས་སྐྱེ་ལྡན་རིགས་སྣ་ཏེ་འཆར་གཞི་གི་ཏེ་ཆ་རོགས་འབད་ཡི་ཟེར་ཞུ་ནི་ལགས། ད་འཆར་གཞི་འདི་གི་ལྟ་བ་ཅིག་འདི་སྐྱེ་ལྡན་རིགས་སྣ་ལུ་བརྩི་མཐོང་བསྐྱེད་དེ་ང་བཅས་ཀྱི་འབྲུག་རྒྱལ་ཁབ་འདི་དགའ་སྐྱིད་དང་ལྡནམ་སྦེ་བཟོ་ནི་འདི་ཨིན་པས་པ་ལགས། ད་འདི་ག་དེ་སྦེ་འགྲུབ་ཚུགས་ག་ཅིག་གསུང་གནང་། ད་ལྟོ་གི་ཏེ་སྐྱེ་ལྡན་རིགས་སྣ་གི་འཆར་གཞི་འདི་གཟིགསཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ང་བཅས་ཀྱི་ཏེ་དམིགས་གཏད་20་ཡོད་ཟེར་ཞུ་ནི་ལགས། 20 targets། འདི་ནང་ལུ་ང་བཅས་སི་ཊེ་ཊི་ཇི་ཟེར་ཏེ་ལམ་སྟོན་འབད་རུང་ར་ང་བཅས་20་དེ་ཅིག་ཡོད་ཟེར་ན་40་དེ་ཅིག་ཡོད་ཟེར་ཞུ་ནི་ལགས། 40 strategies། འདི་ནང་ལས་ང་བཅས་ཀྱི་ལས་སྣ་སྨོ་ལགས་ཨེཀ་ཤཱན་པི་ལཱན་དེ་ཅིག་འབད་བ་ཅིན་133། འདི་ག་ར་སྤྱི་རུབ་ཀྱི་ཐོག་ལས་ཏེ་ང་བཅས་ཀྱི་དམིགས་གཏད་ནང་གི་གསུང་དོ་བཟུམ་སྦེ་དམིགས་གཏད་འགྲུབ་ཐབས་ལུ་ཨིན་ཟེར་ཞུ་ནི་ལགས། ད་འཆར་གཞི་འདི་གིས་དཔལ་འབྱོར་གོང་འཕེལ་གཏང་ནི་གི་དོན་ལས་གཞི་བསྐྱེད་ཚུ་བཟོ་ནི་ནང་ག་དེ་སྦེ་ལྷན་ཐབས་འབད་ཚུགས་ག་ཅིག་ཡང་གསུང་། ལགས་ལགས། ད་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ཏེ་ད་ལྟོ་གི་ང་བཅས་ཀྱི་རྒྱལ་ཡོངས་སྐྱེ་ལྡན་རིགས་སྣ་གི་འཆར་གཞི་བཟོ་བའི་ནམ་འདི་ནང་ལུ་ང་བཅས་ཀྱིས་ད་རྫོང་ཁག་20་ལུ་བཟོ་འགྱོ་སྟེ་གི་སྦེ་ང་བཅས་ཀྱི་ཕར་ཡོད་མི་གི་འབྲེལ་བ་ཡོད་པའི་གི་ད་ལས་ཁུངས་ ལས་སྡེ་ཏེ་གཞུང་མིན་ལས་སྡེ་ག་ར་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་བཟོ་བཟོཝ་ཨིན་ཟེར་ཞུ་ནི་ལགས། ཏེ་ནཱ་ལུ་ཚུད་མི་གི་ལས་སྣ་འདི་ཚུ་ག་ར་ཏེ་ང་བཅས་ཀྱི་ལས་ཁུངས་ཁག་གི་ལས་སྣ་དང་གཅིག་ཁར་མཐུན་ཏེ་བཟོ་བཟོཝ་ལས་བརྟེན་ཏེ་དམིགས་གཏད་འདི་ལེགས་ཤོམ་ཡོད་ཟེར་ཞུ་ནི་ལགས། འདི་ནང་ལུ་ལྷག་པར་དུ་ཞུཝ་འདྲཝ་ཅིག་འབད་བ་ཅིན་ད་ད་ལྟོ་གི་ད་ང་བཅས་ཀྱི་ད་འཆར་གཞི་ནང་འབད་བ་ཅིན་ད་རང་བཞིན་གནས་སྟངས་དང་ད་སྐྱེ་ལྡན་རིགས་སྣ་ཉམས་སྲུང་འབད་ནི་རྐྱངམ་ཅིག་མེན་པར་ཞིན་ན་འདི་ག་དེ་སྦེ་ཡུན་བརྟན་གྱི་ཐོག་ལས་བཅོ་ནི་ཏེ་འདི་ནང་ལས་དངུལ་གྱི་ཁེ་ཕན་འདི་ཚུ་ག་རེ་ག་དེ་སྦེ་བཏོན་ནི་ཨིན་ན་འདི་བཟུམ་ཅིག་གི་ལས་སྣ་འདི་ཚུ་ཡོད་པ་ལགས། ཏེ་མཐའ་མཇུག་ལུ་ཏེ་ང་བཅས་ཀྱི་ཨི་ཀོ་ནོ་མིག་གོ་རོཐ་ཟེར་དཔལ་འབྱོར་གྱི་ཏེ་ང་བཅས་ཀྱི་ཏེ་ཡར་རྒྱས་གཏང་ནི་ནང་ལུ་ཏེ་འདི་གིས་ཏེ་ཆ་རོགས་འབད་འོང་ཟེར་ཞུ་ནི་ལགས། ལགས་སོ་ལགས། ད་ལྟོ་ཞུ་མི་འདི་འབད་བ་ཅིན་ཏེ་ད་རིས་འཛམ་གླིང་ཨོ་ཛོན་གྱི་ཉིནམ་དང་འབྲེལ་ཏེ་རྒྱལ་ཡོངས་སྐྱེ་ལྡན་རིགས་སྣ་གི་ཐབས་བྱུས་དང་ལག་ལེན་འཆར་གཞི་2025ཅན་མ་འདི་སྒོ་འབྱེད་འབད་མི་གི་སྐོར་ལས་དྲི་ལན་འབད་དེ་ཡོད་མི་འདི་ཨིན། གནས་ཚུལ་གཞན་མི་འདི་ཚུ་འཕྲོ་མཐུད་དེ་སྦེ་ར་ཞུ་གེ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་ད་རིས་ཐིམ་ཕུག་ལུ་རྒྱལ་སྤྱིའི་མྱུར་འབྲེལ་ཚོགས་པ་དང་མཉམ་འབྲེལ་འབད་དེ་སྤྱི་ལོ་2025ལས་2029ཚུན་གྱི་འབྲུག་གི་མཉམ་འབྲེལ་ཐབས་བྱུས་དང་སྤྱི་ལོ་2025ལས་2040ཚུན་གྱི་རྒྱལ་ཡོངས་མྱུར་འབྲེལ་གྱི་འཆར་གཞི་ཨམ་འདི་སྒོ་འབྱེད་འབད་ནུག། ཏེ་རྒྱལ་སྤྱིའི་མྱུར་འབྲེལ་ཚོགས་པ་འདི་ཡང་འཐུས་མི་རྒྱལ་ཁབ་124ཡོད་པའི་ཚོགས་པ་ཅིག་ཨིན་མས། འཆར་གཞི་ཨམ་འདི་གིས་ལྷན་ཁག་དང་སྒེར་སྡེ་དེ་ལས་འབྲེལ་བའི་ལས་སྡེ་ཚུ་ལུ་མ་འོངས་པའི་གི་ཞིབ་འཇུག་ལས་རིམ་དང་གསར་གཏོད་ཀྱི་སེམས་ཤུགས་དེ་ལས་མ་རྩ་གཞི་བཙུགས་ཚུ་འབད་ནི་ནང་ལུ་ལམ་སྟོན་འབད་ནི་ཨིན་མས། དེ་བཟུམ་སྦེ་ལོ་ལྔ་གི་ཐབས་བྱུས་འདི་གིས་ནུས་ཤུགས་ཀྱི་ཉེན་སྲུང་དང་སྲིད་བྱུས་ཀྱི་རྒྱབ་སྐྱོར་དེ་ལས་ལྕོགས་གྲུབ་གོང་འཕེལ་དང་ལས་འགུལ་གྱི་མ་དངུལ་ཚུ་ལུ་གཙོ་རིམ་བཟུང་སྟེ་འབྲུག་ལུ་སྤྱི་ལོ་2040ལས་མྱུར་འབྲེལ་གྱི་གློག་ཤུགས་མེ་ག་ཝཊ་5000བཏོན་ནི་གི་དམིགས་ཡུལ་ལུ་ལྷན་ཐབས་བྱུང་ནི་ཨིན་མས། One, how to get at least 600 megawatt of solar worth $500 million. དང་པ་ར་གློག་ཤུགས་དང་ལཱ་གཡོག་གི་གོ་སྐབས་3500དེ་ཅིག་བཟོ་ནི་གི་དོན་ལས་དངུལ་ཀྲམ་ས་ཡ་500དེ་ཅིག་གནས་པའི་མེ་ག་ཝཊ་600འབད་མི་གློག་ཤུགས་བཏོན་ནི། གཉིས་པ་མི་ཚུ་གི་ཁྱིམ་ཐོག་གུ་མྱུར་འབྲེལ་གྱི་མཐུན་རྐྱེན་ཡོདཔ་སྦེ་བཟོ་ནི་དང་སྒེར་གྱི་ལས་སྡེ་ཚུ་གིས་མ་རྩ་གཞི་བཙུགས་འབད་ནི་གི་དོན་ལས་སྲིད་བྱུས་དང་ཁྲིམས་ལུགས་ཀྱི་གཞི་བཀོད་བཟོ་ནི། གསུམ་པ་མི་སེར་སོ་ནམ་པ་འབད་རུང་འདྲ་སོ་ནམ་དང་འཚོ་བའི་གནས་སྟངས་ཡར་དྲག་གཏང་ནི་གི་དོན་ལས་མྱུར་འབྲེལ་ལས་བརྟེན་པའི་ཆུའི་པམཔ་ཚུ་བཙུགས་ནི་དང་མཇུག་ར་ན་གཞོན་ཚུ་ལུ་ཚོང་ལཱ་དང་སྦྱོང་བརྡར་ཚུ་ཐོབ་ནི་གི་དོན་ལས་མྱུར་འབྲེལ་འཕྲུལ་རིག་གི་ཐོན་ཁུངས་ལྟེ་བ་ཡོད་ནི་ཚུ་ཨིན། དེ་མ་ཚད་ང་བཅས་ཀྱི་དངུལ་འབྲེལ་གྱི་གཞི་བཀོད་ཚུ་དེང་སང་གི་གསར་གཏོད་དང་མཐུནམ་སྦེ་བཟོ་འོང་། For the young people, we will eventually also work on how to get lot more innovative financial structures. རྩི་རང་གི་མི་སྡེ་འགོ་ཁྲིདཔ་ཚུ་གིས་དབང་འཛིན་ཚུ་ལུ་དམ་ཕུ་ཁྲོམ་གྱི་ས་གནས་ས་ཁོངས་འཆར་གཞི་དང་པའི་གོང་འཕེལ་གྱི་ལཱ་ཚུ་ཚ་ངེས་བཏོན་འབད་དགོ་པའི་སླབ་དོ་ཡོདཔ་ཨིན་མས། ཏེ་ས་གནས་འདི་ཁར་བཟོ་སྐྲུན་གྱི་ལཱ་ཚུ་སྤྱི་ལོ་2002ལུ་ཚུ་མཚམས་འཇོག་འབད་དེ་འདུག། དེ་མ་ཚད་འཕྲལ་གྱི་རྫོང་ཁག་ཚོགས་འདུ་ནང་ཡང་ལཱ་འདི་ཚུ་ཡུན་འགྱངས་སྦེ་ལུས་མི་གི་ཐད་ཁར་ཚ་གྱང་ཡོད་ལུགས་ཚུ་བཤད་ནུག། དམ་ཕུ་ཁྲོམ་གྱི་ས་གནས་ས་ཁོངས་འཆར་གཞི་དང་པའི་གོང་འཕེལ་གྱི་ལཱ་འདི་འབྲུག་སོ་ནམ་ལས་འཛིན་གྱི་སོ་ནམ་བླུགས་ས་ལས་དམ་ཕུ་སློབ་གྲྭ་ལྟེ་བ་ཚུན་རྩིས་ཏེ་ས་ཆ་ཨེ་ཀར་140དེ་ཅིག་ཁྱབ་དོ་ཡོདཔ་ཨིན་མས། དེ་འབདཝ་ད་ས་གནས་འདི་ཁར་སྒེར་གྱི་བཟོ་སྐྲུན་གྱི་ལཱ་ཚུ་ལོ་ངོ་བཅུ་ཕྲག་གཉིས་དེ་ཅིག་གི་རིང་ལུ་མཚམས་འཇོག་འབད་བཞག་དགོ་པའི་ཤུལ་ས་གནས་འདི་ག་ར་ཚལ་མ་གིས་གང་སྟེ་འདུག། ཏེ་ཁྲོམ་སྡེ་ངོ་ཚབ་ཀྱིས་འབད་བ་ཅིན་སྤྱི་ལོ་2012ལུ་ས་གནས་འདི་ཁར་བརྟག་ཞིབ་ཅིག་ཡང་འབད་ཡི་ཟེར་བཤད་ཅི། ད་རུང་མོ་གིས་སླབ་མི་ནང་སྒེར་གྱི་བཟོ་སྐྲུན་གྱི་ལཱ་ཚུ་དེ་སྦེ་མཚམས་འཇོག་འབད་མི་འདི་གིས་ས་ཡི་ཇོ་བདག་ཚུ་ལུ་སྟབས་མ་བདེ་བའི་གནས་སྟངས་ལེ་ཤ་ཅིག་ར་བྱུང་ཡོདཔ་ད་ཁོང་ཆ་ཁྱབ་ཁྱིམ་ཁང་གླ་ནང་སྡོད་དགོཔ་ཐོན་ཏེ་འདུག་ཟེར་ཨིན་མས། ས་མངམ་སྦེ་ཡོད་མི་འདི་ཚུ་ལུ་ད་རུང་ཁྱིམ་ཡང་རྐྱབ་སྟེ་གི་ར་ཡོད་ཟེར་གནང་སྟེ་ར་ཡོད། ནཱ་བུ་ཚུ་གིས་རྒྱབ་སྐྱོར་ཡང་གནང་སྟེ་ར་ཡོད་ཟེར་ཞུ་ནི་མས། དེ་འབདཝ་ད་ལུ་ང་ས་ཌི་སི་མལ་ནུ་ཊ་ཡོད་མི་འདི་ཚུ་13་15ཡོད་མི་འདི་ཚུ་ལུ་འདི་ཨ་ཙི་ས་ནུ་ཊ་ཡོད་མི་འདི་ཚུ་ལུ་འདི་ཨ་ཙི་ཁེ་གོ་མ་བཏུབ་པར་ད་ལྟོ་ཐིམ་ཏེ་ད་ཁོ་ཚུ་ར་གིས་ཏི་རུ་མེདཔ་སྦེ་ཕར་ཚུར་ལས་འཚོལ་ཏེ་འབད་དེ་ཁོ་ཚུ་ར་གིས་སྡོད་ནི་གི་ཁྱིམ་ཅིག་རྐྱབ་ནི་སྦེ་དོན་ལུ་ས་ནོར་འདི་གིས། ཞལ་འཛོམས་ཀྱི་སྐབས་ལུ་འཐུས་མི་གཞན་ཚུ་གིས་ཡང་གོང་འཕེལ་གྱི་ལཱ་ཚུ་ཚ་ངེས་བཏོན་ཏེ་འབད་མི་འདི་གིས་རྫོང་ཁག་འདི་ནང་དཔལ་འབྱོར་གོང་འཕེལ་བཏང་ཚུགས་ནི་ཨིནམ་སྦེ་བཤད་ཅི། རྫོང་ཁག་གི་འགྱོ་དགོ་པ་ཅིན་ད་ལཱ་འདི་འདི་ཏེ་ངེས་ཏིག་འབད་དགོཔ་འདུག་ཟེར་ཞུ་ནི་ལགས། ད་འདི་ནང་ལུ་ད་རེས་རྫོང་ཁག་ཚོགས་འདུ་གི་གསུང་གྲོས་གནང་ཞིནམ་ལས་ང་བཅས་ཀྱི་ད་མ་འོངས་པའི་གི་འཆར་ལོ་ནང་ལུ་ག་དེ་སྦེ་ཚུད་ཚུགས་ག། ང་རའི་ཁ་ཐུག་ལས་ཏེ་ད་རེས་རྫོང་ཁག་ཚོགས་འདུ་གི་ཁ་ཐུག་ལས་རྫོང་ཁག་བདག་སྐྱོང་གི་ཁ་ཐུག་ལས་ཕྱག་ལཱ་གནང་གནངམ་ས་ར་འདུག། དེ་གུ་ལུ་ང་བཅས་ག་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་གྲོས་ཆོད་ཅིག་དཔེ་གསར་སྦེ་བཟོ་ཞིནམ་ལས་སྦེ་ཨ་ནི་འདི་ང་བཅས་ཡར་ལུ་འབྲེལ་བ་ཡོད་མི་ཡིག་ཚང་ལུ་ཕུལ་ཚུགསཔ་ཅིག་འབད་བ་ཅིན། དགེ་ལེགས་ཕུག་མེ་ག་སི་ཊི་མའིན་ཌ་ཕུལ་ནེས་སི་ཊི་ནང་ལུ་ར་ང་བཅས་ཀྱི་རྫོང་ཁག་འདི་དེ་སྦེ་ར་བཞག་སྟེ་འབད་བ་ཅིན་ལགས། དེ་ལས་ཁྲོམ་འདི་ཚུ་ཡར་རྒྱས་མ་བཏང་དེ་སྦེ་ར་ལུས་ཏེ་འབད་བ་ཅིན་ལགས། ཏེ་ད་མ་རོགས་ཀྱིས་ར་ཁ་བཏང་ནི་ཉེན་ཁ་ཡོད་ཟེར་ཞུ་ནི་ལགས། དེ་ལས་བརྟེན་ཏེ་སྦེ་ད་ལྟོ་ང་བཅས་ཀྱིས་མ་པ་ལོ་གཅིག་གི་རྒྱབ་ཁར་ད་ལྟོ་འདི་སར་ཝེ་དང་ལེནཌ་པུ་ལིང་འབདཝ་ད་ལུ་མ་འགལ་ཏེ་བཞག་དགོཔ་འདུག་པ་ལགས། མི་སེར་གྱི་ཁྲལ་འདི་ང་བཅས་ར་ཁྲོམ་གྱི་ཁྲལ་བཏབ་དེ་ལས་ཁོ་ར་ལུ་མཐུན་རྐྱེན་འདི་ཚུ་ཏེ་ཨ་ཙི་ཙི་ཏེ་ད་ནཱ་ལས་ཕུལ་མ་ཚུགས་པས། འབདཝ་ད་ལུ་མ་པ་ཏེ་ད་ཨ་ཙི་དུམ་གྲ་ཅིག་འདི་ནང་ལུ་ཏེ་ང་བཅས་ཀྱིས་གཙོ་རིམ་སྒྲིག་དགོཔ་ཅིག་འདི་ཨ་ནེ་སྦེ་མཇལ་ཡི། ས་ཡི་ཇོ་བདག་ལ་ལུ་ཅིག་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་བཟོ་སྐྲུན་གྱི་ལཱ་ཚུ་འབད་བཅུག་པ་ཅིན་ཁྱིམ་ཚུ་གླ་ཁར་བཏང་སྟེ་འོང་འབབ་བཟོ་ནི་ནང་ལྷན་ཐབས་འབད་ཚུགས་ནི་མས་ཟེར་བཤད་ཅི། རང་རང་སོ་ས་གོ་ནང་རང་རང་སོའི་ཅ་ལ་བཞག་མེ་ཊལ་འདི་ཚུ་བཞག་སྦེ་འབད་ག་ལས་ང་བཅས་ལམ་འགྱོ་ནི་གི་ལམ་ཡང་མ་ཐོབ་པར་སྡོད་ཡི་ལགས། ཁྱིམ་རྐྱབ་ནི་འདི་ཕར་བཞག། ད་ལྕགས་དང་རྡོ་བཀལ་ནི་འདི་ཕར་བཞག། ད་པོ་ལོ་ཊིང་མ་བཟོ་ལས་བརྟེན་ཏེ་སྦེ་ད་ལྟོ་ནཱ་ཧའི་ཝེ་འདི་ཚུ་མེད། ཨ་ནི་སྦེ་འབད་ནི་འདི་གིས་ལམ་མེད་སྦེ་འབད་ནི་འདི་གིས་ང་བཅས་རྒྱ་གིས་འབག་སྟེ་ད་ག་རི་ལམ་ཁར་རང་གི་ག་རི་འདི་ཡར་ལམ་ཁར་བཞག། རྫོང་ཁག་བཟོ་རིག་འགོ་དཔོན་ངོ་ཚབ་ཀྱིས་འབད་བ་ཅིན་མ་དངུལ་མ་ལངམ་ལས་བརྟེན་ས་གནས་ས་ཁོངས་འཆར་གཞི་དང་པའི་གོང་འཕེལ་གྱི་ལཱ་ཚུ་ཡུན་འགྱངས་སྦེ་ལུས་སོ་ཡི་ཟེར་ཨིན་མས། ད་རུང་རྩི་རང་རྫོང་ཁག་བདག་སྐྱོང་གིས་ལཱ་འདི་གི་དོན་ལས་ཧེ་མའི་རྩིས་ལོ་ནང་མ་དངུལ་བགོ་བཀྲམ་འབད་ཡོད་རུང་མ་དངུལ་འདི་གིས་ཡན་ལག་གི་ལཱ་ཚུ་འབད་ནི་ཡང་ལང་མ་ཚུགསཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་རྫོང་ཁག་བདག་སྐྱོང་གིས་ན་ཧིང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་ལཱ་འདི་གི་དོན་ལས་དངུལ་ཀྲམ་ས་ཡ་160་དེ་ཅིག་དང་འཕྲུལ་རིག་གི་རྒྱབ་སྐྱོར་ཚུ་གནང་དགོ་པའི་ཞུ་བ་འབད་དེ་ཡོདཔ་སྦེ་བཤད་ཅི། རྫོང་ཁག་བརྒྱད་དེ་ཅིག་གིས་ཡང་ཏེ་མ་པ་ར་ཨ་ནི་ས་གནས་ས་ཁོངས་ཀྱི་རང་ཡོད་ལགས། ཁྲོམ་འདི་ལེགས་བཅོས་འབད་ནི་གི་དོན་ལས་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ཚར་ཅིག་ཏེ་ཁོང་གིས་ཏི་རུ་མ་པ་ར་ལང་མ་བཏུབ་པར་ལགས། ཡར་ཡང་ཁོང་གིས་ལང་མ་ཚུགས་པར་ལགས། ལྷན་ཁག་ཡང་ཏི་རུ་ལང་མ་ཚུགས་པར་ད་ལྟོ་ཚར་ཅིག་ཁོང་གིས་ཏེ་ཌི་པ་རའི་ཨོ་རི་ཊའིཛ་འབད་ཡི་ཟེར་མས་ལགས། ཏེ་ཨིན་ཏེ་ར་འབད་རུང་ཏེ་ཁོང་གིས་ཏེ་ཕན་ཌིང་སོརསི་འདི་ད་སོ་སོ་ནང་ལས་འཚོལ་དོ་ཟེར། གནད་དོན་འདི་གུ་ལུ་གྲོས་བསྡུར་འབད་བའི་ཤུལ་མ་ཚོགས་ཁང་གིས་རྫོང་ཁག་བཟོ་རིག་སྡེ་ཚན་ལུ་ལྷན་ཁག་ལས་མ་དངུལ་གྱི་རྒྱབ་སྐྱོར་དང་འབྲེལ་བའི་ལཱ་ཚུ་འཕྲོ་མཐུད་དེ་ར་འབད་དགོ་པའི་གྲོས་ཐག་ཆོད་ཡོདཔ་ཨིན་མས། ཏེ་ཨིན་རུང་ས་ཡི་ཇོ་བདག་ཚུ་ད་ལྟོའི་གནས་སྟངས་གུ་ར་གནས་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། རྒྱལ་ཁབ་ནང་སྐུདཔ་གི་རིགས་ཚུ་ནང་འདྲེན་འབད་ནི་འགོ་བཙུགས་པའི་ཤུལ་མ་དུས་དང་ཕུ་ལས་ར་ཟོག་ཆས་ལག་ལེན་འཐབ་སྟེ་ཐག་འཐག་སྲོལ་ཡོད་མི་དེ་ཉམས་སོཔ་ཨིན་མས། ཨིན་རུང་བསམ་གྲུབ་ལྗོངས་མཁར་རྫོང་ཁག་ལྷ་རུ་རྒེད་འོག་ནང་འབད་བ་ཅིན་ཨམ་སྲུ་བཞི་གིས་སྲོལ་དེ་ཉམས་མ་བཅུག་པར་བཞག་མི་དང་བསྟུན་འོང་འབབ་ཡང་ཨོ་ཏོག་ཏོ་བཟོ་ཚུགས་ཏེ་འདུག། སེ་ཟོར་གཡུས་ཚན་ནང་ལས་ཐེར་འབུམ་བཟང་མོ་གིས་ཟོག་ཆས་ཚུ་བསྡུ་ལེན་འབད་དེ་སྐུདཔ་ཚུ་བཏོན་དོ་ཡོདཔ་ཨིན་མས། ཏེ་མོ་གིས་སྐུདཔ་ཚུ་ཡང་རི་ཁ་གི་སྔོ་ཤིང་ཚུ་ལག་ལེན་འཐབ་སྟེ་རང་བཞིན་གྱིས་འཚོ་ཚུགསཔ་རྐྱབ་ཨིན་མས། དེ་ལས་ཨ་ནི་སྐུདཔ་ཚུ་དེ་བཟུམ་གྱི་སྒོ་ཚུ་བརྩིགས་ཏེ་རང་ལུགས་ཀྱི་གྱོན་ཆས་ཚུ་འཐག་ནི་ནང་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ཐེར་འབུམ་བཟང་མོ་གིས་དང་ཕུ་གི་སྲོལ་དེ་ཉམས་མ་བཅུག་པར་བཞག་མི་གིས་མ་དོ་བར་འོང་འབབ་ཡང་བཟོ་ཚུགས་ཏེ་འདུག། དེ་ཡང་མོ་གིས་ཟོག་ཆས་ཀྱི་སྐུདཔ་ཚུ་ལག་ལེན་འཐབ་སྟེ་ཐག་ཚུ་འཐག་མི་དེ་གིས་ལོ་གཅིག་ནང་འོང་འབབ་དངུལ་ཀྲམ་50000་དེ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། ཟོག་ཆས་ཚུ་ལས་ཐག་འཐག་ནི་གི་སྲོལ་འདི་ཧེ་མ་ཕ་མེས་ངོ་སྒང་ལས་ར་ཡོདཔ་ལས་ད་རིས་ང་བཅས་ཀྱིས་ཉམས་སྲུང་འབད་དོ། ང་ར་དཔེ་ཆ་མ་བལྟ་མི་ཅིག་འབདཝ་ལས་དེ་བཟུམ་གྱི་ལཱ་འདི་འབད་དགོ་པས། དེ་ནང་ལས་ཐོབ་པའི་འོང་འབབ་ཚུ་གིས་ཨ་ལུ་ཚུ་སློབ་གྲྭ་ནང་བཏང་ནི་ནང་ཕན་ཐོགས་པས། ཧེ་མ་འབད་བ་ཅིན་ཟོག་ཆས་ཀྱི་ཐག་འཐག་མི་འདི་ལེ་ཤ་སྡོད་ནུག། ཨིན་རུང་ད་རིས་ང་བཅས་དག་པ་ཅིག་ལས་བརྒལ་མེད། ང་བཅས་ཀྱིས་རིག་རྩལ་ཚུ་ཡར་དྲག་བཏང་ནི་གི་དོན་ལས་སྦྱོང་བརྡར་ལས་རིམ་ཅིག་ནང་ཡང་གྲལ་ཁར་གཏོགས་ཅི། མ་གཞི་ཁོང་གི་ཁ་ཐུག་ལས་བརྩོན་ཤུགས་བསྐྱེད་དེ་ར་ཡོད་རུང་སྲོལ་འདི་ཉམས་འགྱོ་དོ་ཡོདཔ་ཨིན་མས། དེ་ཡང་སྐུདཔ་གི་རིགས་ཚུ་གོང་ཚད་ཁེ་བའི་ཁར་འཇམ་ཏོང་ཏོ་སྦེ་ཐོབ་ཚུགས་དོ་ཡོདཔ་ལས་ན་གཞོན་ཚུ་གིས་ཟོག་ཆས་ཚུ་ལས་སྐུདཔ་བཏོན་ཐངས་ཀྱི་རིག་རྩལ་ཚུ་ལྷབ་ནི་ནང་སྤྲོ་བ་མི་བསྐྱེད་དོ་ཡོདཔ་ཨིན་མས། ང་བཅས་ཀྱིས་སྲོལ་འདི་ཉམས་སྲུང་འབད་ནི་གི་དོན་ལས་ཨ་ལུ་ཚུ་ལུ་སྟོན་ནི་གི་མནོ་བསམ་ཡོད། ཨིན་རུང་ཁོང་ཆ་ཁྱབ་ཀྱིས་ཤེས་ཡོན་སྦྱང་ཚར་བའི་སྒང་ལས་སྤྲོ་བ་བསྐྱེད་མི་བཏུབ་པས། ང་བཅས་ཀྱིས་ཚལ་མ་ནང་ལས་ཟོག་ཆས་ཚུ་བཏོག་འབག་པའི་ཤུལ་མ་སྐུདཔ་བཏོན་ནི་གི་དོན་ལས་ལེགས་ཤོམ་སྦེ་བཙོ་དགོ། ཏེ་ལཱ་འདི་ལཱ་ཁག་སུ་ཅིག་འབདཝ་ལས་ན་གཞོན་ཚུ་གིས་སྤྲོ་བ་བསྐྱེད་མི་བཏུབ་པས། ཐ་ན་ཁོང་ན་གཞོན་ཚུ་གིས་ཟོག་ཆས་བཏོག་པར་ཡང་འགྱོ་མི་བཏུབ་པས། ཨིན་རུང་ཁོང་ཨམ་སྲུ་ཚུ་གི་དོན་ལས་ཟོག་ཆས་ཀྱི་ཐག་ཚུ་འཐག་ནི་འདི་འཚོ་བ་སྐྱོང་ནི་ལས་ལྷག་སྟེ་ད་རེས་ཉམས་ནི་གུ་ཐུག་སྟེ་ཡོད་མི་སྲོལ་རྒྱུན་བཟང་པོ་འདི་ཉམས་སྲུང་འབད་ཐངས་ཅིག་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། འབྲུག་ལུ་གསོ་བའི་ལས་བྱེདཔ་མ་ལང་པའི་དཀའ་ངལ་འདི་སྦོམ་སྦེ་ར་ལྷོད་མི་དང་བསྟུན་གསོ་བའི་ཞབས་ཏོག་འདི་ཚུ་ཡར་དྲག་བཏང་ནི་དང་ལས་རིམ་ཚུ་ནང་གྲལ་གཏོགས་འབད་བཅུག་དགོ་པའི་རྒྱབ་སྣོན་འབདཝ་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་ད་རེས་ཐིམ་ཕུག་ལུ་རྒྱལ་སྤྱིའི་མྱུར་འབྲེལ་ཚོགས་པ་དང་མཉམ་འབྲེལ་འབད་དེ་འབྲུག་གི་མཉམ་འབྲེལ་ཐབས་ཇུས་དང་རྒྱལ་ཡོངས་མྱུར་འབྲེལ་གྱི་འཆར་གཞིའམ་འདི་སྒོ་འབྱེད་འབད་ནུག། རྩི་རང་གི་མི་སྡེ་འགོ་ཁྲིདཔ་ཚུ་གིས་དབང་འཛིན་ཚུ་ལུ་དམ་ཕུ་ཁྲོམ་གྱི་ས་གནས་ས་ཁོངས་འཆར་གཞི་དང་པའི་གོང་འཕེལ་གྱི་ལཱ་ཚུ་ཚ་ངེས་སྟོན་འབད་དགོ་པའི་སླབ་དོ་ཡོདཔ་ཨིན་མས། ད་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ན་རིམ་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་སང་ཉིན་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་བདུན་པའི་26་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཧིང་སངས་རྩིས་སྤྲོད་ལེན་འབད་ནི་དོན་གཉེར་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁང་གསར་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་27་གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཚུ་ངན་པའི་ཁར་ཉི་ནག་ཡང་ཕོགཔ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཧིང་སངས་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དོན་གཉེར་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ལས་བྱེད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་རྩིས་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་ལས་རྫོང་ཁག་20་གི་གནམ་བཟང་ངན་དང་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་ཆུ་ཁ་རྫོང་ཁག་དུང་ནག་རྒེད་འོག་དམ་ཆ་ཁ་ཨི་ཞི་སྤྱི་འོག་གི་ད་ལྟོའི་རྒེད་འོག་ཚོགས་སྡེ་ཚོགས་པ་དེ་གོ་གནས་ལས་བཏོན་བཏང་ཡོདཔ་ལས་ཚོགས་པའི་གོ་གནས་གསར་ཐོག་ཐོན་ཡོད་མི་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དུས་མིན་བཙག་འཐུའི་ཚོགས་རྒྱན་གྱི་ཉིནམ་འདི་སྤྱི་ཟླ་10པའི་སྤྱི་ཚེས་7ལུ་འགོ་འདྲེན་འཐབ་ནི་ཨིན་མས། ཁ་གསལ་གྱི་དོན་ལུ་གོང་འཁོད་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་གྱི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་ཆུ་ཁ་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་འདྲེན་སྐད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་འདྲེན་སྐད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་དོ་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་7པའི་27ལས་རང་ཟླ་8པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མའི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དབང་འདུས་ཆུ་བོ་བིའི་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པས་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་དར་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེ་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་བརྒྱད་པའི་ཚེས་3་སྤྱི་ཟླ་དགུ་པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་རྒྱང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒྲིང་ཁྱིམ་དང་རྒྱུ་དངོས་ཇོ་བདག་ཚུ་གིས་རང་གི་སྒྲིང་ཁྱིམ་ཐོག་ལས་ཆུ་ཡུར་ལས་བཙོག་དུང་ནང་ལུ་ཐིག་སྟེ་ཆརཔ་ཚུ་བཏང་དོ་ཡོད་མི་ལུ་བརྟེན་བཙོག་དུང་ལུ་གནོད་ངན་ཡོདཔ་མ་ཚད་ཆུ་རུད་ཐོན་ཏེ་རྒྱུ་ཆ་ཚུ་ལུ་ཡང་གནོད་པ་རྐྱབ་འོང་ཟེར་ཨིན་མས། དེ་འབདཝ་ལས་ཇོ་བདག་ཚུ་གིས་དེ་བཟུམ་རང་གི་སྒྲིང་ཁྱིམ་ནང་ལུ་བཙུགས་ཏེ་ཡོད་པ་ཅིན་དེ་འཕྲོ་ལས་ཤུབ་ཞིནམ་ལས་ཐབས་ལམ་བསྟེན་དགོ་ཟེར་ཨིནམ་ད་ཁྱབ་བསྒྲགས་འདི་ཉེན་བརྡ་མཇུག་ཨིནམ་ལས་ག་དེ་ཅིག་སྦེ་ལྟ་རྟོག་འབད་བའི་སྐབས་ད་འཛིན་པ་ཅིན་ཉེས་ཆད་ཚུ་དམ་དམ་སྦེ་ར་བཀལ་འོང་ཟེར་ཨིན་མས། ཐིམ་ཕུག་སྟག་ལ་ཁ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་སྟག་ལ་མ་ཎི་དུང་སྒྲུབ་དེ་ཡང་རང་ཟླ་བདུན་པའི་28ལས་རང་ཟླ་བརྒྱད་པའི་ཚེས་2ཚུན་ཉིན་གྲངས་ལྔའི་རིང་ལུ་ལས་ཚོགས་སློབ་དཔོན་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་27གྱི་ཕྱི་རུ་ཆུ་ཚོད་6ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17676538དང་17955758ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་དགུ་པའི་སྤྱི་ཚེས་25དང་26ཚུན་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་གི་ཚ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་ལྟོ་ལས་རིམ་བཟུམ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་ནཱ་མོང་སྒར་རྫོང་ཁག་འོག་གི་ཏེ་འགྱུར་མེད་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་དོན་ཚན་གཙོ་བོ་ར་ཏེ་ད་རིས་རྒེད་འོག་ནང་ལུ་ཏེ་ང་བཅས་ར་གཞུང་ལས་གནང་མི་གི་འཆར་དངུལ་འདི་ལས་བརྟེན་ཏེ་གིས་སྦེ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། འདི་དང་འབྲེལ་བའི་གི་ཏེ་ང་བཅས་ར་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ར་བྱུང་དོ་ག། ཏེ་ང་བཅས་ཀྱིས་དྲི་ལན་གྱི་ལས་རིམ་འདི་ཚུ་ཕུལ་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཏེ་འགྱུར་མེད་རྒེད་འོག་གི་རྒཔོ་ཏེ་རིན་ཆེན་ནོར་བུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་འགྱུར་མེད་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་གི་གནས་སྟངས་ཅིག་ལགས། འདི་ནང་ལུ་ད་རྒེད་འོག་ནང་ལུ་ད་མཐུན་རྐྱེན་འདི་ཚུ་ད་མཐུན་རྐྱེན་ཟེར་རུང་ང་བཅས་ར་གསོ་བ་དང་ཤེས་རིག་ལམ་དེ་ལས་འཐུང་ཆུ་འདི་ཚུ་ཨིན་མས་ལགས། ད་ཨ་ནི་བཟུམ་མའི་གི་ད་མཐུན་རྐྱེན་འདི་ཚུ་ཚང་མ་ཙམ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས་དང་པ་ར། ལགས་བཀའ་དྲིན་ཆེ་ལགས། ད་ལྟོ་ང་བཅས་ར་ནཱ་འགྱུར་མེད་རྒེད་འོག་གི་གནས་སྟངས་ཅིག་ཞུ་དོ་འདྲཝ་ཅིག་འབད་བ་ཅིན་མ་གཞི་ང་བཅས་ར་ནཱ་འགྱུར་མེད་རྒེད་འོག་ལུ་བཟུམ་ཅིག་འབད་བ་ཅིན་ཧེ་མ་འཆར་གཞི་12པའི་ནང་ལུ་ཏེ་གཞི་རྟེན་མཁོ་ཆས་ཀྱི་རིགས་རྣམས་ཀྱི་ཏེ་རུང་གཙོ་རིམ་ཚུ་བཟུང་སྟེ་གིས་སྦེ་མ་གཞི་ཧ་ལམ་གཙོ་རིམ་བཟུང་སྟེ་གིས་སྦེ་ཧ་ལམ་ཅིག་གྲུབ་པའི་གྲས་ཁར་ར་ཨིན་ཟེར་ཞུ་ནི་ལགས། ཨིན་ཏེ་ར་འབད་ས་ཅིག་རུང་ར་ང་བཅས་ར་ནཱ་འགྱུར་མེད་རྒེད་འོག་བཟུམ་ཅིག་འབད་བ་ཅིན་མ་གཞི་སྤྱིར་བཏང་ཆུའི་དཀའ་ངལ་ཡོད་དོ་བཟུམ་སྦེ་ར་ད་ལྟོ་སྐབས་སུ་བབ་པ་ཡང་ང་བཅས་ར་འགྱུར་མེད་རྒེད་འོག་ལུ་སྤྱི་འོག་ལྔ་ཡོད་པའི་གི་ནང་ལས་ཏེ་དཀའ་ངལ་ཆེ་ཤོས་ཅིག་སྦེ་ང་བཅས་ར་སྤྱི་འོག་བཞི་ནང་ལུ་ཡོད་ཟེར་ཞུ་ནི་ལགས། དེ་ཡང་ཏེ་མུག་ཏང་མཁར་སྤྱི་འོག་གི་ཏེ་རིང་ཕུ་གཡུས་ཚན་དང་ཏེ་རྩེ་ལམ་སྤྱི་འོག་གི་དུང་དཀར་གཡུས་ཚན་ དེ་ལས་བི་ལམ་སྤྱི་འོག་གི་མེན་ཆ་ཕུག་གཡུས་ཚན་ཏེ་སང་དཀར་མོ་སྤྱི་འོག་གི་ངམ་ཕུག་གཡུས་ཚན་ནང་ལུ་ཡོད་ཟེར་ཞུ་ནི་ལགས། ཨིན་ཏེ་ར་འབད་ས་ཅི་རུང་ར་ཏེ་གནམ་ལོ་2022ཁམས་ཅིག་ཁར་ལུ་ཏེ་ང་བཅས་ར་སྡེ་པའི་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་འཆར་གཞི་འདི་ནང་ལུ་བཙུགས་ཏེ་གིས་སྦེ་ཏེ་རྒྱལ་ཡོངས་ཆུའི་ལས་འགུལ་ཟེར་ལས་འགུལ་འདི་ནང་ལུ་ཏེ་མ་རྩ་མ་དངུལ་རྒྱབ་སྐྱོར་ལེན་ཏེ་གིས་སྦེ་ཏེ་ང་བཅས་ར་ནཱ་མེན་ཆ་ཕུག་གཡུས་ཚན་དང་ཏེ་དུང་དཀར་གཡུས་ཚན་གྱི་མི་སེར་ཚུ་ལུ་འདི་ཧ་ལམ་ཆུའི་དཀའ་ངལ་འདི་སེལ་དོ་བཟུམ་ཅིག་ར་ཨིན་ཟེར་ཞུ་ནི་ཨིན་ལགས། གཞན་སྤྱི་འོག་གཉིས་ད་ལྟོ་ཏེ་མུག་ཏང་མཁར་གྱི་གཡུས་ཚན་ཡར་མུག་ཏང་མཁར་རིང་ཕུ་དང་ཏེ་སང་དཀར་མོ་སྤྱི་འོག་གི་གཡུས་ཚན་དང་ངམ་ཕུག་གི་གཡུས་ཚན་གྱི་མི་སེར་ཚུ་ལུ་འདི་ད་ལྟོ་གཞི་རྟེན་འཁོར་ཆས་ཀྱི་ཐད་ཁར་ལྷོདཔ་ད་ཆུའི་དཀའ་ངལ་འདི་རྩ་དང་སྤུ་ལས་ར་སེལ་མ་ཚུགས་པར་ཡོད་ཟེར་ཞུ་ནི་ཨིན་ལགས། གཞན་གཞི་རྟེན་འཁོར་ཆས་ཀྱི་ཞུ་དག་འདྲཝ་ཅིག་འབད་བ་ཅིན་ག་རི་ལམ་དང་སྨན་ཁང་གི་གནས་སྟངས་ཐད་ཁར་ལྷོདཔ་ད་འདི་ཧ་ལམ་ཅིག་འདི་བཏུབ་པའི་གྲས་ཁར་ར་ཨིན་ཟེར་ཞུ་ནི་ལགས། ཨིན་རུང་ར་ཏེ་ང་བཅས་ར་ག་རི་ལམ་གྱི་ཐད་ཁར་འབད་དག་འདྲཝ་ཅིག་འབད་བ་ཅིན་སའི་ཆགས་ཚད་ཀྱི་གནས་སྟངས་ཅིག་འབདཝ་ལུ་བརྟེན་ཏེ་གིས་སྦེ་བཏུབ་མ་བཏུབ་ལམ་རྒྱ་ཚད་ཆུང་ཀུ་ཨ་ནི་ཚུ་ཨ་ཙི་རེ་བཅོ་ཁ་རྐྱབ་དགོཔ་འདི་ཡོད་ཟེར་ཞུ་ནི་ལགས། ད་ལྟོ་ཏེ་ང་བཅས་ར་རྒེད་འོག་གི་མ་དངུལ་ཁ་ཐུག་ལས་འདི་རྒྱབ་སྐྱོར་ཕུལ་དང་ཕུལ་བཞིན་པ་ར་ཡོད་ཟེར་ཞུ་ནི་ལགས། གཅིག་ང་བཅས་ར་ནཱ་སྤྱིར་བཏང་རྒེད་འོག་གི་ལྷ་ཁང་གི་ཐད་ཁར་ལྷོདཔ་ད་ལུ་གཞི་རྟེན་འཁོར་ཆས་མ་གཞི་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་སྡེ་པའི་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་འཆར་གཞི་དང་གཙོ་རིམ་ཚུ་བཟུང་སྟེ་གིས་བཟུང་པ་གིས་མ་ཚད་ང་བཅས་ར་ང་འབད་དེ་འབད་ས་ཅི་རུང་ར་ཡིག་ཚང་ནང་འོང་སྟེ་གིས་སྦེ་འདི་ནང་ལུ་གཙོ་རིམ་བཟུང་སྟེ་གིས་སྦེ་ཧ་ལམ་ཅིག་གཞི་རྟེན་འཁོར་ཆས་ཚུ་གྲུབ་པའི་གྲས་ཁར་ར་ཨིན་ཟེར་ཞུ་ནི་ལགས། ཨིན་ཏེ་ར་འབད་ས་ཅི་རུང་ར་ད་ཁག་ཆེཝ་ཅིག་ང་བཅས་ལྷ་ཁང་གི་ཐད་ཁར་ལྷོདཔ་ད་འདི་ཏེ་ལོ་ལྟར་ང་བཅས་ཁག་ཆེ་བའི་ལས་རིམ་སྒྲུབ་དགོཔ་ཁག་གསུམ་དེ་ཅིག་ཡོད་པ་ལགས། གཅིག་ལོ་ལྟར་བཀའ་འགྱུར། གཅིག་སྒྲུབ་ཆེན། ཏེ་གསུམ་པ་འབདཝ་ད་ལུ་ལོ་ལྟར་ཚེས་བཅུ་ཟེར་སྒྲུབ་ས་ང་བཅས་ར་ནཱ་མི་སྡེ་གི་ལྷ་ཁང་ནང་ཨིན་པ་ལགས། ཨ་ནི་འབད་ནི་དེ་གིས་འདི་ནང་ལུ་ཁག་ཆེཝ་ཅིག་ཏེ་རོགས་ལོ་ལྟར་ཚེས་བཅུ་འབདཝ་ད་ལུ་ཁག་ཆེ་བས་ཟེར་ཞུ་ནི་ལགས། འདི་ནང་ལུ་འབད་དགོཔ་ཅིག་ང་བཅས་ར་གཞི་རྟེན་འཁོར་ཆས་ཀྱི་ཐད་ཁར་ལྷོདཔ་ད་ལུ་འདི་ནང་མི་སེར་ཚུ་ང་བཅས་ལོ་ལྟར་ཚེས་བཅུ་མཇལ་བར་འོངམ་ད་ལུ་མཇལ་ནི་གི་ས་གོ་དང་ཏེ་རོགས་མགྱོནམ་ཚུ་འོངམ་ད་ལུ་ང་བཅས་ར་འདི་ནང་ལུ་བརྟན་བཏུབ་ཅིག་ག་ནི་ཡང་མེད་ཟེར་ཞུ་ནི་ལགས། འདི་བརྟན་བཏུབ་ཅིག་བཟོ་ཐབས་ཀྱི་དོན་ལས་ཏེ་གཞི་རྟེན་འཁོར་ཆས་ཚུ་སྒྲུབ་དགོཔ་འདི་ལེ་ཤ་ཅིག་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ལྟོ་ནཱ་རྒཔོ་གི་ཁ་ཐུག་ལས་སྦེ་ད་སྤྱིར་བཏང་རྒེད་འོག་གི་གནས་ཚད་ནང་ལུ་ད་མཐུན་རྐྱེན་འདི་ཚུ་ག་དེ་སྦེ་ཡོདཔ་ཨིན་ན་ག་ར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ནཱ་འགྱུར་མེད་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཅིག་ང་བཅས་ཀྱིས་དེ་སྦེ་བལྟ་སྦེ་འབདཝ་ད་ལུ་ད་ང་བཅས་ར་འཐུང་ཆུ་མེད་པའི་གི་དཀའ་ངལ་འདི་ར་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་ཆུང་ཀུ་སྒང་ལས་ར་ཏེ་ནཱ་ཆུ་མེད་པའི་གི་ལོ་རྒྱུས་འདི་ཚུ་འདི་ཏེ་མང་ཤོས་ཅིག་གིས་ར་དེ་སྦེ་ཤེས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྔོན་མ་གི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་ཆུ་འདི་ནང་ལུ་འཐུང་ཆུ་འདི་ཚུ་ཏེ་གནས་སྟངས་ཅིག་ག་དེ་སྦེ་འདུག་ག། ད་རིས་འབད་བའི་སྒང་ལས་ད་གནས་སྟངས་ཅིག་གཞུང་གི་ཁ་ཐུག་ལས་འབད་རུང་ཡང་རྒེད་འོག་གི་ཁ་ཐུག་ལས་འབད་རུང་རྒྱབ་སྐྱོར་འདི་ཚུ་མཛད་དེ་གིས་སྦེ་ཕྱག་ལཱ་འདི་ཚུ་ག་ཅི་བཟུམ་ཅིག་ར་མཛད་དོ་ག་ཟེར་མི་ཅིག་ལགས། ད་རིས་མི་སེར་འདི་ཚུ་ལུ་ཆུ་ཅིག་ཐོབ་དོ་ག་ཟེར་མི་ཅིག་ལགས། ལགས། ད་ཅི་གོང་ལས་ཞུ་དོ་བཟུམ་སྦེ་ར་ཏེ་སྡེ་པའི་ས་གནས་གཞུང་གི་ཏེ་འགོ་ཁྲིདཔ་ཚུ་གིས་སྦེ་ཏེ་རོགས་རྒྱལ་ཡོངས་ཆུའི་ལས་འགུལ་ཟེར་མི་འདི་ནང་ལུ་ལས་འགུལ་འདི་ནང་ལུ་ཏེ་མ་དངུལ་རྒྱབ་སྐྱོར་ལེན་ཏེ་གིས་སྦེ་ང་བཅས་ར་འགྱུར་མེད་རྒེད་འོག་ལུ་སྤྱི་འོག་ལྔ་ཡོད་ས་ལས་ཏེ་བཞི་གི་མི་སེར་ལུ་བཀའ་བསྡུ་ཡོདཔ་གཟིགས་ཞིནམ་ལས་སྦེ་འདི་ནང་ལུ་མ་དངུལ་རྒྱབ་སྐྱོར་ཚུད་དེ་གིས་སྦེ་ཏེ་འབུམ་200གི་རྩིས་ཏེ་མ་དངུལ་རྒྱབ་སྐྱོར་དེ་སྦེ་གནང་སྟེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་ཏེ་འབུམ་200མ་དངུལ་རྒྱབ་སྐྱོར་གནང་བའི་གི་ཤུལ་ལུ་ཏེ་ང་བཅས་ར་ཏེ་འབུམ་200གི་ཏེ་ག་ར་ཏེ་འབུམ་50་50སྤྱི་འོག་རེ་རེ་ནང་འབུམ་50་50གི་རྩིས་ཨིན་མས་པ་ལགས། མ་པ་ཏེ་ག་ར་ཨ་ནི་སྦེ་ཁ་གཏོགས་ཏེ་གིས་བཏང་ད་པ་ཅིན་ཏེ་ཅིག་ནང་ཡང་ཕན་ཐོགས་ཚུགས་པར་ལཱ་ཁག་བཏང་ནི་མས་ཟེར་མནོ་སྟེ་གིས་སྦེ་ཏེ་ཅིག་རོགས་མ་དངུལ་འདི་བཀབ་ཞིནམ་ལས་སྦེ་ཏེ་ང་བཅས་ར་ནཱ་བི་ལམ་སྤྱི་འོག་གི་ཏེ་མེན་ཆ་ཕུག་གཡུས་ཚན་གྱི་ཏེ་མི་སེར་ཚུ་ལུ་ཏེ་ཆུ་པམཔ་ལག་ལེན་འཐབ་སྟེ་གིས་སྦེ་ཆུ་འཐེན་ཏེ་གིས་སྦེ་དེ་སྦེ་ཞལ་འཆམ་བྱུང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་ཐད་ཁར་ལྷོདཔ་ད་ལུ་དུང་དཀར་གཡུས་ཚན་གྱི་མི་སེར་ཚུ་གི་དོན་ལས་ཏེ་ཆབ་ཀྱི་ཆུ་བཟོ་སྟེ་གིས་སྦེ་ཏེ་འཐུང་ནི་གི་ཏེ་སིན་ཊེགསི་ཨ་ནི་འདྲཝ་ཉོ་སྟེ་གིས་སྦེ་འཐུང་ནི་གི་འདི་ནང་ལུ་ཏེ་ཆ་འཇོག་གྲུབ་ནུག་ཟེར་ཞུ་ནི་ལགས། དེ་ཡང་ཏེ་ཆ་འཇོག་གྲུབ་བཞིན་དུ་ཏེ་ལཱ་ཚུ་ག་ར་འབད་དེ་གིས་སྦེ་ད་ལྟོ་ཏེ་ཆུ་འདི་འཐུང་དང་འཐུང་བཞིན་པ་ར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་དེའི་ཐད་ཁར་ཏེ་རྒྱབ་སྐྱོར་མ་ཐོབ་མི་ར་ཏེ་རྒྱབ་སྐྱོར་འབད་དགོཔ་ངེས་ཏིག་ཡོད་མི་འདི་ར་མ་གཞི་རྒྱབ་སྐྱོར་འབད་དགོཔ་འདི་སྤྱི་འོག་བཞི་ཆ་ནང་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཆུའི་པམཔ་འཐེན་ཏེ་གིས་འབད་ས་ཅིག་རུང་ཆབ་ཀྱི་ཆུ་བཟོ་སྟེ་འཐུང་སྟེ་འབད་ས་ཅིག་རུང་དཀའ་ངལ་འདི་ཧེ་མ་བཟུམ་ཅིག་ར་འདི་མེད་ཟེར་ཞུ་ནི་ལགས། ཨིན་དེ་ར་འབད་རུང་དཀའ་ངལ་འདི་གཞན་ཆུ་ཏེ་ལག་ལེན་འཐབ་སྟེ་གིས་སྦེ་ཆུ་པམཔ་ཚུ་ལག་ལེན་མ་འཐབ་པར་ཐོན་སྦེ་འཐུང་དོ་བཟུམ་སྦེ་འདི་མི་འོང་པས་ཟེར་ཞུ་ནི་ལགས། དཀའ་ངལ་ཨ་ཙི་རེ་འདི་ཐོན་ཏེ་ར་སྡོད་མས། ཏེ་ད་ལྟོ་དཀའ་ངལ་ཆེ་ཤོས་སྦེ་ཐོན་ཏེ་ཡོད་མི་འདི་ར་ཏེ་ང་བཅས་ཏེ་སྤྱི་འོག་གཉིས་ཀྱི་མི་སེར་ཨིན་ཟེར་ཞུ་ནི་ལགས། འོང་ལགས། ད་ཨ་ནི་རྒེད་འོག་ནང་ལས་ཕར་བཟུམ་ཅིག་འབད་ད་སྤྱི་འོག་ནང་ལས་བཟུམ་ཅིག་འབད་བ་ཅིན་སྨོ་ལགས། ད་ལྟོ་ནཱ་གིས་གསུངས་མི་སྦེ་སྤྱི་འོག་གཉིས་དེ་ཅིག་ཁར་འདི་ང་བཅས་ཀྱིས་ད་ཆུ་འཐེན་འཕྲུལ་འཁོར་ཟེར་ད་པམཔ་འདི་ཚུ་བཙུགས་མ་ཚུགས་པར་འདུག། ཨ་ནི་འབདཝ་ད་ཁོང་གི་ནང་ལུ་འབད་བ་ཅིན་ད་ཆུ་ག་དེ་སྦེ་ལག་ལེན་འཐབ་ག་དེ་སྦེ་ཐོབ་དོ་ལགས་ཆུ་འདི་ཚུ་ལགས། ད་ལྟོ་ འདི་གཉིས་ཀྱི་ཐད་ཁར་ལྷོདཔ་ད་འདི་རྒྱབ་སྐྱོར་འདི་རྒྱལ་ཡོངས་ཆུ་ལས་འགུལ་གྱིས་ར་འབད་ནི་གི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་ར་འདི་རྒྱབ་སྐྱོར་འདི་འབད་ནི་སྦེ་ཏེ་མ་དངུལ་འདི་བཟོ་སོང་། ཏེ་ང་ལོག་ཅི་ར་འདི་ནང་ལུ་རྒྱབ་སྐྱོར་ཅིག་འཚོལ་བར་འགྱོ་ཡི་ལགས། ཨིནམ་ད་ལུ་འདི་བ་ཇེཊ་འདི་མེད། འདི་ང་བཅས་ཀྱིས་རྒྱབ་སྐྱོར་འབད་མི་ཚུགས་པས་ཟེར་རུང་ད་ལྟོ་འབད་བ་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལས་ཁུངས་ཨིནམ་བཟུམ་ཅིག་ཨིན་ལགས། འདི་ནང་ལུ་Ministry of Infrastructure and Transport ཨིང་སྐད་ནང་འབད་བ་ཅིན་ཨ་ནི་སྦེ་ཞུཝ་མས་པ་ལགས། ཨ་ནཱ་ལུ་ང་ཨ་ནི་གི་ཡིག་ཚང་ནང་བཅར་སྦེ་འབདཝ་ད་ལུ་ཏེ་རོགས་དཀའ་སྡུག་ཡོདཔ་འདི་མཁྱེན་མས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ཏེ་མ་དངུལ་ང་བཅས་ར་རྒྱལ་ཡོངས་ཆུ་ལས་འགུལ་འདི་ནང་ལས་ཏེ་མ་དངུལ་ཐོབ་ཐབས་མིན་འདུག་ཟེར། ཏེ་ཨིན་རུང་རྒྱབ་སྐྱོར་འདི་ཏེ་Green Climate ཨ་ནཱ་ལུ་རྒྱབ་སྐྱོར་ཅིག་འཚོལ་དོ་ཟེར་དེ་སྦེ་གསུངས་དེས་ཟེར་ཞུ་ནི་ཨིན་ལགས། མདོ་ཆེན་གྱི་ཧོངས་ལས་སྦེ། ཏེ་ཁོ་ཁ་ཐུག་ལས་དེ་གསུངམ་བཞིན་དུ་ཏེ་མ་དངུལ་རྒྱབ་སྐྱོར་ཡང་འཚོལ་སྦེ་ཏེ་ད་ལྟོ་མ་དངུལ་འདི་མ་ཐོབ་ལགས། ཨིནམ་ད་ལུ་ཏེ་རྒྱབ་སྐྱོར་ཨ་ནི་གི་ལས་འགུལ་འདི་ནང་ལུ་རོགས་འབྲེལ་བ་ཅིག་འཐབ་སྦེ་ཏེ་རོགས་མི་ཚུ་ནཱ་སར་ཝེ་ཚུ་འབད་བ་ག་ར་འོང་ཡི་ལགས། ད་འོང་སྦེ་རྒེད་འོག་སྤྱི་འོག་གཉིས་ཆ་ར་ནང་སར་ཝེ་ཚུ་འབད་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཐད་ཁར་ལྷོདཔ་ད་ལུ་ཏེ་རྒྱབ་སྐྱོར་ཅིག་མ་དངུལ་གྱི་རྒྱབ་སྐྱོར་ཅིག་ཐོབ་ནི་ཨིན་མས་ག་མི་ཐོབ་ནི་ཨིན་མས་ག་གནས་ཚུལ་ཅིག་ག་ནི་ཡང་མེད་ཟེར་ཞུ་ནི་ལགས། སྤྱིར་བཏང་ད་ཅི་གོང་ལས་ཞུ་ནི་ལུས་སོང་མས། ཏེ་ང་བཅས་ར་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་ཅིག་ག་དེ་སྦེ་འབད་ཡི་ག་ཟེར་ཨ་ནི་ཅིག་ཞུ་ད་འདྲཝ་ཅིག་འབད་བ་ཅིན་མ་གཞི་ང་བཅས་ནཱ་འགྱུར་མེད་ཀྱི་མི་སེར་ཚུ་ལུ་གནམ་ལོ་2006-7ཁམས་ཅིག་ཁ་ལས་ར་རྒེད་འོག་གི་ཧོངས་ལས་སྦེ་ཏེ་རྒྱབ་སྐྱོར་ཚུ་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་རྒྱབ་སྐྱོར་ག་དེ་སྦེ་འབད་ཡི་ཟེར་བ་ཅིན་གནམ་ལོ་2005-6དེ་ཅིག་ཁ་ལུ་5-6-7དེ་ཅིག་ཁར་འོང་ནི་མས་ལགས། ཨ་ནི་ཅིག་ལུ་མི་སེར་ཚུ་ལུ་ཏེ་ཆུ་ལི་ཊར་སྟོང་ཕྲག་གསུམ་དང་བཞི་གི་བར་ན་འབད་མི་གི་ཏེ་ཌམ་ཅིག་ཉོ་སྦེ་མི་སེར་ཚུ་ལུ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། དེ་དང་འདྲ་སྦེ་ང་བཅས་གནམ་ལོ་2022-3ཁམས་ཅིག་ཁར་མས་ལགས། ང་ར་ནཱ་ཡིག་ཚང་ནང་འོང་འབདཝ་ད་ལུ་དེ་ཡང་མི་སེར་ཚུ་ལུ་ཏེ་ང་བཅས་ར་ཆུ་འཐོན་ས་མིན་འདུག་ཟེར་མནོ་སྟེ་གིས་སྦེ་ཆབ་ཀྱི་ཆུ་ཟེར་ཏེ་གིས་སྦེ་འཐུང་ནི་གི་དོན་ལས་ང་བཅས་ར་སྟོང་ཕྲག་གསུམ་འབད་མི་ཏེ་སིན་ཊེགསི་རེ་རེ་བཀྲམ་སྤེལ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཅི་ད་རིས་ང་བཅས་ར་ཆུ་འཐེན་འཕྲུལ་འཁོར་འདི་ད་པམཔ་འདི་སྨོ་ལགས། འཕྲུལ་ཆས་འདི་ལག་ལེན་འཐབ་འབདཝ་ད་ལུ་འདི་ནང་ལུ་ད་ང་བཅས་ར་གི་གློག་རིག་གི་ད་ཁྲལ་འདི་ཚུ་ཏེ་མངམ་སྦེ་འཐོན་པའི་གི་ད་ལོ་རྒྱུས་ཚུ་ཡང་གོ་ཡི་མས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་འཐོན་པས་ལགས། འདི་ཡང་ཅིན་ད་ད་རིས་རྒེད་འོག་གི་ཁ་ཐུག་ལས་སྦེ་གནངམ་ཨིན་ན་ཡང་ཁོ་ར་མི་སེར་འདི་ཚུ་གི་ཁ་ཐུག་ལས་འདི་ཁྲལ་འདི་ཁོ་ར་གིས་ར་སྤྲོདཔ་ཨིན་ན་འདི་ཚུ་ག་དེ་སྦེ་ཅིག་མཛད་དོ་ལགས། འདི་ཐད་ཁར་ལྷོདཔ་ད་ལུ་མ་གཞི་ང་མི་སེར་ཅིག་ཁར་འབྲེལ་བ་འཐབ་སྟེ་གིས་སྦེ་ར་ཨིན་ཟེར་ཞུ་ནི་ལགས། མི་སེར་ཅིག་ཁར་ཐད་ཀར་འབྲེལ་བ་འཐབ་མ་ཚུགས་ཏེ་སྦེ་ར་འདི་ཚོགས་པ་ཅིག་ཁར་འབྲེལ་བ་འཐབ་སྟེ་ར་ཨིན་ཟེར་ཞུ་ནི་ལགས། འདི་ནང་ལུ་ད་ལྟོ་མི་སེར་ཚུ་གིས་སྤྱིར་བཏང་ཏེ་ཚོགས་པ་གིས་གསུང་མི་གནས་སྟངས་ཅིག་ཞུ་ད་འདྲཝ་ཅིག་འབད་བ་ཅིན་ཟླ་ངོ་རེ་ནང་ལུ་ཏེ་པམཔ་འདི་རོགས་མི་སེར་ཚུ་གི་ཧོངས་ལས་སྦེ་པམཔ་ཚར་གསུམ་གསུམ་དེ་རེ་བཏང་བཞི་བཞི་དེ་རེ་བཏང་དོ་ཟེར། འདི་ནང་ལུ་ཏེ་ཟླ་ངོ་རེ་རེ་ནང་ལུ་ཡོངས་བསྡོམས་ཀྱི་བིལ་འདི་ག་དེ་སྦེ་ཐོནམ་སྨོ་ཟེར་ད་འདྲཝ་ཅིག་འབད་བ་ཅིན་སྟོང་ཕྲག་བདུན་དྲུག་དང་བདུན་གྱི་བར་ན་ཐོནམ་མས་ཟེར་དེ་སྦེ་གསུངས་དེས་ཟེར་ཞུ་ནི་སྦེ་ཨིན་ལགས། དེ་ལས་ཏེ་མི་སེར་རོགས་ལོངས་སྤྱོད་མི་འདི་ཐད་ཀར་མ་གཞི་གུང་པ་33གྱི་དོན་ལས་ཨིན་ལགས། ཨིན་ནི་འདི་ཨིནམ་ད་ལུ་ད་ལྟོ་སྐབས་སུ་བབ་པ་རོགས་ལག་ལེན་འཐབ་མི་ངེས་ཏིག་ལག་ལེན་འཐབ་མི་འདི་ག་དེམ་ཅིག་ཡོད་ཟེར་བ་ཅིན་ཏེ་རོགས་ད་ལྟོ་ཁལ་གཅིག་གསུམ་ཡོད་ཟེར། འདི་ནང་ལུ་བགོ་བཤའ་རྐྱབ་ད་འདྲཝ་ཅིག་འབད་བ་ཅིན་ཏེ་ཟླ་ངོ་རེ་རེ་ནང་ལུ་གུང་རེ་རེ་ནང་ལས་ཏེ་150དང་200དེ་རེ་གི་སྦུག་ན་ཕོགཔ་མས་ཟེར། ཏེ་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་150དང་200གི་སྦུག་ན་འབད་ད་འདྲཝ་ཅིག་འབད་བ་ཅིན་མི་སེར་ཚུ་གིས་བཏབ་མ་ཚུགས་པའི་གནས་སྟངས་ཅིག་མིན་འདུག་པ་ལགས། ཏེ་མི་སེར་གུང་རེ་རེ་ནང་ལས་ཧ་ལམ་སྟོང་ཕྲག་རེ་ལས་བཏབ་དགོཔ་རེ་ཐོན་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁ་ཐུག་ལས་རྒྱབ་སྐྱོར་འབད་དགོཔ་འདུག་ཟེར་མནོ་སྟེ་གིས་སྦེ་ཏེ་ད་ལྟོ་གནས་སྟངས་ཅིག་ག་དེ་སྦེ་ཐོནམ་མས་ག་ད་ཏེ་མི་སེར་ཚུ་གིས་བཏབ་ཚུགས་མས་ག་མི་ཚུགས་པའི་གནས་སྟངས་ཅིག་ད་ཟེར། གལ་སྲིད་ག་དེམ་ཅིག་གནམ་མེད་ས་མེད་པམཔ་འདི་གནམ་མེད་ས་མེད་ར་ཐོན་ད་འདྲཝ་ཅིག་འབད་བ་ཅིན་མི་ཊར་གྱི་བིལ་འདི་གནམ་མེད་ས་མེད་ར་ཐོན་ད་འདྲཝ་ཅིག་འབད་བ་ཅིན་ང་བཅས་རྒེད་འོག་བདག་སྐྱོང་ལུ་འབག་ཤོག་ཟེར། ང་བཅས་ཀྱིས་རྒེད་འོག་གི་ཁ་ཐུག་ལས་དེ་སྒྲིག་སྒྲིག་མ་ཚུགས་ཏེ་འབད་དེ་འབད་ས་ཅིག་རུང་ང་བཅས་ཞུ་ས་ས་གོ་ཅིག་ཡོད། འདི་ནང་ལུ་ཞུ་སྟེ་གིས་སྦེ་ང་བཅས་མི་སེར་ཚུ་ལུ་སྐྱིད་སྡུག་ཅིག་སེལ་བྱིན་གེ་ཟེར་དེ་སྦེ་ཞུ་ཡི་ཟེར་ཞུ་ནི་སྦེ་ཨིན། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་གསར་སྒྲུབ་མ་དངུལ་གྱི་སྐོར་ལས་ཅིག་ད་ང་བཅས་ར་ད་རིས་ཏེ་རྫོང་ཁག་ཚོགས་འདུ་གི་གྲོས་གཞི་ནང་ལུ་ཅིག་ག་ཅི་ཟེར་ཏེ་འདུག་ཟེར་བ་ཅིན་ཏེ་ནཱ་འགྱུར་མེད་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ང་བཅས་ར་གསར་སྒྲུབ་ཀྱི་མ་དངུལ་འདི་ཏེ་བརྒྱ་ཆ་19ཙམ་ཅིག་ཏེ་འདི་ནང་ལུ་སྤྱོད་དེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་འཆར་ལོ་མཇུག་བསྡུ་ནི་གི་དོན་ལས་ཏེ་ཟླ་ངོ་གཉིས་གསུམ་དེ་ཅིག་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ག་ཅི་ལས་བརྟེན་ཏེ་གི་སྦེ་དེ་ཚུན་ཚོད་ར་ད་ང་བཅས་ར་གི་མ་དངུལ་འདི་ཚུ་ཏེ་ལག་ལེན་འཐབ་མ་ཚུགསཔ་ཨིན་ན་ཟེར་མི་ཅིག་ལགས། ལགས་སོ། དེའི་ཐད་ཁར་ཞུ་ད་འདྲཝ་ཅིག་འབད་བ་ཅིན་མ་གཞི་ང་བཅས་ར་ནཱ་རྒེད་འོག་གི་ཁ་ཐུག་ལས་སྦེ་ཏེ་མ་དངུལ་ལག་ལེན་འཐབ་མ་ཚུགས་ད་ཨ་ནི་ཚུ་ག་ནི་ཡང་མེན་ཟེར་ཞུ་ནི་སྦེ་ཨིན་ལགས། ས་ཅིག་ང་བཅས་ར་རྫོང་ཁག་ཚོགས་འདུ་ཚོགས་པའི་ནམ་དུས་ནང་ལུ་ང་བཅས་ར་མ་གཞི་ལཱ་འདི་ཚུ་ཧ་ལམ་དབྱིན་ཟླ་བརྒྱད་པ་དགུ་པ་དེ་ཅིག་ཁར་ནང་ལས་འགོ་བཙུགས་སྦེ་ཧ་ལམ་དབྱིན་ཟླ་དང་པ་གཉིས་པ་དེ་ཅིག་ཁར་ཧ་ལམ་ལཱ་བརྒྱ་ཆ་ལས་ལཱ་ག་ར་70 80 90ཨ་ནེམ་ཅིག་བཟོ་བའི་གྲལ་ཁར་ཨིན་ཟེར་ཞུ་ནི་ཨིན། དེའི་གནས་སྟངས་ཐད་ཁར་ལྷོདཔ་ད་ལུ་ཅིག་ ག་ཅི་ཅིག་ང་བཅས་ར་ཁ་ཐུག་ལས་མ་འབདཝ་འདི་ཟེར་བ་ཅིན་ད་ལྟོ་རོགས་བིལ་བཙུགས་དགོཔ་ཚུ་མ་བཙུགས་པར་ཀོན་ཊེཀ་ཊར་ཚུ་གི་ཧོངས་ལས་བིལ་བཙུགས་དགོཔ་ཚུ་མ་བཙུགས་པར་འདི་བིལ་ཚུ་ཀི་ལིར་ག་ནི་ཡང་མ་འབདཝ་འདི་ཟེར་ཞུ་ནི་ལགས། གཅིག་ཨ་ནི་གིས་ཨིན་ཟེར་ཞུ་ནི་ལགས། གཉིས་པ་དེ་ཁར་ཧེ་ཏེ་ང་བཅས་ར་STP་ཏེ་ལས་འགུལ་ཆུང་བའི་མ་དངུལ་འདི་ང་བཅས་ད་ལྟོ་ཟླཝ་གསུམ་ས་ད་ཅི་གསུང་དོ་བཟུམ་སྦེ་ང་བཅས་ར་ཇུན་ཀོ་ལོསི་ཟླཝ་དྲུག་ཟླཝ་མེན་པར་དབྱིན་ཟླ་དྲུག་པ་འདི་ཅིག་ཁར་སྒོ་བརྡབ་དགོ་པས་ལགས། ཨ་ནི་འབདཝ་ད་ང་བཅས་ར་STP་གི་རི་ལེ་ཊེཌ་STP་གི་མ་དངུལ་འདི་ང་བཅས་ཟླཝ་དྲུག་པ་བསྡམ་དགོ་པས་མེན་པ་ལགས། ཨ་ནི་འབདཝ་ད་ལུ་འདི་གིས་ང་བཅས་ར་ལཱ་ད་ལྟོ་ཊེན་ཌ་རིང་འབད་ནི་ར་ད་ཙམ་ཅིག་འགོ་བཙུགས་དོ་ལགས། ཨ་ནི་འདི་གིས་གཅིག་ཨ་ནི་གི་བིལ་ཡང་ང་བཅས་ར་ག་ནི་ཡང་འབད་མ་ཚུགས་པ་འདི་ཟེར་ཞུ་ནི་ལགས། ཏེ་གསུམ་པ་དེ་ཁར་ཧེ་ཏེ་ང་བཅས་ར་ཏེ་མ་དངུལ་ཁ་སྐོང་ཐོབ་སྟེ་ཡོད་པ་ལགས། EU་གི་མ་དངུལ་ང་བཅས་གནམ་གཤིས་འགྱུར་ལྡོག་གི་དོན་ལས་ཏེ་མ་དངུལ་ཚུ་ཐོབ་སྟེ་ཡོད་པ་ལགས། དེ་ཡང་ང་བཅས་ནམ་ནམ་ཟེར་ཟླཝ་དབྱིན་ཟླ་དྲུག་པ་ནང་ལུ་སྒོ་བརྡབ་དགོཔ་ག་ནི་ཡང་མེད། ཨ་ནི་འབདཝ་ད་ལུ་ཨ་ནི་གི་བིལ་ཚུ་ཡང་ང་བཅས་ག་ར་བསྡམ་མ་ཚུགས་པ་འདི་ཡོད་པ་ལགས། ཨ་ནི་འབད་ནི་འདི་གིས་ཁྱད་པར་ཆུང་ཆུང་ཨིན་ཟེར་ཞུ་ཁྱད་པར་ཆ་ཁྱབ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་གནས་སྟངས་ཐད་ཁར་ལྷོདཔ་ད་འདྲཝ་ཅིག་འབད་བ་ཅིན་ཧ་ལམ་ང་བཅས་བརྒྱ་ཆ་95་98་དེ་ཅིག་འདི་ཧ་ལམ་མཇུག་བསྡུ་བའི་གྲས་ཁར་ཨིན་ཟེར་ཨ་ནི་ཅིག་སྙན་ཞུ་ཞུ་ནི་སྦེ་ཨིན་ལགས། ད་ཅི་རྒེད་འོག་ནང་ལུ་ད་ང་བཅས་ར་གི་གཙོ་རིམ་འདི་ཚུ་སྒྲིག་པའི་གི་ནམ་དུས་ལུ་ད་མི་སེར་འདི་ཚུ་གི་ཁ་ཐུག་ལས་འདི་ནང་ལུ་ཏེ་བཅའ་མར་གཏོགས་ཏེ་གི་སྦེ་གྲོས་བསྟུན་ཅིག་ནཱ་བུ་གི་ཁ་ཐུག་ལས་ག་དེ་སྦེ་མཛད་དེ་གི་སྦེ་དེ་ལས་ཏེ་རྒེད་འོག་གི་ནང་ལུ་ད་ལས་སྣ་འདི་ཚུ་གི་དོན་ལས་གཙོ་རིམ་འདི་ཚུ་སྒྲིག་དོ་ག་ཟེར་མི་ཅིག་ལགས། ལགས། མ་དངུལ་བགོ་བཀྲམ་དང་ཏེ་ལས་སྣ་གཙོ་རིམ་གྱི་ཐད་ཁར་ལྷོདཔ་ད་ལུ་དང་པ་ར་ང་བཅས་ར་ནཱ་གཙོ་རིམ་སྒྲིག་ནི་གི་དུས་ཚོད་རནམ་ཅིག་ང་བཅས་རྒེད་འོག་ཁ་བདག་སྐྱོང་གི་ཧོངས་ལས་སྦེ་ཏེ་ཁྱབ་བསྒྲགས་ཅིག་བཏང་ནི་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་ཁྱབ་བསྒྲགས་འདི་ཡང་ཏེ་ཚོགས་པ་བརྒྱུད་དེ་གི་སྦེ་མི་སེར་ཚུ་ལུ་བཏང་སྟེ་དེ་ཡང་ཏེ་ཚོགས་པ་གི་དབུ་བཞུགས་ཐོག་ལས་སྦེ་ཏེ་ང་བཅས་ར་ཆེ་ཆུང་སྤྱི་འོག་གི་ཐད་ཁར་ལྷོདཔ་ད་ལུ་ཏེ་གཙོ་རིམ་བཟུང་དགོཔ་ག་ཅི་ཡོད་ག་དེ་ནང་ལུ་ཚོགས་པ་གི་རྒྱབ་སྐྱོར་ཐོག་ཁ་ལས་སྦེ་མི་སེར་དང་ཚོགས་པ་བསྟུན་གྲོས་རྐྱབ་སྟེ་གི་སྦེ་ཏེ་གཙོ་རིམ་ཚུ་བཟུང་འབག་ཤོག་ཟེར་ང་བཅས་ཁ་ཐུག་ལས་ཁྱབ་བསྒྲགས་ཅིག་བཏང་ནི་ཟེར་ཞུ་ནི་ཨིན་ལགས། དེ་བཏངམ་བཞིན་དུ་ཏེ་ཚོགས་པ་ཚུ་གི་ཧོངས་ལས་ཏེ་མི་སེར་ཚུ་གཅིག་ཁར་གྲོས་བསྟུན་སྦེ་གཙོ་རིམ་ཚུ་བཟུང་སྟེ་སྤྱི་འོག་གི་གནས་ཚད་ནང་ལུ་གཙོ་རིམ་ཅིག་བཟུང་སྟེ་གི་སྦེ་ང་བཅས་རྒེད་འོག་གི་གནས་ཚད་ནང་འབག་འོང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་རྒེད་འོག་གི་གནས་ཚད་ནང་འབག་འོང་། ཏེ་ང་བཅས་རྒེད་འོག་གི་གནས་ཚད་ནང་གཙོ་རིམ་ཅིག་བཟུང་དོ་ཟེར་ཞུ་ནི་སྦེ་ཨིན་ལགས། རྒེད་འོག་གི་གནས་ཚད་ནང་གཙོ་རིམ་བཟུང་དགོ་མི་འདི་ང་བཅས་ར་རྒེད་འོག་གི་ནང་འཛིན་མ་དངུལ་འདི་ཚད་ཅིག་ལས་བརྒལ་མིན་འདུག་པ་ལགས། ཏེ་སྤྱི་འོག་གི་མི་སེར་ཚུ་གིས་ཞུ་བ་དང་གཙོ་རིམ་བཟུངམ་ད་འདི་ཏེ་ཁག་ཆེཝ་གི་ནང་ལས་ཁག་ཆེཝ་འོང་སྟེ་ར་འབད་ཟེར་ཅི་རུང་ར་ད་ལས་སྣ་གཉིས་གསུམ་བཞི་དེ་ཅིག་རེ་འོང་མས་པ་ལགས། ཨ་ནི་འབདཝ་ད་ང་བཅས་རྒེད་འོག་གི་གནས་ཚད་ནང་ལྷོདཔ་ད་ལུ་དེམ་ཅིག་བཙུགས་ཐབས་རྩ་ལས་ར་མིན་འདུག་ཟེར་ཞུ་ནི་ཨིན་ལགས། ཏེ་མི་སེར་ཚུ་ལུ་མི་བྱིན་ཟེར་ཨ་ནི་སྦེ་རྩ་ལས་ར་མེན། ཨིནམ་ད་ལུ་ང་བཅས་ར་ཁ་ཐུག་ལས་ཏེ་རྒེད་འོག་གི་ང་བཅས་ར་ནང་འཛིན་འདི་ག་ཅི་ལས་ཉུང་ཉུང་ཨིན་འདི་གིས་ང་བཅས་གཙོ་རིམ་བཟུངམ་ད་ལུ་ཏེ་མ་དངུལ་འདི་ཚད་ཅིག་ལས་བརྒལ་མེན་འདི་གིས་ང་བཅས་གཙོ་རིམ་བཟུང་དགོ་པས་པ་ལགས། གཙོ་རིམ་བཟུངམ་ད་ལུ་རྒེད་འོག་གི་གནས་ཚད་ནང་ལུ་ཕྱི་གསལ་ནང་གསལ་རྐྱབ་དགོཔ་སྦེ་འབདཝ་ད་ལུ་ཏེ་ལ་ལུ་ཟག་ལུས་ཡང་ལ་ལུ་འདི་མ་ཐོབ་པའི་གྲས་ཁར་ཡང་འགྱོཝ་མས་ཟེར་ཞུ་ནི་ལགས། དེ་ནང་ལུ་རྒེད་འོག་གི་གནས་ཚད་ཁར་འབད་དེ་འབད་རུང་ར་ཏེ་ཁག་ཆེ་ག་ཅི་འདུག་ག་མི་སེར་ཚུ་ཕན་ཐོགས་ག་ཅི་གིས་ཐོགས་ནི་མས། ཕན་ཟེརཝ་ད་ལུ་མ་པ་ཡུན་ཐག་རིངམོ་གི་ཡང་བལྟ་དགོཔ་ཅིག་འདུག། ད་ལྟོ་གི་གནས་སྟངས་ཡང་བལྟ་དགོཔ་ཅིག་འདུག། ཨ་ནི་ང་བཅས་ཀྱིས་འདི་དབྱེ་བ་གཉིས་ཕྱེ་སྟེ་གི་སྦེ་ཏེ་ང་བཅས་གཙོ་རིམ་བཟུང་སྟེ་གི་སྦེ་དེ་སྦེ་འབད་དོ་ཟེར་ཞུ་ནི་སྦེ་ཨིན་ལགས། ད་ཅི་དང་ཞག་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ལུ་ཏེ་ག་ཅི་ཐོན་ཏེ་གི་འདུག་ཟེར་བ་ཅིན་གོང་འཕེལ་གྱི་གནང་སྦྱིན་གྱི་མ་དངུལ་འདི་ཚུ་སྤྱོད་པའི་གི་སྐབས་ལུ་ད་འདི་ནང་ལུ་མང་ཤོས་ཅིག་ཏེ་ཟད་འགྲོ་འདི་ཏེ་ང་བཅས་ར་ཆོས་དང་ལམ་སྲོལ་དེ་ལས་སོ་ནམ་ཞིང་ལམ་ནང་ལས་ཕར་བཏང་སྟེ་གི་སྦེ་འདུག་ཟེར། གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་འབབ་ཁུངས་བཟོ་ཚུགས་པའི་གི་ཏེ་ལས་འགུལ་ནང་ལས་ཕར་བཏང་དགོ་ཟེར་དེ་སྦེ་བཀོད་དེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཅིག་མཛད་ཅི་ག་ཟེར་མི་ཅིག་ལགས། ནཱ་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན། ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ནཱ་འགྱུར་མེད་རྒེད་འོག་ལུ་བཟུམ་ཅིག་འབད་བ་ཅིན་ཁག་གཉིས་སྦེ་དབྱེ་སྦེ་ཞུ་གེ་ཟེར་ཞུ་ནི་ཨིན་ལགས། དང་པ་ཟེརཝ་ད་ང་བཅས་ར་ཏེ་རྩིས་ཞིབ་ཀྱི་ཞིབ་ཐོ་དང་འཁྲིལཝ་ད་ལུ་ཏེ་ང་ཆེ་ཆུང་གི་ལས་རིམ་ནང་འབད་དགོ་མི་འདི་ཡང་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ང་བཅས་ར་ནཱ་འགྱུར་མེད་རྒེད་འོག་བཟུམ་ཅིག་འབད་བ་ཅིན་ཏེ་དམངས་ཀྱི་ལྷ་ཁང་ཅིག་ར་ཨིན་ལགས། ཏེ་སྒེར་གྱི་ལྷ་ཁང་ནང་འདི་ང་བཅས་རྒེད་འོག་གི་ཁ་ཐུག་ལས་གཞུང་གི་ཁ་ཐུག་ལས་ཏེ་མ་དངུལ་འདི་རྒྱབ་སྐྱོར་བཏང་ཐབས་རྩ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་དམངས་ཀྱི་ལྷ་ཁང་ཅིག་འདི་ནང་ལུ་ང་བཅས་ར་ད་ཅི་གོང་ལས་ཞུ་དོ་བཟུམ་སྦེ་རྒེད་འོག་གི་གནས་ཚད་ནང་ལུ་ང་བཅས་ར་ལས་རིམ་འབད་དགོཔ་ཆེ་ཆུང་གི་ལས་རིམ་འབད་དགོཔ་ཁག་ཆེཝ་གསུམ་ཡོད་ཟེར། ཏེ་ཁག་ཆེཝ་གསུམ་འབད་ནི་གི་དོན་ལས་ཏེ་ང་བཅས་ར་གཞི་རྟེན་མཁོ་ཆས་དང་ཏེ་སྒྲུབ་དགོཔ་ག་ར་ང་བཅས་ར་ལྷ་ཁང་ཅིག་ནང་ར་ཨིན་ལགས། དེ་འབདཝ་ད་ལུ་ང་བཅས་ར་ཧེ་མ་ནས་ཕམ་བཟང་པོ་ཚུ་གིས་ཡོད་རུང་མེད་རུང་ལྷ་ཁང་གཅིག་ཙམ་ཅིག་འདུག་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ལས་རིམ་འདི་བཟུམ་སྦོམ་སྦོམ་ད་ལུ་འབད་ག་ནི་ཡང་འབད་མི་ཚུགས་པས་ལགས། ང་བཅས་མི་སེར་ཚུ་ལུ་ག་ར་ལེགས་ཤོམ་སྦེ་འབད་ཚུགས་ནི་མི་སེར་ཚུ་ལུ་བལྟ་རྒྱ་མཐོང་རྒྱ་ལེགས་ཤོམ་སྦེ་ཐོན་བཅུག་ནི་རོགས་རྒནམ་ཚུ་འོངམ་ད་ལུ་ང་བཅས་ར་འབད་དགོཔ་བཅའ་དགོཔ་ག་ར་འབད་ནི་གི་དོན་ལས་ང་བཅས་ར་གཞི་རྟེན་མཁོ་ཆས་སྒྲུབ་དགོཔ་ཅིག་འདི་ལྷ་ཁང་ནང་ཨིན་མས་པ་ལགས། ད་ལྟོ་སྐབས་སུ་བབ་པ་མ་གཞི་འཆར་གཞི་13པ་ནང་ལུ་ཡང་འབད་དགོཔ་ཧ་ལམ་ཅིག་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འཆར་གཞི་12པ་བཟུམ་ཅིག་ར་འདི་འབད་མི་དགོ་དོ། ཧ་ལམ་འཆར་གཞི་13པ་གི་ཏེ་མ་དངུལ་བརྒྱ་ཆ་30་དེ་ཅིག་འདི་ཡར་བཏང་དགོཔ་བཟུམ་ཅིག་སྦེ་ར་དེ་སྦེ་མཐོངམ་མས་ཟེར་ཞུ་ནི་ཨིན་ལགས། ཏེ་ཅིག་ཏེ་ང་བཅས་ར་སོ་ནམ་ཞིང་ལམ་གྱི་ཐད་ཁར་ལྷོདཔ་ད་ང་ ཏེ་གུང་སྟོང་འདི་49ཡོད་པའི་གྲས་ཁར་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་བསམ་འཆར་ཅིག་ཨིན། དེ་སྦེ་གུང་སྟོང་ཡོད་དགོ་མི་འདི་ཡང་ཅིག་ང་བཅས་ར་ནཱ་གོང་ལས་ཞུ་དོ་བཟུམ་སྦེ་འགྱུར་མེད་རྒེད་འོག་ལུ་འདི་ད་ཅི་སྤྱི་འོག་ལྔ་ཡོད་ས་ནང་ལས་བཞི་ནང་ཆུ་མེད་པའི་དཀའ་ངལ་ཆེ་ཤོས་ཅིག་སྦེ་ཡོད་པའི་ལོ་རྒྱུས་ཅིག་ཞུ་ཡི་པ་ལགས། ཨ་ནི་སྦེ་འབདཝ་ད་ལུ་ཅིག་ཨ་ནི་ལས་བརྟེན་ཏེ་གིས་སྦེ་དེ་སྦེ་གུང་སྟོང་ཡོད་པའི་གུང་སྟོང་ཐོནམ་མེན་ན་ཟེར་ཨ་ནི་ཅིག་ཡང་མནོ་བསམ་བཏངམ་མས་ཟེར་ཞུ་ནི་ཨིན་ལགས། ཅིག་ཐད་ཁར་ལྷོདཔ་ད་ལུ་ང་བཅས་ར་ཏེ་ད་ཅི་གོང་ལས་སར་གྱིས་གསུངས་དོ་བཟུམ་སྦེ་ཏེ་ང་བཅས་ར་ན་གཞོན་ཨ་ལོ་ཚུ་འདི་ཏེ་ཆོས་ཡོན་ཏན་ཅིག་ལྷབ། སློབ་རིམ་12པ་15པ་ཏེ་སློབ་རིམ་12པ་ཏེ་མཐོ་རིམ་གྱི་ཤེས་ཚད་ཅིག་ལྟ། ཏེ་སློབ་རིམ་10པ་ཅིག་ལྟ་སྦེ་ཏེ་གཡུས་ཁར་ལོག་འོང་ནི་གི་སྤྲོ་བ་ཅིག་མིན་འདུག་པ་ལགས། ཨ་ལོ་གཞོནམ་འབད་ནི་དེ་གིས་ཏེ་རོགས་ཕྱི་ཁར་ར་འགྱོཝ་མས་ཟེར་ཞུ་ནི་ཨིན་ལགས། ཕྱི་ཁར་ཟེརཝ་ད་ལུ་རོགས་ས་རྒྱལ་ས་ལྟེ་བ་ལས་ཕར་ཏེ་ཕྱི་ཁར་ལུ་འཆམ་འཆམ་རེ་འབད་སྦེ་དེ་སྦེ་སྡོདཔ་མས་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་གུང་སྟོང་འདི་ཐོན་པའི་དེ་གིས་དེ་ལས་བརྟེན་ཏེ་གིས་སྦེ་གུང་སྟོང་ཐོནམ་མེན་ན་ཟེར་མནོ་བསམ་ཅིག་ཡང་བཏངམ་མས་ཟེར་ཞུ་ནི་ཨིན་ལགས། དེ་ཨིན་ཏེ་ར་འབད་ས་ཅིག་རུང་ད་ང་བཅས་ར་ཏེ་ན་གཞོན་ཨ་ལོ་ཚུ་གིས་འབད་དེ་འབད་ས་ཅིག་རུང་ཐུགས་བཞེད་རྒྱ་ཆེ་ས་ལས་གནང་དོ་ཡོདཔ་འོང་ནི་མས་ཟེར་ཞུ་ནི་ཨིན་ལགས། ད་ཨ་ལོ་སློབ་རིམ་12པ་ལྟ་ཏེ་སློབ་རིམ་རོགས་མཐོ་རིམ་སློབ་གྲྭ་ལྟ་མི་ཚུ་འདི་དེ་སྦེ་གཡུས་ཁར་འོང་སྦེ་སྡོད་ས་ང་བཅས་ར་ནཱ་གནས་སྟངས་བཟུམ་ཅིག་འབད་བ་ཅིན་མི་འགྱོ་ཟེར་ཞུ་ནི་ཨིན། སློབ་རིམ་10པ་དང་སློབ་རིམ་12ཅིག་ལྟ་སྦེ་དེ་ལས་ང་བཅས་གཡུས་ཁར་འོང་སྦེ་ཏེ་རོགས་ཕན་ཐོགས་པའི་ལཱ་ཅིག་འབད་ས་དེ་སྦེ་མཐོངམ་མས་ཟེར་ཞུ་ནི་ཨིན་ལགས། ཕན་ཐོགས་པའི་ལཱ་ཅིག་ག་ཅི་ཅིག་འབད་ས་མཐོངམ་མས་ཟེར་བ་ཅིན་ང་བཅས་ར་ནཱ་འགྱུར་མེད་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ཁག་ཆེཝ་གཙོ་བོ་བཏོན་ས་ཅིག་ར་ད་ལྟོ་ཚལ་ལུ་ཤིང་འདི་ཨིན་པ་ལགས། ཏེ་ཨ་ནི་གི་ལཱ་ཚུ་འབད་འབད་རོགས་སྤྲོ་བ་སྐྱེ་ས་ཅིག་དེ་སྦེ་མཐོངམ་མས་ཟེར་ཞུ་ནི་ཨིན་ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ནཱ་སྐབས་ཅིག་ར་ཏེ་མཐོ་རིམ་ཤེས་ཚད་ཅིག་མཐར་འཁྱོལ་དེ་ལས་ལོག་སྟེ་ནཱ་རྒེད་འོག་ནང་ལུ་ཕྱག་ཕྱིད་ཞུ་ནི་སྦེ་ཏེ་འོང་བཙག་འཐུ་འདི་ཚུ་གྲུབ་ཕྱག་ལཱ་མཛད་པའི་གི་ནམ་དུས་ལུ་ད་ནཱ་གི་ཁ་ཐུག་ལས་ད་གཞུང་ལས་གནང་མི་གི་འཆར་དངུལ་གུ་རྐྱངམ་ཅིག་ཏེ་ཕྱག་ལཱ་མཛད་ནི་མེན་པར་འབད་ཞིནམ་ལས་སོ་སོ་ཐེབས་ཅིག་ད་རིས་ནཱ་ཏེ་ཤེས་ཡོན་ཅིག་ཡོད་པའི་འབདཝ་ད་ལུ་ག་ཅི་འདྲཝ་ར་འབད་ཚུགས་པས་ལགས། མི་སེར་ལུ་ཞབས་ཏོག་གི་ཐད་ལས་འབད་རུང་འདྲ་ག་ཅི་གི་ཐད་ལས་འབད་རུང་སོ་སོ་ཐེབས་ཅིག་འབད་ཚུགས་པས་ག་ཟེར་མི་ཅིག་ལགས། ལགས། ཞབས་ཏོག་གི་ཐད་ཁར་ལྷོདཔ་ད་ལུ་གཞན་ནཱ་ར་རྒེད་འོག་གི་ནང་བཞིན་གྱི་སྐོར་ལས་འདི་ནཱ་ཞུ་དགོཔ་ཅིག་ཡང་མིན་འདུག། ཏེ་གཞན་སྤྱིར་བཏང་ཞབས་ཏོག་ཞུ་དགོཔ་འདི་ལྷན་ཁག་དགུ་གི་ཏེ་ལཱ་འདི་ང་བཅས་ནཱ་རྒེད་འོག་བདག་སྐྱོང་གི་ཧོངས་ལས་སྦེ་འབག་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་དཔེ་ཆ་ཅིག་བལྟ་སྦེ་ཏེ་རོགས་ཡར་ལས་འོངམ་ད་བཀའ་རྒྱ་འོང་སྟེ་འབད་རུང་ར་ཁྱབ་བསྒྲགས་འོང་སྟེ་འབད་རུང་ར་ཏེ་ཨིང་སྐད་ཀྱི་ཐོག་ཁ་ལས་འོངམ་མས་པ་ལགས། ཏེ་ཨ་ནི་འོང་མི་ཚུ་ཡང་ང་བཅས་ཀྱིས་ཏེ་གོ་བ་ལེན་ཏེ་གིས་སྦེ་མི་སེར་ཚུ་ལུ་འཕྲོད་སྦྱོར་སྦེ་ར་ཞབས་ཏོག་ཚུ་ཡང་ཕུལ་ཚུགས་པས་ཟེར་ཞུ་ནི་ལགས། གོ་བ་བརྡ་སྤྲོད་འབད་དགོཔ་ཚུ་ཡང་ཏེ་ང་བཅས་ག་ལུ་ཡང་དྲི་མ་དགོ་པར་ང་བཅས་ར་ཤེས་ཏེ་གིས་སྦེ་དེ་ནང་ལུ་ང་བཅས་ཀྱིས་མི་སེར་ཚུ་ལུ་གོ་བ་བརྡ་སྤྲོད་ཅིག་ག་དེ་མགྱོགས་མགྱོགས་ཅིག་འབད་ཚུགས་པས་ཟེར། ཏེ་གཉིས་པ་ཐད་ཁར་ལྷོདཔ་ད་ལུ་ཏེ་ང་ར་འབད་དེ་འབད་བ་ཅིན་ཏེ་བརྡ་དོན་དང་འཕྲུལ་རིག་འབྲི་བའི་གི་ཤེས་ཚད་ཅིག་དཔེ་ཆ་ཅིག་ལྟ་རྟོག་འབད་ནི་དེ་གིས་དེ་ནང་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་དེང་སང་ཏེ་ང་བཅས་ར་རྒྱལ་ཁབ་མདུན་དུ་སྤོ་བའི་གནས་སྟངས་ཅིག་འབདཝ་ལུ་བརྟེན་ཏེ་གིས་སྦེ་འཕྲུལ་རིག་དང་འབྲེལ་བའི་གི་ཏེ་ལཱ་འབད་དགོཔ་འོང་མས་ཟེར་ཞུ་ནི་ལགས། དེ་ནང་ལུ་མི་སེར་ཚུ་ཞབས་ཏོག་ལེན་པར་འོངམ་ད་ལུ་མི་སེར་ད་ལྟོ་སྐབས་སུ་བབ་པ་གི་གནས་སྟངས་ཀྱིས་ང་བཅས་མི་སེར་ཚུ་གིས་ཏེ་དེ་མཁྱེན་ཚུགས་པར་ལཱ་ཁག་བཏངམ་མས་ཟེར། ཏེ་ང་བཅས་ར་ཆོས་ཡོན་ཏན་བལྟ་མི་ཨ་ལོ་ཚུ་ག་ར་ཕྱི་ཁར་ཨིན་མས་ཟེར། དེ་ཡང་འབད་འབདཝ་ད་ལུ་ང་བཅས་ར་ནཱ་སྡོད་དེ་གིས་མི་སེར་ཚུ་ཞབས་ཏོག་ལེན་པར་འོངམ་ད་ལུ་དེ་འཕྲོ་ལས་ར་ང་བཅས་ཀྱིས་ཞབས་ཏོག་ཅིག་ཕུལ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པ་ཐད་ཁར་ལྷོདཔ་ད་ལུ་མ་གཞི་ང་ར་ཆོས་ཡོན་ཏན་ཅིག་བལྟ་ཡི་ཟེར་ཞུ་ནི་ཅིག་མ་གཏོགས་ཏེ་བལྟ་རྒྱ་མཐོང་རྒྱ་ཟེར་ག་ནི་ཡང་མེད་ཟེར་ཞུ་ནི་ལགས། རང་ཕམ་ཉམ་ཆུང་གི་ཨ་ལོ་ཅིག་འབདཝ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ར་མཐོ་རིམ་ཤེས་ཚད་ཏེ་མ་བལྟ་ཚུན་ཚོད་ང་བཅས་མོང་སྒར་གྱི་ས་གོ་འདི་བརྒལ་ཏེ་གིས་འགྱོ་ར་མ་འགྱོ་བའི་མི་ཅིག་འབདཝ་ལུ་བརྟེན་ཏེ་གིས་སྦེ་བལྟ་རྒྱ་མཐོང་རྒྱ་ག་ནི་ཡང་མེདཔ་ལུ་བརྟེན་ཏེ་གིས་སྦེ་ག་ནི་ཡང་འབད་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨིནམ་ད་ལུ་ང་ར་མནོ་བསམ་ཅིག་ག་ཅི་བཏང་ཡི་ཟེར་བ་ཅིན་ང་བཅས་འགྱུར་མེད་ཀྱི་རྒེད་འོག་འདི་ལས་ང་ད་ལྟོ་གནས་ཡུན་ལེན་ཏེ་གིས་སྦེ་ད་ལོ་ངོ་གསུམ་ལྷག་ཙམ་ཅིག་ཡར་སོ་ཡི་ལགས། ཨ་ནི་སྦེ་འབདཝ་ད་ལུ་ད་ཅི་ང་བཅས་ར་ནཱ་ཞུ་དོ་བཟུམ་སྦེ་ཏེ་དཀའ་སྡུག་དཀའ་ངལ་ཡོདཔ་ར་ང་བཅས་ར་ནཱ་ཆུ་གི་དཀའ་ངལ་ཅིག་ཨིན་པ་ལགས། ཨ་ནི་སྦེ་འབདཝ་ད་ལུ་མུཀ་ཐར་སྤྱི་འོག་གི་མི་སེར་དང་ཏེ་སང་ཀ་མ་སྤྱི་འོག་གི་མི་སེར་གྱི་དོན་ལས་ད་མ་དངུལ་རྒྱབ་སྐྱོར་ཅིག་ག་ནི་ཡང་ག་ཏེ་ལས་ཐོབ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ཐོབ་ནི་གི་ས་གོ་ཅིག་ག་ཏེ་ཡོད་ག་ཟེར་བ་ཅིན་ང་བཅས་ར་ད་ལྟོ་ང་བཅས་ཀྱིས་མ་ཤེསཔ་མ་གཏོགས་ཏེ་ཐོབ་ས་གི་ས་གོ་ཅིག་ཡོདཔ་འོང་ནི་མས་ཟེར་ད་ཞུ་ནི་སྦེ་ཨིན་ལགས། དེ་ད་ལུ་ང་བཅས་ར་ང་ར་པོརོ་པོ་སཱལ་ཅིག་ད་ལྟོ་འབྲི་བའི་སྒང་ར་ཨིན་ལགས། པོརོ་པོ་སཱལ་ཅིག་འབྲི་སྦེ་ཏེ་ང་བཅས་ར་མ་དངུལ་ཐོབ་ནི་ཨིན་ན་གནང་ནི་ཨིན་ན་མི་གནང་ནི་ཨིན་ན་ད་རོགས་ལག་པར་འདུག། རོགས་ཕྱག་ལུ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཨིནམ་ད་ལུ་ང་ར་ཁ་ཐུག་ལས་འདི་ནང་པོརོ་པོ་སཱལ་ཅིག་འབྲི་སྦེ་དེ་བཟུམ་འབད་དེ་གིས་སྦེ་མི་སེར་ཚུ་ལུ་རྒྱབ་སྐྱོར་འབད་ནི་གི་ཏེ་མནོ་བསམ་ཅིག་བཏང་དོ་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འདི་ང་ར་ཏེ་པོརོ་པོ་སཱལ་ཚུ་ཧ་ཌྲཱཕ་འབད་དེ་གིས་སྦེ་ཧ་ལམ་ཧཱཕ་དེ་ཅིག་འདི་ལྷོད་དེ་ད་ལྟོ་མགྱོགས་པ་ར་ཀམ་པི་ལིཊ་རྐྱབ་སྦེ་འབད་ཏེ་པོརོ་པོ་སཱལ་འདི་ཡང་ཇུན་དེ་ཅིག་ཁར་ཡར་འབག་ཤོག་ཟེར་ང་དེ་སྦེ་བཀའ་སློབ་གནང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་པོརོ་པོ་སཱལ་འདི་མགྱོགས་པ་ར་འབྲི་ཚར་སྦེ་དེ་སྦེ་ཡར་ད་སབ་མིཊ་འབད་ནི་གི་ཨིན་ཟེར་ཞུ་ནི་སྦེ། ལགས་སོ་ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་འདི་དེ་ནང་ ཏེ་འགྱུར་མེད་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ད་རིས་རྒེད་འོག་གི་གནས་སྟངས་ནང་ལུ་རྒེད་འོག་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་རྒེད་འོག་ནང་ལུ་ཏེ་གདོང་ལེན་འདི་ཚུ་དཀའ་ངལ་འདི་ཚུ་ཡང་ག་དེ་སྦེ་བྱུང་དོ་ག། ཏེ་ང་བཅས་ཀྱིས་དོན་ཚན་འདི་གུ་ཏེ་གཞི་བཞག་སྟེ་གིས་སྦེ་ད་རིས་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒྲིང་ཁྱིམ་དང་རྒྱུ་དངོས་ཇོ་བདག་ཚུ་གིས་རང་གི་སྒྲིང་ཁྱིམ་ཐོག་ལས་ཆུ་ཡུར་ལས་བཙོག་དུང་ནང་ལུ་ཐིག་སྟེ་ཆརཔ་ཚུ་བཏང་དོ་ཡོད་མི་ལུ་བརྟེན་བཙོག་དུང་ལུ་གནོད་ངན་ཡོདཔ་མ་ཚད་ཆུ་རུད་ཐོན་ཏེ་རྒྱུ་ཆ་ཚུ་ལུ་ཡང་གནོད་པ་རྐྱབ་འོང་ཟེར་ཨིན་མས། དེ་འབདཝ་ལས་ཇོ་བདག་ཚུ་གིས་དེ་བཟུམ་རང་གི་སྒྲིང་ཁྱིམ་ནང་ལུ་བཙུགས་ཏེ་ཡོད་པ་ཅིན་དུས་ཐོག་ལས་ཤུབ་ཞིནམ་ལས་ཐབས་ལམ་བཏོན་དགོ་ཟེར་ཨིནམ་ད་ཁྱབ་བསྒྲགས་འདི་ཉེན་བརྡ་མཇུག་ཨིནམ་ལས་ག་དེ་ཅིག་སྦེ་ལྟ་རྟོག་འབད་བའི་སྐབས་ད་འཛིན་པ་ཅིན་ཉེས་ཆད་ཚུ་དམ་དམ་སྦེ་ར་བཀལ་འོང་ཟེར་ཨིན་མས། ཐིམ་ཕུག་སྟག་ལ་ཁ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་སྟག་ལ་མ་ཎི་དུང་སྒྲུབ་དེ་ཡང་རང་ཟླ་བདུན་པའི་28ལས་རང་ཟླ་བརྒྱད་པའི་ཚེས་2ཚུན་ཉིན་གྲངས་ལྔའི་རིང་ལུ་ལས་ཚོགས་ལས་སྦེ་ཆོས་དབུ་བཞུགས་ཐོག་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་27གྱི་ཕྱི་རུ་ཆུ་ཚོད་6ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17676538དང་17955758ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་དགུ་པའི་སྤྱི་ཚེས་25དང་26ཚུན་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་26ལས་རང་ཟླ་2པའི་གི་26སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་བཙག་འཐུ་ཡི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་ཆུ་ཁ་རྫོང་ཁག་དུང་ནག་རྒེད་འོག་དམ་ཆ་ཁ་གཡུས་གཞིས་སྤྱི་འོག་གི་ད་ལྟོའི་རྒེད་འོག་ཚོགས་སྡེ་ཚོགས་པ་དེ་གོ་གནས་ལས་བཏོན་བཏང་ཡོདཔ་ལས་ཚོགས་པའི་གོ་གནས་གསར་ཐོབ་ཐོན་ཡོད་མི་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དུས་མིན་བཙག་འཐུ་ཡི་ཚོགས་རྒྱན་གྱི་ཉིནམ་འདི་སྤྱི་ཟླ་10པའི་སྤྱི་ཚེས་7ལུ་འགོ་འདྲེན་འཐབ་ནི་ཨིན་མས། ཁ་གསལ་གྱི་དོན་ལུ་གོང་འཁོད་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་གྱི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་ཆུ་ཁ་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་དྲན་སྐྱེད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་དྲན་སྐྱེད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་དགུ་པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་གློག་འཕྲིན་ཁ་བྱང་procurement.bbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་བདུན་པའི་27ལས་རང་ཟླ་བརྒྱད་པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མའི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་451038དང་176821640་དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་གསོ་བའི་ལས་བྱེདཔ་མ་ལངམ་པའི་དཀའ་ངལ་འདི་སྦོམ་སྦེ་ར་ཡོད་མི་དང་བསྟུན་གསོ་བའི་ཞབས་ཏོག་འདི་ཚུ་ཡར་དྲག་གཏང་ནི་དང་ལས་རིམ་ཚུ་ནང་གྲལ་གཏོགས་འབད་བཅུག་དགོ་པའི་རྒྱབ་སྣོན་འབདཝ་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་ད་རེས་ཐིམ་ཕུག་ལུ་རྒྱལ་སྤྱིའི་ཉིང་འབྲེལ་ཚོགས་པ་དང་མཉམ་འབྲེལ་འབད་དེ་འབྲུག་གི་མཉམ་འབྲེལ་འཐབ་ཇུས་དང་རྒྱལ་ཡོངས་ཉིང་འབྲེལ་གྱི་འཆར་གཞི་ཨམ་འདི་སྒོ་འབྱེད་འབད་ནུག། རྩི་རང་གི་མི་སྡེ་འགོ་ཁྲིདཔ་ཚུ་གིས་དབང་འཛིན་ཚུ་ལུ་འདམ་ཕུ་ཁྲོམ་གྱི་ས་གནས་ས་ཁོངས་འཆར་གཞི་དང་པའི་གོང་འཕེལ་གྱི་ལཱ་ཚུ་ཚ་ངེས་བཏོན་འབད་དགོ་པའི་སླབ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་མི་ངོམ་སྟོང་ཕྲག་རེ་གི་དོན་ལུ་གྲོང་ཚོ་གཅིག་དགོ་པའི་ཁྱད་ཚད་ཨིན་རུང་འབྲུག་ལུ་ཁྱད་ཚད་འདི་གྲུབ་མི་ཚུགས་དོ་ཡོདཔ་ཨིན་མས། དེ་ཡང་མི་ངོམ་ 1284 གི་དོན་ལུ་གྲོང་ཚོ་གཅིག་ལས་བརྒལ་མེདཔ་ཨིན་མས། དེ་མ་ཚད་ད་རེས་སྨན་གཡོགམ་དང་གསོ་བའི་ལས་རོགསཔ་ཚུ་དགོངསམ་ཞུ་འགྱོ་མི་གི་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་དོ་ཡོདཔ་ཨིན་མས། དེ་གིས་སྦེ་དཀའ་ངལ་འདི་སེལ་ནིའི་དོན་ལུ་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་ཁས་བླངས་ཀྱི་ཞབས་ཏོག་དང་ཡོངས་འབྲེལ་གྱི་གསོ་བའི་ཞབས་ཏོག་དེ་ལས་དུས་ཐུང་གི་ལྟ་སྐོར་ཚུ་བརྒྱུད་དེ་སྦེ་ཕྱི་རྒྱལ་ལས་ཕར་ཡོད་མི་འབྲུག་པའི་གསོ་བའི་ལས་བྱེདཔ་ཚུ་གྲལ་གཏོགས་འབད་བཅུག་དགོ་པའི་རྒྱབ་སྣོན་འབདཝ་ཨིན་མས། གསོ་བའི་ལས་བྱེདཔ་མ་ལངམ་པའི་དཀའ་ངལ་འདི་འཛམ་གླིང་ནང་ར་ཡོདཔ་ཨིན་མས། དེ་གིས་སྦེ་རྒྱ་གར་དང་ཕི་ལི་པིནས་བཟུམ་གྱི་རྒྱལ་ཁབ་ལེ་ཤ་ཅིག་གིས་གསོ་བའི་ལམ་ལུགས་འདི་སྒྲིང་སྒྲིང་བཟོ་ནི་དང་ལས་བྱེདཔ་མ་ལངམ་པའི་དཀའ་ངལ་སེལ་ནི་གི་དོན་ལས་ཕྱི་རྒྱལ་ལས་ཕར་ཡོད་མི་གསོ་བའི་ལས་བྱེདཔ་ཚུ་ཡོངས་འབྲེལ་གྱི་གསོ་བའི་ཞབས་ཏོག་དང་མ་རྩ་གཞི་བཙུགས་དེ་ལས་མཉམ་འབྲེལ་གྱི་སྦྱོང་བརྡར་ལས་རིམ་ཚུ་བརྒྱུད་དེ་གྲལ་གཏོགས་འབད་བཅུགཔ་ཨིན་མས། དེ་འབདཝ་ལས་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་གསོ་བའི་ལྷན་ཁག་དང་རྒྱལ་ཡོངས་གསོ་བའི་ཞབས་ཏོག་ལུ་དེ་བཟུམ་གྱི་ཐབས་ལམ་ཚུ་བཏོན་དགོ་པའི་ཞུ་བ་འབདཝ་ཨིན་མས། དྲུང་འཚོ་ཕར་ཕྱག་ཞུ་མི་འདི་ཚུ་ཚོགས་པ་ཅིག་བཟོ་སྦེ་ཏེ་ཁོང་ར་གིས་ང་བཅས་འབྲུག་རྒྱལ་ཁབ་ལུ་ཏེ་ཕྱག་ཕྱི་ཞུ་བ་ཅིན་ལོ་ལྟར་བཞིན་དུ་ཚར་རེ་རེ་ནང་ལུ་ང་བཅས་འབྲུག་རྒྱལ་ཁབ་ནང་ལུ་བྱོན་ཞབས་ཏོག་ཞུ་བ་ཅིན་ཏེ་ང་བཅས་ར་ལུ་དཔྱད་སྦེ་ཞུ་བ་ཅིན་གཤག་བཅོས་འབད་ནི་གི་དེ་ལས་ཐུང་ཀུ་དུས་ཡུན་ཐུང་ཀུ་གི་སྦྱོང་བརྡར་བྱིན་ནི་གི་ ང་བཅས་ར་གི་ནཱ་གསོ་བ་གི་མི་སྟོབས་མ་ལང་མི་གི་མཁས་རིག་མ་ལང་མི་གི་གནམ་མེད་ས་མེད་ཕན་པ་སྦོམ་ར་འབྱུང་ནི་མས་ཟེར། ད་རུང་ཁོ་གིས་སླབ་མིའི་ནང་ལཱ་འབད་སའི་ས་གོ་གི་གནས་སྟངས་ཚུ་ཡར་དྲག་བཏང་མི་དང་སེམས་ཤུགས་མཐུན་རྐྱེན་བྱིན་མི་དེ་ལས་ལྕོགས་གྲུབ་གོང་འཕེལ་གྱི་གོ་སྐབས་ཚུ་བྱིན་མི་འདི་གིས་རྒྱལ་ཁབ་ནང་གསོ་བའི་ལས་བྱེདཔ་ཚུ་དགོངསམ་ཞུ་མ་བཅུག་པར་བཞག་ནི་ནང་ལྷན་ཐབས་བྱུང་འོང་ཟེར་ཨིན་མས། དྲུང་འཚོ་དེ་ལས་འདི་དང་འདྲ་བའི་གི་ནརསི་ཧེལཐ་ཨེ་སིས་ཊེནཊ་ཚུ་རོགས་ཀྱིས་ཕར་རྒྱལ་ཁབ་གཞན་མི་གི་ཏེ་མ་དངུལ་དང་ཏེ་ཏོ་ལོབ་ག་གིས་མངམ་བྱིན་མས་ག་ཏེ་ལཱ་འབད་ས་གི་ས་གོ་ལེགས་ཤོམ་ག་ཏེ་ག་ཏེ་འགྱོ་དོ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ནཱ་རྒྱལ་ཁབ་ཀྱིས་འབད་རུང་ར་འདི་ལུ་བལྟ་སྟེ་སྦེ་གཞན་མི་རྒྱལ་ཁབ་བཟུམ་སྦེ་གནམ་མེད་ས་མེད་འབོར་ཆེ་ཏོག་ཏོ་བྱིན་མ་ཚུགས་རུང་ར་ཨ་ཙི་ཅིག་ལཱ་འབད་ཐངས་ཀྱི་ས་གོ་ག་དེ་སྦེ་ཡོད་ག་ཐོབ་ཐང་གི་ཨ་ཙི་ཅིག་འདི་ལུ་བལྟ་སྦེ་འབད་བ་ཅིན་ཁེ་ཕན་འདི་སྦོམ་ར་འབྱུང་ནི་མས་ཟེར། ཏེ་ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་ན་ཧིང་གསོ་བའི་ལས་བྱེདཔ་བརྒྱ་ཆ་9་མ་ལངམ་ཅིག་ཕྱི་རྒྱལ་ལས་ཕར་ལཱ་གཡོག་གི་གོ་སྐབས་ཚུ་ཐོབ་མི་དང་བསྟུན་དགོངསམ་ཞུ་སྟེ་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཀོད་མི་ནང་རྒྱལ་ཁབ་ནང་གསོ་བའི་ལས་བྱེདཔ་སྟོང་ཕྲག་10་ལྷགཔ་ཅིག་དགོཔ་ཡོད་རུང་ད་རེས་4100་ལྷགཔ་ཅིག་ལས་བརྒལ་མེདཔ་ཨིན་མས། དེ་ལས་ནང་པའི་སྨན་གྱི་ཐད་ཁར་གསོ་བའི་ཞབས་ཏོག་ཚུ་དྲུང་འཚོ་74་དང་སྨན་པ་196་གིས་བྱིན་དོ་ཡོདཔ་ཨིན་མས། དེ་དང་གཅིག་ཁར་སྤྱི་ལོ་2023་ལུ་སྨན་གཡོགམ་1617་འབད་ས་ལས་ན་ཧིང་1572་ལུ་མར་ཕབ་སོང་ཡོདཔ་ད་སྤྱི་ལོ་2021་ལུ་གསོ་བའི་ལས་རོགསཔ་650་ལས་སྤྱི་ལོ་2023་ལུ་580་ལུ་མར་ཕབ་སོང་ནུག། ཏེ་གསོ་བའི་ལྷན་ཁག་དང་འཁྲིལཝ་ད་རྒྱལ་ཁབ་ནང་ཁྱད་ཚད་འདི་སྒྲུབ་ནི་གི་དོན་ལུ་སྤྱི་ལོ་2026་ལས་སྨན་གཡོགམ་ཐེབས་1600་མ་ལངམ་ཅིག་དགོ་ནི་མས་ཟེར་བཤད་ཅི། དེ་གིས་སྦེ་གསོ་བའི་ཞབས་ཏོག་ཡར་དྲག་བཏང་ནི་དང་ཡོན་ཏན་བརྗེ་སོར་འབད་ནི་དེ་ལས་ལྕོགས་གྲུབ་གོང་འཕེལ་བཏང་ནི་གི་དོན་ལས་ཕྱི་རྒྱལ་ལས་ཕར་ཡོད་མི་གསོ་བའི་མཁས་མཆོག་ཚུ་དང་གཅིག་ཁར་འབྲེལ་བ་འཐབ་ནི་འདི་ཐབས་ལམ་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་རིས་འབྲུག་ལུ་དུས་ཅི་གི་འཛམ་གླིང་ཨོ་ཛོན་གྱི་ཉིནམ་འདི་བརྩི་སྲུང་ཞུ་ཡོདཔ་ཨིན། དེ་ཡང་ཨོ་ཛོན་གྱི་བང་རིམ་འདི་བདག་འཛིན་འཐབ་ནི་དང་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་ནང་ཁས་བླངས་འབདཝ་ཨིན་མས། ཏེ་ལས་རིམ་འདི་གི་སྐབས་ལུ་འབྲུག་གིས་ཨོ་ཛོན་མར་ཕབ་བཏང་མི་གི་རྒྱུ་རྐྱེན་ཚུ་རྩ་མེད་བཏང་ནིའི་དོན་ལུ་གནམ་གཤིས་འགྱུར་བ་དང་མཐུན་པའི་ཐབས་ལམ་སྟོན་ནི་གི་ལཱ་ཚུ་གི་སྐོར་ལས་ཡང་གསལ་སྟོན་འབད་ཡོདཔ་ཨིན་མས། དུས་ཅི་ལས་འབད་བ་ཅིན་ལགས་ང་བཅས་རའི་ལས་ཁུངས་ཀྱིས་སྦེ་ང་བཅས་ར་གི་མཁས་གྲུབ་ནང་ལས་ཕར་ལག་ལེན་འཐབ་པའི་གི་གཙུག་ལུང་R22་བཟུམ་ཅིག་འབད་བ་ཅིན་ལགས་བརྒྱ་ཆ་ལས་འབད་བ་ཅིན་97་མར་ཕབ་ཚུགས་ཏེ་གི་ཡོད་ཟེར་ཞུ་ནི་ཨིན་ལགས། ད་ད་ལས་ཕར་ད་འབད་བ་ཅིན་ང་བཅས་ར་གི་ལོ་རེ་ནང་ལུ་KG་འབད་བ་ཅིན་127་ལས་བརྒལ་རྐྱངམ་ཅིག་ལག་ལེན་འཐབ་ནི་གི་ང་བཅས་ཀྱི་ནང་ལས་སྣང་བ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་རུང་ད་རིས་འཛམ་གླིང་ཨོ་ཛོན་གྱི་ཉིནམ་དང་འབྲེལ་ཏེ་རྒྱལ་ཡོངས་སྐྱེ་ལྡན་རིགས་སྣ་གི་ཐབས་བྱུས་དང་དང་ལེན་འཆར་གཞི་2025་ཅན་མ་དེ་ཡང་སྒོ་འབྱེད་འབད་ནུག། དེའི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བའི་སྐྱེ་ལྡན་རིགས་སྣ་གཙོ་འཛིན་འགོ་དཔོན་འོགམ་དང་གཅིག་ཁར་དྲི་ལན་འབད་དེ་ཡོད་མི་དེ་ཕུལ་གེ། རྒྱལ་ཡོངས་སྐྱེ་ལྡན་རིགས་སྣའི་ཐབས་བྱུས་དང་དང་ལེན་འཆར་གཞི་2025་ཅན་མ་འདི་ནང་ག་ཅི་ར་ཚུད་དེ་ཡོདཔ་ཨིན་ན་དང་དེ་ཧེ་མའི་འཆར་གཞི་དང་ཕྱདཔ་ད་ག་ཅི་མ་འདྲཝ་ཡོདཔ་ཨིན་ན་ཅིག་གསུང་གནང་། ལགས་ལགས། ད་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ཏེ་ད་རེས་ཀྱི་ང་བཅས་ཀྱི་རྒྱལ་ཡོངས་སྐྱེ་ལྡན་རིགས་སྣའི་འཆར་གཞི་འདི་ཏེ་ཐེངས་ལྔ་པ་ཨིན་ཟེར་ཞུ་ནི་ལགས། ཏེ་འགོ་དང་པ་འདི་ང་བཅས་ཀྱི་གནམ་ལོ་1997་ནང་སྦེ་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་ཀྱི་ད་ལྟོ་གི་ཏེ་འཆར་གཞི་འདི་འབད་བ་ཅིན་ཏེ་ང་བཅས་ཀྱི་ད་ཧེ་མ་དང་མ་འདྲཝ་ད་ང་བཅས་ཀྱི་ད་ལྟོ་འབད་བ་ཅིན་ང་བཅས་རྒྱལ་ཡོངས་ཀྱི་ཁྱད་ཆོས་ཀྱི་བཟོ་བཟོཝ་ཨིན་ཟེར་ཞུ་ནི་ལགས། ཏེ་ཨ་ནི་ནང་ལུ་ད་ཧེ་མ་དང་མ་འདྲཝ་གཅིག་འདི་ང་བཅས་ཀྱིས་ད་བསྐྱར་ཞིབ་དང་ད་བསྐྱར་ཞིབ་འབད་ནི་གི་ད་ང་བཅས་ཀྱི་ད་ཨ་ནི་M&E་ཕེརེམ་ཝརཀ་ཡང་ཡོད་ཟེར་ཞུ་ནི་ལགས། དེ་ལས་འདི་ནང་ལུ་ང་བཅས་ཀྱིས་ད་འཆར་གཞི་ད་གནམ་མེད་ས་མེད་ལག་ལེན་འཐབ་ད་ལུ་འདི་ནང་ལུ་ཏེ་མ་དངུལ་ལས་དགོ་ཟེར་ཞུ་ནི་ལགས། ཏེ་མ་དངུལ་ག་དེ་སྦེ་བཏོན་དགོཔ་ཨིན་ན་འདི་གི་ཏེ་ལམ་སྟོན་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཟོཝ་དང་གཅིག་ཁར་ལུ་ཏེ་ང་བཅས་ཀྱིས་ཏེ་ད་ལྟོ་འབྲུག་རྒྱལ་ཁབ་ཀྱི་ཏེ་འཆར་གཞི་14་ད་13th Five Year Plan དང་ང་བཅས་ཀྱི་NDC་3་ཟེར་བཟོ་བའི་སྒང་ཨིན་ཟེར་ཞུ་ནི་ལགས། ཏེ་ཨ་ནི་དང་མཐུན་ཏེ་བཟོ་ཡི་ཟེར་ཞུ་ནི་ལགས། ཏེ་ཨ་ནི་སྐྱེ་ལྡན་རིགས་སྣ་གི་འཆར་གཞི་ནང་ལུ་ཏེ་རྩ་བ་རྩ་བ་ར་ང་བཅས་ཀྱི་སྐྱེ་ལྡན་རིགས་སྣ་དང་གནམ་གཤིས་ཏེ་ང་བཅས་ཀྱི་གནམ་གཤིས་གནས་སྟངས་ག་དེ་སྦེ་ཏེ་ཉམས་སྲུང་འབད་ནི་ཨིན་ན་འདི་ག་དེ་སྦེ་ཡུན་བརྟན་གྱི་ཐོག་ལས་བཅོ་ནི་ཨིན་ན་འདི་ནང་ལས་ཁེ་ཕན་ག་ཅི་བཏོན་ནི་ཨིན་ན་ཏེ་དེ་སྦེ་ལས་ལྷག་པར་དུ་ང་བཅས་ཀྱི་ད་རྩ་རླུང་ཟེར་པོ་ལུ་ཤཱན་མར་ཕབ་ག་དེ་སྦེ་བཏང་ནི་ཨིན་ན་ཏེ་ང་བཅས་ཀྱི་ས་གཞི་གི་འགྱུར་འགྲོས་ད་ང་བཅས་ཀླའི་མེཊ་ཅེནཇ་གི་ཏེ་ནུས་པ་འདི་ཚུ་ག་དེ་སྦེ་མར་ཕབ་བཏང་ནི་ཨིན་ན་འདི་བཟུམ་གྱི་ད་ག་ར་ད་ལས་རིམ་ཨ་ནཱ་ལུ་ཚུད་དེ་ཡོད་ཟེར་ཞུ་ནི་ལགས། ད་ཧེ་མའི་འཆར་གཞི་ཚུ་གིས་ང་བཅས་འབྲུག་གི་སྐྱེ་ལྡན་རིགས་སྣ་ཉམས་སྲུང་འབད་ནི་ལུ་ལྷན་ཐབས་ག་དེ་སྦེ་ར་འབད་ཚུགས་ཏེ་ཡོདཔ་ཨིན་ན་ཅིག་གསུང་། ང་བཅས་ཀྱི་ད་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་བཞེད་ཀྱི་དགོངས་བཞེད་དང་འཁྲིལ་ཏེ་སྨོ་ལགས་ང་བཅས་ཀྱི་ད་འབྲུག་གི་ལམ་ལུགས་སྲིད་བྱུས་འདི་ཚུ་གནམ་མེད་ས་མེད་ལེགས་ཤོམ་ཡོད་སྨོ་ལགས། ཨ་ནི་ལས་བརྟེན་ཏེ་ང་བཅས་ཀྱི་ད་ལྟོ་ནགས་ཚལ་འབད་རུང་སྐྱེ་ལྡན་རིགས་སྣ་འབད་རུང་གནམ་མེད་ས་མེད་ཕྱུགཔོ་ཡོད་མི་འདི་ཏེ་གཅིག་འདི་ཐུགས་ཀྱི་ཏེ་ཧེ་མ་ང་བཅས་ཀྱི་ཏེ་བི་ཤཱན་ལས་བརྟེན་ཏེ་ཨིན་མས། ཏེ་འདི་ནང་ལུ་ང་བཅས་ཀྱི་ཆ་རོགས་འདི་ད་ང་བཅས་འདི་བཟུམ་སྦེ་གི་ད་རྒྱལ་ཡོངས་སྐྱེ་ལྡན་རིགས་སྣ་ཏེ་འཆར་གཞི་གི་ཏེ་ཆ་རོགས་འབད་ཡི་ཟེར་ཞུ་ནི་ལགས། ད་འཆར་གཞི་འདི་གི་ལྟ་བ་ཅིག་འདི་སྐྱེ་ལྡན་རིགས་སྣ་ལུ་བརྩི་མཐོང་བསྐྱེད་དེ་ང་བཅས་ཀྱི་འབྲུག་རྒྱལ་ཁབ་འདི་དགའ་སྐྱིད་དང་ལྡནམ་སྦེ་བཟོ་ནི་འདི་ཨིན་པས་ལགས། ད་འདི་ག་དེ་སྦེ་འགྲུབ་ཚུགསཔ་ག་ཅི་གསུང་ན། ད་ལྟོ་གི་ཏེ་སྐྱེ་ལྡན་རིགས་སྣ་གི་འཆར་གཞི་འདི་གཟིགསཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ང་བཅས་ཀྱིས་ཏེ་དམིགས་གཏད་20ཡོད་ཟེར་ཞུ་ནི་ལགས། 20 targets འདི་ནང་ལུ་ང་བཅས་སི་ཊེ་ཊི་ཇི་ཟེར་ཏེ་ལམ་སྟོན་འབད་རུང་ར་ང་བཅས་20དེ་ཅིག་ཡོད་ཟེར་40དེ་ཅིག་ཡོད་ཟེར་ཞུ་ནི་ལགས། 40 strategies འདི་ནང་ལས་ང་བཅས་ཀྱི་ལས་སྣ་སྨོ་ལགས་ཨེག་ཤཱན་པི་ལཱན་འདི་ཅིག་འབད་བ་ཅིན་133འདི་ག་ར་སྤྱི་རུབ་ཀྱི་ཐོག་ལས་ཏེ་ང་བཅས་ཀྱི་དམིགས་གཏད་ནང་གི་གསུང་དོ་བཟུམ་སྦེ་དམིགས་གཏད་སྒྲུབ་ཐབས་ལུ་ཨིན་ཟེར་ཞུ་ནི་ལགས། ད་འཆར་གཞི་འདི་གིས་དཔལ་འབྱོར་གོང་འཕེལ་བཏང་ནི་གི་དོན་ལས་གཞིས་ཀ་ཚུ་བཟོ་ནི་ནང་ག་དེ་སྦེ་ལྷན་ཐབས་འབད་ཚུགས་ག་ཅི་ཡོད་ས། ལགས་ལགས། ད་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ཏེ་ད་ལྟོ་གི་ང་བཅས་ཀྱི་རྒྱལ་ཡོངས་སྐྱེ་ལྡན་རིགས་སྣ་གི་འཆར་གཞི་བཟོ་བའི་ནམ་འདི་ནང་ལུ་ང་བཅས་ཀྱིས་ད་རྫོང་ཁག་20ལུ་བཟོ་འགྱོ་སྟེ་གི་སྦེ་ང་བཅས་ཀྱི་ཕར་ཡོད་མི་གི་འབྲེལ་བ་ཡོད་པའི་གི་ད་ལས་ཁུངས་ལས་སྡེ་ཏེ་གཞུང་མིན་ལས་སྡེ་ག་ར་གཅིག་ཁར་འབྲེལ་བ་འཐབ་སྟེ་གི་སྦེ་བཟོ་བཟོཝ་ཨིན་ཟེར་ཞུ་ནི་ལགས། ཏེ་ནཱ་ལུ་ཚུད་མི་གི་ལས་སྣ་འདི་ཚུ་ག་ར་ཏེ་ང་བཅས་ཀྱི་ལས་ཁུངས་ཁག་གི་ལས་སྣ་དང་གཅིག་ཁར་མཐུན་ཏེ་བཟོ་བཟོཝ་ལས་བརྟེན་ཏེ་དམིགས་གཏད་འདི་ལེགས་ཤོམ་ཡོད་ཟེར་ཞུ་ནི་ལགས། འདི་ནང་ལུ་ལྷག་པར་དུ་ཞུཝ་འདྲཝ་ཅིག་འབད་བ་ཅིན་ད་ད་ལྟོ་གི་ད་ང་བཅས་ཀྱི་ད་འཆར་གཞི་ནང་འབད་བ་ཅིན་ད་རང་བཞིན་གནས་སྟངས་དང་ད་སྐྱེ་ལྡན་རིགས་སྣ་ཉམས་སྲུང་འབད་ནི་རྐྱངམ་ཅིག་མེན་པར་ཞིན་ན་འདི་ག་དེ་སྦེ་ཡུན་བརྟན་གྱི་ཐོག་ལས་བཅོ་ནི་ཏེ་འདི་ནང་ལས་དངུལ་གྱི་ཁེ་ཕན་འདི་ཚུ་ག་རེ་ག་དེ་སྦེ་བཏོན་ནི་ཨིན་ན་འདི་བཟུམ་ཅིག་གི་ལས་སྣ་འདི་ཚུ་ཡོདཔ་ལགས། ཏེ་མཐའ་མཇུག་ལུ་ཏེ་ང་བཅས་ཀྱི་ཨི་ཀོ་ནོ་མིག་གོ་རོཐ་ཟེར་དཔལ་འབྱོར་གྱི་ཏེ་ང་བཅས་ཀྱི་ཏེ་ཡར་རྒྱས་བཏང་ནི་ནང་ལུ་ཏེ་འདི་གིས་ཏེ་ཆ་རོགས་འབད་འོང་ཟེར་ཞུ་ནི་ལགས། ལགས་སོ། ད་ལྟོ་ཡོད་དེ་འབད་བ་ཅིན་ཏེ་ད་རེས་འཛམ་གླིང་ཨོ་ཛོན་གྱི་ཉིནམ་དང་འབྲེལ་ཏེ་རྒྱལ་ཡོངས་སྐྱེ་ལྡན་རིགས་སྣ་གི་ཐབས་བྱུས་དང་དང་ལེན་འཆར་གཞི་2025ཅན་མ་འདི་སྒོ་འབྱེད་འབད་ཡོད་མི་གི་སྐོར་ལས་དྲི་ལན་འབད་དེ་ཡོད་མི་འདི་ད་གནས་ཚུལ་གཞན་མི་འདི་ཚུ་འཕྲོ་མཐུད་དེ་སྦེ་ར་ཞུ་གེ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་ད་རེས་ཐིམ་ཕུག་ལུ་རྒྱལ་སྤྱིའི་ཉིན་སྒྲོན་ཚོགས་པ་དང་མཉམ་འབྲེལ་འབད་དེ་སྤྱི་ལོ་2025ལས་2029ཚུན་གྱི་འབྲུག་གི་མཉམ་འབྲེལ་ཐབས་བྱུས་དང་སྤྱི་ལོ་2025ལས་2040ཚུན་གྱི་རྒྱལ་ཡོངས་ཉིན་སྒྲོན་གྱི་འཆར་གཞིའམ་འདི་སྒོ་འབྱེད་འབད་ནུག། ཏེ་རྒྱལ་སྤྱིའི་ཉིན་སྒྲོན་ཚོགས་པ་འདི་ཡང་འཐུས་མི་རྒྱལ་ཁབ་124ཡོད་པའི་ཚོགས་པ་ཅིག་ཨིན་མས། འཆར་གཞིའམ་འདི་གིས་ལྷན་ཁག་དང་སྒེར་སྡེ་དེ་ལས་འབྲེལ་བའི་ལས་སྡེ་ཚུ་ལུ་མ་འོངས་པའི་ཞིབ་འཇུག་ལས་རིམ་དང་གསར་གཏོད་ཀྱི་སེམས་ཤུགས་དེ་ལས་མ་རྩ་གཞི་བཙུགས་ཚུ་འབད་ནི་ནང་ལམ་སྟོན་འབད་ནི་ཨིན་མས། དེ་བཟུམ་སྦེ་ལོ་ལྔའི་ཐབས་བྱུས་འདི་གིས་ནུས་ཤུགས་ཉེན་སྲུང་དང་སྲིད་བྱུས་ཀྱི་རྒྱབ་སྐྱོར་དེ་ལས་ལྕོགས་གྲུབ་གོང་འཕེལ་དང་ལས་འགུལ་གྱི་མ་དངུལ་ལུ་གཙོ་བོ་བཟུང་སྟེ་སྦེ་འབྲུག་ལུ་སྤྱི་ལོ་2040ལས་ཉིན་སྒྲོན་གྱི་གློག་ཤུགས་མེ་ག་ཝ་5000་བཏོན་ནིའི་དམིགས་ཡུལ་ལུ་ལྷན་ཐབས་བྱུང་ནི་ཨིན་མས། One, how to get at least 600 megawatt of solar worth $500 million. དང་པ་ར་གློག་ཤུགས་དང་ལཱ་གཡོག་གི་གོ་སྐབས་3500དེ་ཅིག་བཟོ་ནི་གི་དོན་ལས་དངུལ་ཀྲམ་ས་ཡ་500དེ་ཅིག་གནས་པའི་མེ་ག་ཝཊ་600འབད་མི་གློག་ཤུགས་བཏོན་ནི། གཉིས་པ་མི་ཚུ་གི་ཁྱིམ་ཐོག་གུ་ཉིན་སྒྲོན་གྱི་མཐུན་རྐྱེན་ཡོདཔ་སྦེ་བཟོ་ནི་དང་སྒེར་གྱི་ལས་སྡེ་ཚུ་གིས་མ་རྩ་གཞི་བཙུགས་འབད་ནི་གི་དོན་ལས་སྲིད་བྱུས་དང་ཁྲིམས་ལུགས་ཀྱི་གཞི་བཀོད་བཟོ་ནི། གསུམ་པ་མི་སེར་སོ་ནམ་པ་འབད་རུང་འདྲ་སོ་ནམ་དང་འཚོ་བའི་གནས་སྟངས་ཡར་དྲག་བཏང་ནི་གི་དོན་ལས་ཉིན་སྒྲོན་ལས་བརྟེན་པའི་ཆུའི་པམཔ་ཚུ་བཙུགས་ནི་དང་མཇུག་ར་ན་གཞོན་ཚུ་ལུ་ཚོང་ལཱ་དང་སྦྱོང་བརྡར་ཚུ་ཐོབ་ནི་གི་དོན་ལས་ཉིན་སྒྲོན་འཕྲུལ་རིག་གི་ཐོན་ཁུངས་ལྟེ་བ་ཡོད་ནི་ཚུ་ཨིན། དེ་མ་ཚད་ང་བཅས་ཀྱི་དངུལ་འབྲེལ་གྱི་གཞི་བཀོད་ཚུ་དེང་སང་གི་གསར་གཏོད་དང་མཐུནམ་སྦེ་བཟོ་འོང་། For the young people, we will eventually also work on how to get lot more innovative financial structures. རྩི་རང་གི་མི་སྡེ་འགོ་ཁྲིདཔ་ཚུ་གིས་དབང་འཛིན་ཚུ་ལུ་དྲམ་ཕུ་ཁྲོམ་གྱི་ས་གནས་ས་ཁོངས་འཆར་གཞི་དང་པའི་གོང་འཕེལ་གྱི་ལཱ་ཚུ་ཚ་ངེས་བཏོན་འབད་དགོ་པའི་སླབ་དོ་ཡོདཔ་ཨིན་མས། ཏེ་ས་གནས་འདི་ཁར་བཟོ་སྐྲུན་གྱི་ལཱ་ཚུ་སྤྱི་ལོ་2002ལས་ཚུར་མཚམས་འཇོག་འབད་དེ་འདུག། དེ་མ་ཚད་འཕྲལ་གྱི་རྫོང་ཁག་ཚོགས་འདུ་ནང་ཡང་ལཱ་འདི་ཚུ་ཡུན་འགྱངས་སྦེ་ལུས་མི་གི་ཐད་ཁར་ཚ་གྱང་ཡོད་ལུགས་ཚུ་བཤད་ནུག། དྲམ་ཕུ་ཁྲོམ་གྱི་ས་གནས་ས་ཁོངས་འཆར་གཞི་དང་པའི་གོང་འཕེལ་གྱི་ལཱ་འདི་འབྲུག་སོ་སྣུམ་ལས་འཛིན་གྱི་ས་སྣུམ་བླུགས་ས་ལས་དྲམ་ཕུ་སློབ་གྲྭ་ལྟེ་བ་ཚུན་བརྩིས་ཏེ་ས་ཆ་ཨེ་ཀར་140དེ་ཅིག་ཁྱབ་དོ་ཡོདཔ་ཨིན་མས། དེ་འབདཝ་ད་ས་གནས་འདི་ཁར་སྒེར་གྱི་བཟོ་སྐྲུན་གྱི་ལཱ་ཚུ་ལོ་ངོ་བཅུ་ཕྲག་གཉིས་དེ་ཅིག་གི་རིང་ལུ་མཚམས་འཇོག་འབད་བཞག་དགོ་པའི་ཤུལ་ས་གནས་འདི་ག་ར་ཚལ་མ་གིས་གང་སྟེ་འདུག། ཏེ་ཁྲོམ་སྡེ་ངོ་ཚབ་ཀྱིས་འབད་བ་ཅིན་སྤྱི་ལོ་2012ལུ་ས་གནས་འདི་ཁར་བརྟག་ཞིབ་ཅིག་ཡང་འབད་ཡི་ཟེར་བཤད་ཅི། ད་རུང་མོ་གིས་སླབ་མི་ནང་སྒེར་གྱི་བཟོ་སྐྲུན་གྱི་ལཱ་ཚུ་དེ་སྦེ་མཚམས་འཇོག་འབད་མི་འདི་གིས་སའི་ཇོ་བདག་ཚུ་ལུ་སྟབས་མ་བདེ་བའི་གནས་སྟངས་ལེ་ཤ་ཅིག་ར་བྱུང་ཡོདཔ་ད་ཁོང་ཆ་ཁྱབ་ཁྱིམ་ཁང་གླ་ནང་སྡོད་དགོཔ་ཐོན་ཏེ་འདུག་ཟེར་ཨིན་མས། ས་མངམ་སྦེ་ཡོད་མི་འདི་ཚུ་ལུ་ད་རུང་ཁྱིམ་ཡང་རྐྱབ་སྟེ་གི་ར་ཡོད་ཟེར་གནང་སྟེ་ར་ཡོད་ནཱ་བུ་ཚུ་གིས་རྒྱབ་སྐྱོར་ཡང་གནང་སྟེ་ར་ཡོད་ཟེར་ཞུ་ནི་མས། དེ་འབདཝ་ད་ལུ་ང་ས་ཌི་སི་མལ་ནུ་ཊ་ཡོད་མི་འདི་ཚུ་13དང་15ཡོད་མི་འདི་ཚུ་ལུ་འདི་ཨ་ཙི་ས་ནུ་ཊ་ཡོད་མི་འདི་ཚུ་ལུ་འདི་ཨ་ཙི་ཁེ་གུ་མ་བཏུབ་པར་ད་ལྟོ་ཐིམ་ཏེ་ད་ཁོ་ཚུ་ར་གིས་ཏི་རུ་མེདཔ་སྦེ་ཕར་ཚུར་ལས་འཚོལ་ཏེ་འབད་དེ་ཁོ་ཚུ་ར་གིས་སྡོད་ནི་གི་ཁྱིམ་ཅིག་རྐྱབ་ནི་སྦེ་དོན་ལུ་ས་ནོར་འདི་གིས། ཞལ་འཛོམས་ཀྱི་སྐབས་ལུ་འཐུས་མི་གཞན་ཚུ་གིས་ཡང་གོང་འཕེལ་གྱི་ལཱ་ཚུ་ཚ་ངེས་བཏོན་ཏེ་འབད་མི་འདི་གིས་རྫོང་ཁག་འདི་ནང་དཔལ་འབྱོར་གོང་འཕེལ་བཏང་ཚུགས་ནི་ཨིནམ་སྦེ་བཤད་ཅི། རྫོང་ཁག་གི་འགྱོ་དགོ་པ་ཅིན་ད་ལཱ་འདི་གི་དེ་ངེས་ཏིག་འབད་དགོཔ་འདུག་ཟེར་ཞུ་ནི་ལགས། ད་འདི་ནང་ལུ་ད་རེས་རྫོང་ཁག་ཚོགས་འདུ་གི་གསུང་གྲོས་གནང་ཞིནམ་ལས་ང་བཅས་ཀྱི་ད་མ་འོངས་པའི་གི་འཆར་ལོ་ནང་ལུ་ག་དེ་སྦེ་ཚུད་ཚུགས་ག། ང་རའི་ཁ་ཐུག་ལས་འདི་ད་རེས་རྫོང་ཁག་ཚོགས་འདུ་གི་ཁ་ཐུག་ལས་རྫོང་ཁག་བདག་སྐྱོང་གི་ཁ་ཐུག་ལས་ཕྱག་ལཱ་གནང་གནངམ་ས་ར་འདུག། དེ་གུ་ལུ་ང་བཅས་ག་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་གྲོས་ཆོད་ཅིག་དཔེ་གསར་སྦེ་བཟོ་ཞིནམ་ལས་སྦེ་ཨ་ནི་འདི་ང་བཅས་ཡར་ལུ་འབྲེལ་བ་ཡོད་མི་ཡིག་ཚང་ལུ་ཕུལ་ཚུགསཔ་ཅིག་འབད་བ་ཅིན། དགེ་ལེགས་ཕུག་ མེ་ག་སི་ཊི་མའིན་ཌ་ཕུལ་ནེས་སི་ཊི་ནང་ལུ་ར་ང་བཅས་ཀྱི་གྱངས་ཁ་འདི་དེ་སྦེ་ར་བཞག་སྟེ་འབད་བ་ཅིན་ལགས། དེ་ལས་ཁྲོམ་འདི་ཚུ་ཡར་རྒྱས་མ་བཏང་དེ་སྦེ་ར་ལུས་ཏེ་འབད་བ་ཅིན་ལགས། ཏེ་ད་མ་རོགས་ཀྱིས་ར་ཁ་བཏང་ནི་ཉེན་ཁ་ཡོད་ཟེར་ཞུ་ནི་ལགས། དེ་ལས་བརྟེན་ཏེ་སྦེ་ད་ལྟོ་ང་བཅས་ཀྱིས་མ་པ་ལོ་གཅིག་གི་རྒྱབ་ཁར་ད་ལྟོ་འདི་སར་ཝེ་དང་ལེནཌ་པུ་ལིང་འབདཝ་ད་ལུ་མ་བརྒལ་ཏེ་བཞག་དགོཔ་འདུག་པ་ལགས། མི་སེར་གྱི་ཁྲལ་འདི་ང་བཅས་ར་ཁྲོམ་གྱི་ཁྲལ་བཏབ། དེ་ལས་ཁོ་ར་ལུ་མཐུན་རྐྱེན་འདི་ཚུ་ཏེ་ཨ་ཙི་ཙི་ཏེ་ད་ནཱ་ལས་ཕུལ་མ་ཚུགས་པས་འབདཝ་ད་ལུ་མ་པ་ཏེ་ད་ཨ་ཙི་དུམ་གྲ་ཅིག་འདི་ནང་ལུ་ཏེ་ང་བཅས་ཀྱིས་གཙོ་རིམ་སྒྲིག་དགོཔ་ཅིག་འདི་ཨ་ནེ་སྦེ་མཇལ་ཡི། སའི་ཇོ་བདག་ལ་ལུ་ཅིག་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་བཟོ་སྐྲུན་གྱི་ལཱ་ཚུ་འབད་བཅུག་པ་ཅིན་ཁྱིམ་ཚུ་གླ་ཁར་བཏང་སྟེ་འོང་འབབ་བཟོ་ནི་ནང་ལྷན་ཐབས་འབད་ཚུགས་ནི་མས་ཟེར་བཤད་ཅི། རང་རང་སོ་སོའི་ས་གོ་ནང་རང་རང་སོ་སོའི་ཅ་ལ་བཞག་མེ་ཊལ་འདི་ཚུ་བཞག་སྦེ་འབད་ག་ལས་ང་བཅས་ལམ་འགྱོ་ནི་གི་ལམ་ཡང་མ་ཐོབ་པར་སྡོད་ཡི་ལགས། ཁྱིམ་རྐྱབ་ནི་འདི་ཕར་བཞག། ད་ལྕགས་དང་རྡོ་བཀལ་ནི་འདི་ཕར་བཞག། ད་པ་ལོ་ཊིང་མ་བཟོ་ལས་བརྟེན་ཏེ་སྦེ་ད་ལྟོ་ནཱ་ཧའི་ཝེ་འདི་ཚུ་མེད། ཨ་ནེ་སྦེ་འབད་ནི་འདི་གིས་ལམ་མེད་སྦེ་འབད་ནི་འདི་གིས་ང་བཅས་རྒྱ་གར་འབག་སྟེ་ད་ག་རི་ལམ་ཁར་རང་གི་ག་རི་འདི་ཡར་ལམ་ཁར་བཞག། རྫོང་ཁག་བཟོ་རིག་འགོ་དཔོན་ངོ་ཚབ་ཀྱིས་འབད་བ་ཅིན་མ་དངུལ་མ་ལངམ་ལས་བརྟེན་ས་གནས་ས་ཁོངས་འཆར་གཞི་དང་པའི་གོང་འཕེལ་གྱི་ལཱ་ཚུ་ཡུན་འགྱངས་སྦེ་ལུས་སོ་ཡི་ཟེར་ཨིན་མས། ད་རུང་རྩི་རང་རྫོང་ཁག་བདག་སྐྱོང་གིས་ལཱ་འདི་གི་དོན་ལས་ཧེ་མའི་རྩིས་ལོ་ནང་མ་དངུལ་བགོ་བཀྲམ་འབད་ཡོད་རུང་མ་དངུལ་འདི་གིས་ཡན་ལག་གི་ལཱ་ཚུ་འབད་ནི་ཡང་ལང་མ་ཚུགསཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་རྫོང་ཁག་བདག་སྐྱོང་གིས་ན་ཧིང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་ལཱ་འདི་གི་དོན་ལས་དངུལ་ཀྲམ་ས་ཡ་160་དེ་ཅིག་དང་འཕྲུལ་རིག་གི་རྒྱབ་སྐྱོར་ཚུ་གནང་དགོ་པའི་ཞུ་བ་འབད་དེ་ཡོདཔ་སྦེ་བཤད་ཅི། རྫོང་ཁག་བརྒྱད་དེ་ཅིག་གིས་ཡང་ཏེ་མ་པ་ར་ཨ་ནི་ས་གནས་ས་ཁོངས་ཀྱི་རང་ཡོད་ལགས། ཁྲོམ་འདི་ལེགས་བཅོས་འབད་ནི་གི་དོན་ལས་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ཚར་ཅིག་ཏེ་ཁོང་གིས་ཏི་རུ་མ་པ་ར་ལང་མ་བཏུབ་པར་ཡང་ཡང་ཁོང་གིས་ལང་མ་ཚུགས་པར་ལྷན་ཁག་ཡང་ཏི་རུ་ལང་མ་ཚུགས་པར་ད་ལྟོ་ཚར་ཅིག་ཁོང་གིས་ཏེ་ཌི་པ་རའི་ཨོ་རི་ཊའིཛ་འབད་ཡི་ཟེར་མས་ལགས། ཏེ་ཨིན་ཏེ་ར་འབད་རུང་ཏེ་ཁོང་གིས་ཏེ་ཕན་ཌིང་སོརསི་འདི་ད་སོ་སོ་ནང་ལས་འཚོལ་དོ་ཟེར། གནད་དོན་འདི་གུ་ལུ་གྲོས་བསྡུར་འབད་བའི་ཤུལ་མ་ཚོགས་ཁང་གིས་རྫོང་ཁག་བཟོ་རིག་སྡེ་ཚན་ལུ་ལྷན་ཁག་ལས་མ་དངུལ་གྱི་རྒྱབ་སྐྱོར་དང་འབྲེལ་བའི་ལཱ་ཚུ་འཕྲོ་མཐུད་དེ་ར་འབད་དགོ་པའི་གྲོས་ཐག་ཆོད་ཡོདཔ་ཨིན་མས། ཏེ་ཨིན་རུང་སའི་ཇོ་བདག་ཚུ་ད་ལྟོའི་གནས་སྟངས་གུ་ར་གནས་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། རྒྱལ་ཁབ་ནང་སྐུདཔ་གི་རིགས་ཚུ་ནང་འདྲེན་འབད་ནི་འགོ་བཙུགས་པའི་ཤུལ་མ་དུས་དང་ཕུ་ལས་ར་བཟོ་བྱ་ཚུ་ལག་ལེན་འཐབ་ཐག་ཐག་སུ་ཡོད་མི་འདི་ཉམས་སོཔ་ཨིན་མས། ཨིན་རུང་བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་ནང་འབད་བ་ཅིན་ཨམ་སྲུ་བཞི་གིས་སྲོལ་འདི་ཉམས་མ་བཅུག་པར་བཞག་མི་དང་བསྟུན་འོང་འབབ་སྦེ་ཨོ་ཏོག་ཏོ་བཟོ་ཚུགས་ཏེ་འདུག། གསེར་ཟོར་གཡུས་ཚན་ནང་ལས་ཐེར་འབུམ་བཟང་མོ་གིས་བཟོ་བྱ་ཚུ་བསྡུ་ལེན་འབད་དེ་སྐུདཔ་ཚུ་བཏོན་དོ་ཡོདཔ་ཨིན་མས། ཏེ་མོ་གིས་སྐུདཔ་ཚུ་ཡང་རི་ཁ་གི་སྔོ་ཤིང་ཚུ་ལག་ལེན་འཐབ་སྟེ་རང་བཞིན་གྱི་ཚོས་ཚུ་རྐྱབ་ཨིན་མས། དེ་ལས་ཨ་ནི་སྐུདཔ་ཚུ་དེ་བཟུམ་གྱི་གོ་ཚུ་བརྩིས་ཏེ་རང་ལུགས་ཀྱི་གྱོན་ཆས་ཚུ་འཐག་ནི་ནང་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ཐེར་འབུམ་བཟང་མོ་གིས་དང་ཕུ་གི་སྲོལ་འདི་ཉམས་མ་བཅུག་པར་བཞག་མི་གིས་མ་དོ་བར་འོང་འབབ་ཡང་བཟོ་ཚུགས་ཏེ་འདུག། དེ་ཡང་མོ་གིས་བཟོ་བྱ་གི་སྐུདཔ་ཚུ་ལག་ལེན་འཐབ་སྟེ་ཐག་ཚུ་འཐག་མི་དེ་གིས་ལོ་གཅིག་ནང་འོང་འབབ་དངུལ་ཀྲམ་50000་དེ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། བཟོ་བྱ་ཚུ་ལས་ཐག་འཐག་ནི་གི་སྲོལ་འདི་ཧེ་མ་ཕ་མེས་ངོ་སྒང་ལས་ར་ཡོདཔ་ལས་ད་རེས་ང་བཅས་ཀྱིས་ཉམས་སྲུང་འབད་དོ། ང་ར་དཔེ་ཆ་མ་བལྟ་མི་ཅིག་འབདཝ་ལས་དེ་བཟུམ་གྱི་ལཱ་འདི་འབད་དགོ་པས། དེ་ནང་ལས་ཐོབ་པའི་འོང་འབབ་ཚུ་གིས་ཨ་ལུ་ཚུ་སློབ་གྲྭ་ནང་བཏང་ནི་ནང་ཕན་ཐོགས་པས། ཧེ་མ་འབད་བ་ཅིན་བཟོ་བྱ་གིས་ཐག་འཐག་མི་འདི་ལེ་ཤ་སྡོད་ནུག། ཨིན་རུང་ད་རེས་ང་བཅས་དག་པ་ཅིག་ལས་བརྒལ་མེད། ང་བཅས་ཀྱིས་རིག་རྩལ་ཚུ་ཡར་དྲག་བཏང་ནི་གི་དོན་ལས་སྦྱོང་བརྡར་ལས་རིམ་ཅིག་ནང་ཡང་གྲལ་ཁར་གཏོགས་ཅི། མ་གཞི་ཁོང་གི་ཁ་ཐུག་ལས་བརྩོན་ཤུགས་བསྐྱེད་དེ་ར་ཡོད་རུང་སྲོལ་འདི་ཉམས་འགྱོ་དོ་ཡོདཔ་ཨིན་མས། དེ་ཡང་སྐུདཔ་ཀྱི་རིགས་ཚུ་གོང་ཚད་ཁེ་བའི་ཁར་འཇམ་ཏོང་ཏོ་སྦེ་ཐོབ་ཚུགས་དོ་ཡོདཔ་ལས་ན་གཞོན་ཚུ་གིས་བཟོ་བྱ་ཚུ་ལས་སྐུདཔ་བཏོན་ཐངས་ཀྱི་རིག་རྩལ་ཚུ་ལྷབ་ནི་ནང་སྤྲོ་བ་མི་བསྐྱེད་དོ་ཡོདཔ་ཨིན་མས། ང་བཅས་ཀྱི་སྲོལ་འདི་ཉམས་སྲུང་འབད་ནི་གི་དོན་ལས་ཨ་ལུ་ཚུ་ལུ་སྟོན་ནི་གི་མནོ་བསམ་ཡོད། ཨིན་རུང་ཁོང་ཆ་ཁྱབ་ཀྱིས་ཤེས་ཡོན་སྦྱང་ཚར་བའི་སྒང་ལས་སྤྲོ་བ་བསྐྱེད་མི་བཏུབ་པས། ང་བཅས་ཀྱིས་ཚལ་མ་ནང་ལས་བཟོ་བྱ་ཚུ་བཏོག་འབག་པའི་ཤུལ་མ་སྐུདཔ་བཏོན་ནི་གི་དོན་ལས་ལེགས་ཤོམ་སྦེ་བཙོ་དགོ། ཏེ་ལཱ་འདི་ལཱ་ཁག་སུ་ཅིག་འབདཝ་ལས་ན་གཞོན་ཚུ་གིས་སྤྲོ་བ་བསྐྱེད་མི་བཏུབ་པས། ཐ་ན་ཁོང་ན་གཞོན་ཚུ་གིས་བཟོ་བྱ་བཏོག་པར་ཡང་འགྱོ་མི་བཏུབ་པས། ཨིན་རུང་ཁོང་ཨམ་སྲུ་ཚུ་གི་དོན་ལས་བཟོ་བྱ་གི་ཐག་ཚུ་འཐག་ནི་འདི་འཚོ་བ་སྐྱོང་ནི་ལས་ལྷག་སྟེ་ད་རེས་ཉམས་ནི་གུ་ཐུག་སྟེ་ཡོད་མི་སྲོལ་རྒྱུན་བཟང་པོ་འདི་ཉམས་སྲུང་འབད་ཐངས་ཅིག་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། འབྲུག་ལུ་གསོ་བའི་ལས་བྱེདཔ་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཡོད་མི་དང་བསྟུན་གསོ་བའི་ཞབས་ཏོག་འདི་ཚུ་ཡར་དྲག་གཏང་ནི་དང་ལས་རིམ་ཚུ་ནང་གྲལ་གཏོགས་འབད་བཅུག་དགོ་པའི་རྒྱབ་སྣོན་འབདཝ་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་ད་རེས་ཐིམ་ཕུག་ལུ་རྒྱལ་སྤྱིའི་ཉིང་འབྲེལ་ཚོགས་པ་དང་མཉམ་འབྲེལ་འབད་དེ་འབྲུག་གི་མཉམ་འབྲེལ་འཐབ་ཇུས་དང་རྒྱལ་ཡོངས་ཉིང་འབྲེལ་གྱི་འཆར་གཞི་ཨམ་འདི་སྒོ་འབྱེད་འབད་ནུག། རྩི་རང་གི་མི་སྡེ་འགོ་ཁྲིདཔ་ཚུ་གིས་དབང་འཛིན་ཚུ་ལུ་གྲམ་ཕུ་ཁྲོམ་གྱི་ས་གནས་ས་ཁོངས་འཆར་གཞི་དང་པའི་གོང་འཕེལ་གྱི་ལཱ་ཚུ་ཚ་ངེས་སྟོན་འབད་དགོ་པའི་སླབ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཆརཔ་ཟམ་ཟིམ་རེ་དང་ཡང་ན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་མ་ཚད་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་7པའི་26་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་འཁོན་ནི་གསརཔ་བཀོད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁང་གསར་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་27་གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངན་པའི་ཁར་ཉི་ནག་ཡང་ཕོགཔ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བཀོད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ལས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་རྩིས་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་ལས་ལས་རིམ་དང་ཁྱབ་བསྒྲགས་འདི་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒྲིང་ཁྱིམ་དང་རྒྱུ་དངོས་ཇོ་བདག་ཚུ་གིས་རང་གི་སྒྲིང་ཁྱིམ་ཐོག་ལས་ཆུ་ཡུར་ལས་བཙོག་དུང་ནང་ལུ་ཐིག་སྟེ་ཆརཔ་ཚུ་བཏང་དོ་ཡོད་མི་ལུ་བརྟེན་བཙོག་དུང་ལུ་གནོད་ངན་ཡོདཔ་མ་ཚད་ཆུ་རུད་ཐོན་ཏེ་རྒྱུ་ཆ་ཚུ་ལུ་ཡང་གནོད་པ་རྐྱབ་འོང་ཟེར་ཨིན་མས། དེ་འབདཝ་ལས་ཇོ་བདག་ཚུ་གིས་དེ་བཟུམ་རང་གི་སྒྲིང་ཁྱིམ་ནང་ལུ་བཙུགས་ཏེ་ཡོད་པ་ཅིན་དེ་འཕྲོ་ལས་ཤུལ་ཤུལ་ནང་ཐབས་ལམ་བསྟེན་དགོ་ཟེར་ཨིནམ་ད་ཁྱབ་བསྒྲགས་འདི་ཉེན་བརྡ་མཇུག་ཨིནམ་ལས་ག་དེ་ཅིག་སྦེ་ལྟ་རྟོག་འབད་བའི་སྐབས་ད་འཛིན་པ་ཅིན་ཉེས་ཆད་ཚུ་དམ་དམ་སྦེ་ར་བཀལ་འོང་ཟེར་ཨིན་མས། ཐིམ་ཕུག་སྟག་ལ་ཁ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་སྟག་ལ་མ་ཎི་དུང་སྒྲུབ་དེ་ཡང་རང་ཟླ་7པའི་28ལས་རང་ཟླ་8པའི་ཚེས་2ཚུན་ཉིན་གྲངས་ལྔའི་རིང་ལུ་ལས་ཚོགས་སློབ་དཔོན་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་27གྱི་ཕྱི་རུ་ཆུ་ཚོད་6ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17676538དང་17955758ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་9པའི་སྤྱི་ཚེས་25དང་26ཚུན་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་26ལས་རང་ཟླ་2པའི་གི་26 སྤྱི་ལོ་2026 སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་ཆུ་ཁ་རྫོང་ཁག་དུང་ནག་རྒེད་འོག་དམ་ཆ་ཁ་ཨི་ཞི་སྤྱི་འོག་གི་ད་ལྟོའི་རྒེད་འོག་ཚོགས་སྡེ་ཚོགས་པ་དེ་གོ་གནས་ལས་བཏོན་བཏང་ཡོདཔ་ལས་ཚོགས་པའི་གོ་གནས་གསར་ཐོབ་ཐོན་ཡོད་མི་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དུས་མིན་བཙག་འཐུའི་ཚོགས་རྒྱན་གྱི་ཉིནམ་འདི་སྤྱི་ཟླ་10པའི་སྤྱི་ཚེས་7ལུ་འགོ་འདྲེན་འཐབ་ནི་ཨིན་མས། ཁ་གསལ་གྱི་དོན་ལུ་གོང་འཁོད་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་གྱི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་ཆུ་ཁ་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་དྲན་སྐྱེད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་དྲན་སྐྱེད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་དོ་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་ཡང་ན་གློག་འཕྲིན་ཁ་བྱང་ procurement.bbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་7པའི་27ལས་རང་ཟླ་8པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མ་ཡི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་453518དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་ སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ་ལགས། ལས་རིམ་གཟིགས་གནང་མི་ཡོངས་ལུ་སྐྱིད་ཆུ་གི་ཁ་ཐུག་ལས་བྱོན་པ་ལེགས་སོ་ཟེར་ཞུ་གེ་ལགས། ད་ད་རིས་ཀྱི་ལས་རིམ་འདི་ག་ཅི་གི་སྐོར་ལས་སྨོ་ཟེར་བ་ཅིན་ཞ་རྩི་དང་འབྲེལ་བའི་ཉེན་ཁ་གི་སྐོར་ལས་ཨིན་ཞུ་ནི་ལགས། ད་ཞ་རྩི་འདི་ད་མི་མང་ཡོངས་ལུ་ཉེན་ཁ་ཡོད་དེ་ར་འབད་རུང་ཨ་ལུ་ཆུང་ཀུ་ད་སློབ་གྲྭ་དང་དེ་བཟུམ་སྦེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་དཔེ་ཆ་ལྟ་མི་ཚུ་ལུ་ཧེང་སྐལ་ར་ཉེན་ཁ་ཡོདཔ་ཨིན་པས་ཞུ་གེ་ལགས། ད་ལས་རིམ་འདི་ནང་ལུ་ག་བྱོན་ཏེ་ཡོདཔ་སྨོ་ཟེར་བ་ཅིན་གསོ་བའི་ལྷན་ཁག་ནང་ལས་ཞིབ་འཚོལ་པ་ཀི་ལེ་རྡོ་རྗེ་བྱོན་ཏེ་ཡོདཔ་ཨིན་ཞུ་གེ་ལགས། ད་ཀི་ལེ་ད་དང་པ་ར་ནཱ་བྱོན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་དང་པ་ར་ད་ཞ་རྩི་ཟེརཝ་ད་ད་མི་མང་གིས་མི་མཁྱེན་མས་པ་སྨོ་ལགས། ཞ་རྩི་ཟེརཝ་ད་ད་ཁྲོམ་ར་ས་ཕུད་རྡོག་སྦོམ་སྦེ་ད་ལྕགས་ཀྱི་རིགས་ཅིག་འབད་ནི་དེ་གིས་ཨ་ནི་བཟུམ་མེན་ག་ཟེར་མནོཝ་མས་པ་ལགས། ད་གཟུགས་ཁ་ལུ་ཉེན་ཁ་ཡོད་མི་ཞ་རྩི་འདི་ག་བཟུམ་ཅིག་ལུ་གོ་ནི་ཨིན་ན་ཅིག་ལགས། དང་པ་ར་སྐུ་གཟུགས་བཟང་པོ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་དེ་བཟུམ་མའི་གི་གོ་སྐབས་གནང་འབད་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། གཙོ་བོ་ར་ང་བཅས་ཀྱི་ཧོངས་ལས་ཤེསཔ་འགྱོ་མི་འདི་ར་འབད་རུང་ང་བཅས་ཀྱི་ཧོངས་ལས་ད་གསལ་ཏེ་གིས་སྦེ་ཞུ་ནི་གི་གོ་སྐབས་ཅིག་ཨིན་མས་ཟེར་ལགས། ག་ཅི་སྨོ་ཟེར་ན་ད་ལྟོ་འབྲུག་རྒྱལ་ཁབ་ནང་ལུ་ར་ང་བཅས་ར་རྒྱལ་ཁབ་ཀྱི་གནས་ཚད་ནང་ལུ་ར་ཞ་རྩི་དང་འབྲེལ་བའི་གི་གནོད་ཉེན་ཟེརཝ་ད་ལུ་དཀའ་ངལ་ཟེརཝ་ད་ལུ་འདི་ནང་ལུ་ཧ་གོ་མི་ཆེམ་ཅིག་ར་འདི་མིན་འདུག་པ་ལགས། ང་བཅས་ཀྱི་རྒྱལ་ཁབ་ནང་བལྟ་སྟེ་ར་འབད་རུང་ཏེ་མང་ཆེ་བ་ཅིག་གིས་ད་ང་བཅས་ཀྱིས་ཞིབ་འཚོལ་འབད་བའི་གི་སྐབས་སུ་ལུ་ཡང་ད་ནཱ་གིས་གསུང་དོ་བཟུམ་སྦེ་ར་ཐོན་ཡི་ལགས། ད་ཞ་རྩི་ང་བཅས་ཀྱི་ཨ་ལུ་གི་ཁྲག་ནང་ལུ་ཞ་རྩི་དང་འབྲེལ་བའི་གི་དཀའ་ངལ་ག་དེ་སྦེ་འདུག་ག་བལྟ་ནི་ཨིན་ཟེརཝ་ད་ལུ་ད་གཡུས་ཁ་ལས་ཕར་ང་བཅས་ལུ་གསུང་མི་ཐོན་ཡི་ལགས། ད་ཞ་རྩི་གི་གནས་ཚད་ག་དེ་སྦེ་འདུག་ག་བལྟ་བ་ཅིན་ཨ་ལུ་འདི་ལྗིད་ཚད་འཇལ་བལྟ་ད་པ་ཅིན་ཞ་རྩི་ཡོད་པ་ཅིན་ལྗིད་མང་སུ་ཅིག་སྦེ་མི་ཐོན་ག་ལོ་ཟེར། ཏེ་ཨ་ནི་བཟུམ་སྦེ་ང་བཅས་ཀྱིས་ཧ་གོ་མི་བ་འདི་མ་གོ་མི་མང་སུ་ཅིག་ཡོད་པས་ནི་དེ་གིས་དེའི་སྐོར་ལས་ལེགས་ཤོམ་སྦེ་གསལ་ཏེ་སྦེ་ཞུ་ནི་གི་གོ་སྐབས་ཅིག་མས་ཟེར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གིས་གསུང་དོ་བཟུམ་སྦེ་ཞ་རྩི་འདི་ཏེ་ད་ལྕགས་དང་འབྲེལ་བའི་གི་ནེམ་ཅིག་ཅ་ཆས་འདྲཝ་ཅིག་ཡང་ཅིན་ཏེ་རྡོག་ཏོ་རིལ་རི་སྦེ་སྦོམ་སྦེ་ཡོད་མི་འདི་ཨིན་ན་ཡང་ཅིན་ང་བཅས་གཟུགས་ཁ་ལུ་ཡོད་མི་འདི་སོ་སོ་ཨིན་ན་ཟེརཝ་ད་ལུ་མ་པ་ཞ་རྩི་ཟེརཝ་ད་ལུ་འདི་ཏེ་ཞ་རྩི་འདི་ཨ་ནི་ར་ཨིན་ལགས། ཨིན་ནི་འདི། དེ་འབདཝ་ད་ལུ་ང་བཅས་ཀྱི་གཟུགས་ཁ་ལུ་འདི་ཁྲག་ནང་ལུ་ད་ཞ་རྩི་འདི་དེ་ཚུན་ཚོད་སྦོམ་སྦེ་འདི་ང་བཅས་ཀྱི་གཟུགས་ནང་ལུ་མི་འཛུལ་བས་པ་ལགས། གཙོ་བོ་འདི་ར་ང་བཅས་ཀྱི་ད་ཞ་རྩི་ཡོད་མི་གི་ཅ་ཆས་འདི་ཚུ་གུ་ལུ་ལགཔ་དཀྲོགཔ་འདྲཝ། ཡང་ཅིན་ཏེ་ད་ཐལཝ་ནང་ལས་ཕར་དེ་བཟུམ་མའི་གི་ཞ་རྩི་ཡོད་མི་གི་ཏེ་ས་གོ་ནང་ལས་ཕར་འགྱོཝ་འདྲཝ། ཏེ་ཨ་ནི་བཟུམ་སྦེ་ཡང་ཅིན་བཞེས་སྒོ་དང་དེ་ཚུ་བཞེས་པའི་གི་སྐབས་སུ་ལུ་ཡང་དེ་ནང་ལུ་ཞ་རྩི་ཡོད་མི་གི་རིགས་ཚུད་སོང་པ་ཅིན་ལགས། ད་ང་བཅས་ཧལ་དི་མ་ས་ལ་སི་པའི་སེས་ཟེར་སླབ་མི་ཨ་ནི་བཟུམ་ཚུད་སོང་པ་ཅིན་དེ་ཚུ་ཕྱི་མ་སྦེ་འགྱོ་སྟེ་ལགས། ཨ་ནི་འདི་ང་བཅས་ཀྱི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་པས་ལགས། ད་ཨ་ནི་འདི་ང་བཅས་ར་གི་ཕོཝ་ནང་ན་ལུ་འཛུལ་ཞིནམ་ལས་ཏེ་འདི་ང་བཅས་ཀྱི་ཟས་བཅུད་དང་གཅིག་ཁར་སྦེ་ཏེ་འདི་ཚུ་ང་བཅས་ར་གི་གཟུགས་ཀྱི་ཁྲག་ནང་ལས་ཕར་འཛུལ་འགྱོ། དེ་ལས་ལ་ལུ་ཀླདཔ་ནང་ལུ་འགྱོ། ཨ་ནི་བཟུམ་འབད་མི་གི་ཞ་རྩི་འདི་ང་བཅས་ཀྱིས་བལྟ་མི་འདི་ཨ་ནི་གི་གནས་ཚད་ནང་ལུ་ཨིན་ལགས། ཏེ་ད་ང་བཅས་ཀྱིས་ག་ཏེ་ལུ་ཡོདཔ་ཨིན་ན་ག་དེ་སྦེ་ཡོདཔ་ཨིན་ན་བལྟ་བའི་གི་སྐབས་སུ་ལུ་འདི་ཏེ་ད་ང་བཅས་ར་ཉ་བཟུང་ནི་གི་འདི་ཚུ་ནང་ལུ་ཕར་ཡོད་ག་མེད་ག་ཡང་ཅིན་ད་ལྕགས་ཀྱི་ལཱ་ཕྱག་ལཱ་གནང་མི་གི་འདི་ཚུ་ནང་ལུ་ད་ལྕགས་བཟོ་དང་འདི་ཚུ་གི་ནང་ལས་ཕར་ཨིན་པ་ཅིན་ཡོད་ག་མེད་ག་མགར་བཟོ་འབད་མི་གི་ནང་ལས་ཕར་ཨིན་པ་ཅིན་ཏེ་ཨ་ནི་བཟུམ་ནང་ལུ་ཡང་ང་བཅས་ཀྱིས་བལྟ་སྦེ་འབདཝ་ད་ལུ་ཏེ་ད་ཞ་རྩི་ངོ་མ་འདི་ཏེ་ཁོ་སྦོམ་སྦེ་ཡོད་མི་འདི་ར་ཨིན། ཨིན་རུང་ང་བཅས་གཟུགས་ཁར་འཛུལ་བའི་གི་སྐབས་སུ་ལུ་ཡང་ཅིན་བུང་བཏང་བའི་གི་སྐབས་སུ་ལུ་ལྷ་པ་ནང་ལས་སྦེ་ཁ་ནང་ལས་སྦེ་ང་བཅས་ར་གི་ནང་གཟུགས་ཁ་ལུ་འཛུལ་ནི་ཅིག། ཏེ་གཉིས་པ་ཟེརཝ་ད་ལུ་བཞེས་སྒོ་འདི་ཚུ་ཟ་བའི་གི་སྐབས་སུ་ལུ་ང་བཅས་ར་གི་ཕོཝ་ནང་ན་སྦེ་ཕྲང་ཕྲང་ཕོཝ་ནང་ལུ་འཛུལ་ནི་གི་གཉིས། ཨ་ནི་གཉིས་ཀྱི་ཉེན་ཁ་སྦོམ་ཡོད་པས་ལགས། ཏེ་ཨིན་རུང་གཟུགས་ཁ་ལུ་རེགཔ་ཙམ་ཅིག་གིས་ཞ་རྩི་མི་འཛུལ་ག་ཟེར་བ་ཅིན་འཛུལ་ནི་གི་ཉེན་ཁ་འདི་འདུག། དེ་འབདཝ་ད་ལུ་གནམ་མེད་ས་མེད་ཉུང་སུ་ཅིག་སྦེ་ཡོད་པས་ལགས། གཟུགས་ཁ་ལས་སྦེ་ང་བཅས་ར་པགས་ཀོ་གུ་ལས་ཕར་རེག་འབདཝ་ད་ལུ་འཛུལ་ནི་གི་འདི། སོ་ད་ཨ་ནི་ནང་ལས་གཙོ་བོ་འདི་ར་ང་བཅས་ཀྱིས་བུང་བཏང་མི་སྐབས་སུ་ལུ་འཛུལ་ནི། ཐལཝ་དང་ཏེ་ཨ་ནི་ཚུ་ནང་ལས་ཕར་འཛུལ་ནི། དེ་ལས་བཞེས་སྒོ་དང་ཡང་ཅིན་ལགཔ་འདི་ཚུ་ཁ་ནང་བཙུགས། ཡང་ཅིན་ཞ་རྩི་ཡོད་མི་གི་རྩིམ་རྩི་ནི་གི་ཅ་ཆས་འདི་ཚུ་ཏེ་ཁ་ནང་བཙུགས། ཨ་ནི་བཟུམ་འབད་བའི་གི་སྐབས་སུ་ལུ་ཨ་ལུ་གི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་ནི་འདི་ང་བཅས་ཀྱིས་བལྟ་མི་འདི་ཨ་ནི་གི་ནང་ལུ་ཨིན་ལགས། ལགས་ལགས། ད་ཞ་རྩི་དང་འབྲེལ་བའི་ཉེན་ཁ་ཟེརཝ་ད་ད་མང་ཤོས་ཅིག་གིས་ད་ལྟོ་འདི་སྐོར་ལས་ལེགས་ཤོམ་སྦེ་མཁྱེན་མི་མཁྱེན་མས་སྨོ་ལགས། ཞིབ་འཇུག་འདི་ད་ན་ཧིང་རྐྱངམ་ཅིག་སྲོལ་བཏོན་འབད་ནུག་པ་ལགས། ཨ་ནི་སྦེ་འབདཝ་ད་ལུ་ད་ད་ལྟོ་ཚུན་ཚོད་ཉེན་ཁ་མེད་པར་སྡོད་སྡོདཔ་ཨིན་ན་ལགས། ད་ད་ལྟོ་ག་ཅི་སྦེ་ཨ་ཙི་ཚབས་ཆེན་ཡར་སོཔ་ཨིན་ན་ཨ་ནི་ཅིག་ལགས། ད་ཨ་ལུ་གི་གཟུགས་ཁ་ལུ་ཞ་རྩི་ཡོད་ག་མེད་ག་བལྟ། དེ་ཚུ་འབད་དགོ་པའི་གི་དང་པ་ར་ང་བཅས་ཀྱིས་མཁྱེན་དགོཔ་འདི་ཨ་ནི་གི་དམིགས་ཡུལ་འདི་ག་ཅི་ཨིན་ན་ཅིག། ཨ་ནི་འདི་ཉེན་ཁ་ག་དེ་སྦེ་ཡོདཔ་ཨིན་ན་འདི་ཚུ་མཁྱེན་དགོཔ་ཁག་ཆེ་བས་ལགས། ཏེ་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་ནང་འབདཝ་ད་འདི་ཞིབ་འཇུག་འབད་འབདཝ་གི་ནེམ་ཡང་མིན་འདུག་ལགས། ཨིན་རུང་འཛམ་གླིང་གི་ནང་ལུ་བལྟ་སྟེ་འབད་བ་ཅིན་གནམ་ལོ་2009ལུ་ཞིབ་འཚོལ་ཅིག་འབད་མི་དང་འཁྲིལ་བ་ཅིན་ལགས། ཏེ་འཛམ་གླིང་ནང་ལུ་འདི་ད་ང་བཅས་ར་མི་མང་ཆེ་བ་ཅིག་འདི་ནང་ལུ་ དུང་ཧིང་དང་འབྲེལ་བའི་གི་ནད་གཞི་འབད་རུང་འདྲ་མཁལ་རྡོག་དང་འབྲེལ་བའི་གི་ནད་གཞི་དེ་ལས་ལོ་ན་མ་ཡིནམ་ལས་ཤི་ནི་གི་ཉེན་ཁ་ཡོད་མི་ཨ་ནི་འདི་ཚུ་གནམ་མེད་ས་མེད་མང་ཆེ་ལེ་ཤ་ཡོད་ཟེར་དེ་བཟུམ་མའི་གི་གསལ་སྟོན་ཅིག་འབད་ནུག་ལགས། ཏེ་འདི་ནང་ལས་90%འདི་ང་བཅས་ར་ཡར་རྒྱས་འགྱོ་བའི་སྒང་ཡོད་མི་གི་རྒྱལ་ཁབ་ནང་ལས་ཕར་ཐོནམ་མས་ཟེར་ལགས། ད་འཛམ་གླིང་གི་གནས་ཚད་ནང་ལུ་འདི་གནམ་ལོ་1920གི་ལོ་གྲངས་ལས་ར་འདི་ཉེན་ཁ་ཡོདཔ་སྦེ་ཏེ་གསལ་སྟོན་བྱུང་ནུག་པ་ལགས། ཨིན་རུང་ད་ཡུ་ཨེསི་རྒྱལ་ཁབ་བཟུམ་ཅིག་ནང་ལུ་ཨིན་པ་ཅིན་གནམ་ལོ་1978ལོ་གྲངས་ལས་ལགས། ཏེ་འདི་ནང་ལུ་ད་ཞ་རྩི་འདི་ཚུ་གཟུགས་ཁ་ལུ་མི་འཛུལ་ནི་གི་ཐབས་ཤེས་རྣམ་པ་སྣ་ཚོགས་སྒྲིག་ནི། དེ་ལས་ཏེ་ད་ཁྲིམས་དང་དེ་ལས་ཏེ་འདི་ནང་ལུ་ཐབས་ཇུས་འདི་ཚུ་ཨ་ནཱ་ལས་བཏོན་ནི་འགོ་བཙུགས་ནུག་པ་ལགས། ད་འབྲུག་རྒྱལ་ཁབ་ནང་བཟུམ་ཅིག་ཨིན་པ་ཅིན་ཉེན་ཁ་མེད། ཧེ་མ་ཉེན་ཁ་མིན་འདུག། ད་ལྟོ་གསརཔ་ཐོན་ཐོནམ་ཨིན་ན་ཟེར་བ་ཅིན་འདི་མི་བདེན་ལགས། ག་ཅི་སྨོ་ཟེར་ན་འདི་ཉེན་ཁ་འདི་སྡོད་ནི་འདི་སྡོད་ནུག། ང་བཅས་ཀྱིས་ཧ་གོ་མ་ཚུགས་པར་འདི་ཉེན་ཁ་ཡོདཔ་སྦེ་མཐོང་མ་ཚུགས་པར་ད་ཞིབ་འཇུག་ར་འབད་འབདཝ་མེད་པར་འབད་ནི་འདི་གིས་འདི་གནོད་ཉེན་ག་དེམ་ཅིག་ཡོདཔ་ཨིན་ན་ར་ང་བཅས་ཀྱིས་ཧ་གོ་མ་ཚུགས་པར་སྡོད་ནུག་པ་ལགས། ཏེ་ཨ་ནི་གིས་སྦེ་གནམ་ལོ་2018དེམ་ཅིག་ཁར་ལུ་ཏེ་ཁོང་གིས་ཞིབ་འཚོལ་ཅིག་འབད་ནུག་ལགས། འབྲུག་རྒྱལ་ཁབ་ནང་ལུ་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་ཚུ་ནང་ལུ་ཞིབ་འཇུག་ཅིག་འབད་སྦེ་བལྟཝ་ད་ལུ་ཨ་ལུ་ལོ་1ལས་6ཚུན་ཚོད་ཀྱི་བར་ན་ལུ་འདི་ཏེ་གཟུགས་ཁ་ལུ་ཁྲག་གཟུགས་ཀྱི་ཁྲག་ནང་ལུ་ཞ་རྩི་ཡོད་མི་འདི་ཏེ་ཧ་ལམ་རྒྱ་ཆེ་དྲགས་སྦེ་ར་འདུག་ཟེར་དེ་སྦེ་མཐོང་འབད་ཞིནམ་ལས་ཏེ་ང་བཅས་ཀྱིས་གནམ་ལོ་2024ལུ་འདི་ད་ས་གོ་གཅིག་གཉིས་ཅིག་ནང་ལུ་འབད་ད་པ་གིས་མི་བཏུབ་པས། རྒྱལ་ཁབ་ཀྱི་གནས་ཚད་ནང་ལུ་ར་ཧ་གོ་དགོཔ་ཁག་ཆེ། དེ་བཟུམ་གྱི་གནོད་ཉེན་ཡོད་པ་ཅིན་འགོ་དང་འགོ་ལས་ར་ང་བཅས་ཀྱིས་ཐབས་ཇུས་འདི་ཚུ་བཏོན་དགོཔ་ཁག་ཆེ་ཟེར་འབད་ནི་འདི་གིས་ཏེ་ང་བཅས་ཀྱིས་གནམ་ལོ་2024ལུ་འདི་ཞིབ་འཇུག་འབད་དགོ་མི་གི་གནད་དོན་ངོ་མ་འདི་ཨ་ནི། ད་ཉེན་ཁ་འདི་མེད་ཧེ་མ་མེདཔ་ཨིན་ན་ཟེར་བ་ཅིན་རྩ་དང་པོ་ལས་མེན། འདི་ཉེན་ཁ་འདི་ཧེ་མ་ལས་ར་སྡོད་ནུག་ཟེར། ལགས་སོ་ལགས། ད་ཞིབ་འཇུག་འདི་འབདཝ་ད་ལུ་ད་རྒྱལ་ཁབ་མཐའ་དབུས་མེད་པའི་ས་གོ་ད་འདི་བཟུམ་སྦེ་བཙུགས་ཏེ་མ་འདྲཝ་མ་འདྲཝ་ནང་འབད་ནུག་ལགས། ཨ་ནི་འབདཝ་ད་ལུ་ད་འདི་ནང་ལུ་ད་མི་སེར་གྱི་ཁ་ཐུག་ལས་ད་འདི་ཞིབ་འཇུག་འབད་བའི་སླབ་ད་ལུ་འདི་ནང་ག་བཟུམ་གྱི་ཐབས་ལམ་ཅིག་བསྟེན་ཏེ་ཞིབ་འཇུག་འབདཝ་ཨིན་ན། འདི་བཟུམ་སྦེ་ཅ་ཆས་ག་ཅི་ར་ག་ཅི་ལག་ལེན་འཐབ་སྟེ་འབདཝ་ཨིན་ན། ཏེ་ཞིབ་འཇུག་འདི་འདི་ར་གིས་ད་ནཱ་གསལ་སྟོན་འབྱུང་མི་འདི་ཚུ་ཐད་རི་བ་རི་ཡིད་ཆེས་འདྲོངས་ཚུགསཔ་སྦེ་ཡོད་ག་ཟེར་ཨ་ནི་ཅིག་ལགས། ད་ང་བཅས་ཀྱིས་གསོ་བའི་གི་ནང་ལུ་ཞིབ་འཇུག་འབདཝ་ད་ལུ་ལགས། འགོ་དང་པ་འདི་ར་ང་བཅས་ཀྱིས་ད་ཕར་ཞིབ་འཇུག་འབད་བའི་གི་སྐབས་སུ་ལུ་འདི་ནང་ལུ་འབྲེལ་གཏོགས་ཡོད་མི་གི་བཅའ་མར་གཏོགས་མི་གི་མི་ངོམ་ང་བཅས་ར་ཨ་ལོ་ཆུང་ཀུ་ཨིན་མས་ལགས། འདི་ནང་ལུ་ལོ་1ལས་6ཚུན་ཚོད་ཀྱི་བར་ན་སྦེ་འབདཝ་ད་ག་ར་ཨ་ལོ་ཆུང་ཀུ་ཨིན་མས། འདི་ཚུ་ལས་ང་བཅས་ཀྱིས་ཁྲག་འདི་ཚུ་ལེན་དགོ་པས་ལགས། ཁྲག་ལེན་ཞིནམ་ལས་འདི་ནང་ལུ་ཞིབ་དཔྱད་འབད་དགོ་པས། དེ་ལས་ཁྱིམ་ནང་ལས་ཕར་འགྱོ་སྦེ་ཏེ་དེ་ལས་ཞིབ་དཔྱད་མ་འདྲཝ་མ་འདྲཝ་ལེ་ཤ་འབད་དགོཔ་ཡོད་པས་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་འགོ་བཙུགས་པའི་སྒང་ལས་ར་དང་པ་ར་འདི་ང་བཅས་ཀྱིས་མཐིལ་ཕྱིན་སྦེ་ཏེ་ད་འོས་འབབ་དང་ལྡནམ་སྦེ་ག་ར་ཆ་ཚང་ཅིག་ག་དེ་སྦེ་འབད་ཚུགསཔ་ག་ཟེར་གཙོ་བོ་ར་འདི་གུ་ལུ་གཙོ་བོ་བཏོན་ཡི་ཟེར་ཞུ་ནི་ཨིན་ལགས། དེ་ནང་ལས་ང་བཅས་ཀྱིས་ད་འཛམ་བུ་གླིང་ནང་ལུ་ཧེ་མ་ལས་འབད་འབདཝ་གི་འབྲུག་རྒྱལ་ཁབ་ནང་འདི་མིན་འདུག། ཨིན་རུང་འཛམ་བུ་གླིང་ནང་འབད་འབདཝ་གི་ལེ་ཤ་འདུག་ལགས། ཞིབ་འཇུག་འབད་འབདཝ་གི་དེ་ཚུ་ནང་ལས་ཏེ་དཔེ་བཟང་པོ་དེ་ཚུ་ང་བཅས་ཀྱིས་ལེན་ཏེ་སྦེ་ལགས། ཏེ་ང་བཅས་ཀྱིས་ཞིབ་འཇུག་འདི་ནང་ལུ་བཙུགས། འདི་ནང་ལུ་འབད་ཐངས་ལས་འགོ་བཙུགས་ཏེ་སྦེ་གནམ་མེད་ས་མེད་ཏེ་ད་མཐིལ་ཕྱིན་སྦེ་བལྟ་ཞིནམ་ལས་དེ་སྦེ་འབད་ཡི་ཟེར་ཞུ་ནི་ཨིན་ལགས། ད་འདི་ནང་ལུ་ཅ་ཆས་དཔེ་འབད་བ་ཅིན་XRF མེ་ཤིན་ཟེར་སླབ་མས་ལགས། ད་ཨ་ནི་འདི་ང་བཅས་ཀྱིས་ཞ་རྩི་ཡོད་ག་མེད་ག་ཨ་ལུ་གི་ནང་ལུ་བལྟ་ནི་མེན་པར་ཅ་ཆས་ནང་ལས་ཕར་མཐའ་འཁོར་ནང་ལུ་ཞ་རྩི་ཡོད་ག་མེད་ག་བལྟ་ནི་གི་ཏེ་ད་ཅ་ཆས་ཅིག་ཡོད་པས་ལགས། དེ་འབད་དེ་ར་འབད་རུང་ང་བཅས་ཀྱིས་ད་རྒྱལ་ཁབ་མང་ཧེང་བཟུམ་ཅིག་གིས་ལག་ལེན་འཐབ་མི་དེ་ལས་ཏེ་རྒྱལ་ཁབ་ཡར་རྒྱས་འགྱོ་ཚར་མི་རྒྱལ་ཁབ་ཡུ་ཨེསི་ནང་ལས་ཕར་ཡང་ལག་ལེན་དེ་ར་འཐབ་མས་ལགས། དེ་ཚུ་མར་Port of Entry ཟེར་སླབ་མས། ཅ་ཆས་ནང་འདྲེན་འབད་ས་གི་ས་གོ་ནང་ལས་ཕར་དེ་ཚུ་ལག་ལེན་འཐབ་སྟེ་གིས་སྦེ་ཡོད་ག་མེད་ག་བལྟཝ་མས་པ་ལགས། དེ་ཚུ་སྤྱིར་བཏང་ག་ར་གིས་ཆ་བཞག་ཚུགས་ཀྱི་ཅ་ཆས་ར་ཨིན་པས་ལགས། ཨ་ནི་འབད་ནི་དེ་གིས་ཅ་ཆས་དེ་ཚུ་ལག་ལེན་འཐབ་ཅི། ད་LeadCare མེ་ཤིན་ཟེར་ལགས། ཏེ་ཨ་ནི་ར་འབད་རུང་དེ་གིས་སྦེ་ང་བཅས་ཀྱི་ཁྲག་ནང་ལུ་ཞ་རྩི་ཡོད་ག་མེད་ག་བལྟ་ནི་གི་ཅ་ཆས་ཅིག་འབད་དོ་པ་ལགས། ཏེ་དེ་འབད་རུང་ཕར་རྒྱལ་ཁབ་མང་ཆེ་བ་ཅིག་གིས་ཆ་བཞག་བཞག་པའི་གི་ཨིན་མས་ལགས། ཏེ་ཅ་ཆས་དེ་ཚུ་ལག་ལེན་འཐབ་སྟེ་གིས་སྦེ་ཞིབ་འཇུག་ཡང་མང་ཧེང་བཟུམ་ཅིག་འབད་ནུག་པ་ལགས། ཨ་ནི་འབད་ནི་དེ་གིས་ད་མཇུག་ལུ་མཐའ་མཇུག་ལུ་ང་བཅས་ལུ་དགོཔ་འདི་ཞིབ་འཇུག་གི་ནང་ལས་ཐོན་མི་གི་འབྲས་བུ་འདི་མས་པ་ལགས། ད་འདི་ནང་ལུ་ཞིབ་ཏོག་ག་དེ་སྦེ་བྱུང་ཡི་ག། འདི་ནང་ལས་གནས་ཚུལ་ག་བཟུམ་ཅིག་ཐོནམ་མས་ག་ཟེར་མི་ཅིག་ལགས། ཏེ་འདི་ནང་ལུ་ད་དེ་ར་འབད་རུང་ང་བཅས་ར་གི་ད་ཤར་ལྷོ་ཨེ་ཤི་ཡ་གི་རྒྱལ་ཁབ་ཚུ་ནང་ལས་ཕར་འབད་མི་གི་ཞིབ་འཇུག་འདི་ཚུ་དང་འཁྲིལ་སྦེ་འབདཝ་ད་ཧ་ལམ་འདྲ་མཉམ་སྦེ་སྤྱིར་བཏང་གི་ཅོག་འཐདཔ་སྦེ་ཐོན་ཏེ་འབད་ནི་དེ་གིས་ད་ང་བཅས་ཀྱི་ཧོངས་ལས་འདི་ཞིབ་འཇུག་གི་ལག་ལེན་ནང་ལེགས་ཤོམ་སྦེ་ནེམ་སྦེ་མར་མཇུག་ལུ་འབྲས་བུ་འདི་དང་གནས་ཚུལ་འདི་ནང་ལས་ཐོན་མི་གི་གནད་དོན་འདི་ཚུ་ཡང་ཏེ་ཧ་ལམ་གཅིག་མཚུངས་སྦེ་ཐོན་འབད་ནི་དེ་གིས་མེན་ན་ཟེར་བའི་གི་ནེམ་ཨིན་ལགས། ད་སྤྱིར་བཏང་གི་དྲི་བ་འདི་ཨ་ནེམ་ཅིག་སྦེ་བཞག་ཞིནམ་ད་ལགས། ད་ང་བཅས་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དང་འབྲེལ་བའི་དྲི་བ་དག་པ་ཅིག་དྲི་གེ་ཞུ་གེ་ལགས། ད་སྤྱིར་བཏང་ལུ་ད་ཞ་རྩི་གཟུགས་ཁར་འཛུལ་སོངམ་འདྲཝ་ཅིག་འབད་བ་ཅིན་ཉེན་ཁ་ཡོདཔ་མས་ལགས། ད་འདི་འབདཝ་ད་ལུ་ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་འབད་བ་ཅིན་ག་ཅི་སྦེ་ཉེན་ཁ་ཆེ་སུ་ཅིག་ཡོད་ན་ཅིག་ལགས། ད་ང་བཅས་ཀྱི་ཉེན་ཁ་ཆེ་སུ་འདི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་སྨོ་ལགས། འདི་ནང་ལུ་ཡོད་ཟེར་སླབ་ད་ལུ་ད་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་ཡོད་འགྱོ་མི་གི་ཨ་ལུ་འདི་ཚུ་ལུ་ཉེན་ཁ་ཡོདཔ་མེན། མ་གཞི་ནཱ་ལགས། སྤྱིར་བཏང་གི་ཨ་ལུ་ལོ་6་མན་ཆད་འབད་མི་འདི་ཚུ་ནང་ལུ་འདི་ཉེན་ཁ་སྦོམ་སྦེ་ཡོདཔ་ཨིན་ཟེར་ལགས། ད་ཨ་ནི་སྦེ་འབདཝ་ད་ལུ་འདི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་ཡོད་མི་ཨ་ལུ་འདི་ཚུ་ག་ར་ལོ་6་ལས་ཡན་ཆད་ར་ཨིན་མས་པ་ལགས། ད་མན་ཆད་ར་ཨིན་མས་པ་ལགས། ཨ་ནི་འབད་ནི་འདི་གིས་ད་སྐྱེས་ལོ་1་ལས་6་ཚུན་ཚོད་ཀྱི་བར་ན་ལུ་གནམ་མེད་ས་མེད་ཉེན་ཁ་སྦོམ་སྦེ་ཡོད་ཟེར་མི་འདི་ག་ཅི་སྦེ་ཡོདཔ་ཨིན་ན་འདི་མཁྱེན་དགོཔ་ཁག་ཆེ་ནི་མས་ཟེར་ལགས། གཙོ་བོ་འདི་ར་ང་བཅས་ར་གི་ཨ་ལུ་ཆུང་ཀུ་འདི་ཚུ་ནང་ལུ་ཨིན་པ་ཅིན་ཁོང་གི་གཟུགས་ད་ལྟོ་ཡར་རྒྱས་རྒྱ་བཏང་མ་ཚུགས་པས་ལགས། འདི་ཚུ་བལྟ་བའི་སྒང་ཡོད་པས་ལགས། ད་ཨ་ནི་ཡོད་པའི་གི་སྐབས་སུ་ལུ་ཁོང་ལུ་དང་པ་འདི་ཟས་བཅུད་འབོར་ཆེ་ཏོག་ཏོ་སྦེ་དགོ་པས་པ་ལགས། ད་གཟུགས་ཁ་ལུ་ག་ཅི་ཟཝ་ཅིག་ཁོང་གི་ཟས་བཅུད་འདི་འཐེན་ཏེ་གི་སྦེ་གཟུགས་ནང་ལུ་འཛུལ་མས་པ་ལགས། གཟུགས་ཀྱི་ཡན་ལག་ཚུ་ནང་ལས་ཕར། ད་ཨ་ནི་འཛུལ་བའི་གི་སྐབས་སུ་ལུ་ཞ་རྩི་འདི་དང་ཞ་རྩི་འདི་ང་བཅས་གཟུགས་ཁར་མ་པ་ལས་མ་དགོ་མི་འདི་ཨིན་ལགས། ད་ཨ་ནི་ཞ་རྩི་འདི་དང་དེ་ལས་ཏེ་ཀེལ་ཤི་ཡམ་ལོ་ཨའི་རོན་ལོ་ཛིངཀ་ལོ་ཟེར་མི་འདི་ཚུ་ལགས། ཨ་ནི་འདི་ཚུ་སླ་བསྲེ་རྐྱབ་སྟེ་གི་སྦེ་ཏེ་དེ་ལས་ཞ་རྩི་འདི་མང་སུ་ཅིག་གཟུགས་ཁ་ལུ་འཐེན་པ། ཨ་ནི་འབད་ནི་གི་ཉེན་ཁ་སྦོམ་སྦེ་ཡོད་འབད་ནི་འདི་དང་པ་འདི་ཅིག་ཨ་ནི་ཨིན་ཟེར་ལགས། དེ་ལས་ཨ་ལུ་ཆུང་ཀུ་ཚུ་གི་ཀླདཔ་ནང་ལུ་འབད་རུང་ཡང་ལགས། ཀླདཔ་རྒྱ་བཏང་མ་ཚུགས་པར་ཡོད་པས་ལགས། འདི་ག་ཀླདཔ་འདི་རྒྱ་བཏང་བའི་སྒང་སྦེ་འབད། ད་ཨ་ནི་འབདཝ་ད་ལུ་ང་བཅས་ར་གི་ཀླདཔ་འདི་ཕྱི་ཁ་ལས་གནོད་ཉེན་མ་འབྱུང་ནི་གི་དོན་ལས་ཁོང་གི་ནང་ལུ་ཨ་ནི་པགས་ཀོ་ཅིག་ཡོད་པས་ལགས། ད་ཨ་ནི་པགས་ཀོ་ཟེར་ཞུ་དགོ་ནི་མས་ལགས། ཨ་ནི་གིས་འདི་རྒྱ་བཏང་མ་ཚུགས་པར་ཡོད་པས། ད་ཨ་ནི་འབདཝ་ད་ལུ་ཞ་རྩི་འདི་གཟུགས་ཁར་འོང་གཟུགས་ཀྱི་ཁྲག་བརྒྱུད་དེ་སྦེ་ཀླདཔ་ནང་འཛུལ་ཞིནམ་ལས་དེ་ལས་འགྲོས་ཀྱིས་འགྲོས་ཀྱིས་སྦེ་ཁོང་གི་ཀླདཔ་འདི་རྒྱ་བཏང་སྟེ་ཡར་ཀླདཔ་ནང་ར་སྡོདཔ་མས་པ་ལགས་ཞ་རྩི་འདི། དེ་ལས་ཏེ་མི་ཚེ་གཅིག་འདི་གིས་ཡར་གནོད་ཉེན་ཉེན་ཁ་བསྐྱེད་དེ་གི་སྦེ་དེ་སྦེ་སྡོདཔ་ཨིན་མས་ཟེར་ལགས། ད་གཉིས་པ་ཟེརཝ་ད་ལུ་ཨ་ལུ་འདི་ཚུ་ནང་ལུ་ཨིན་པ་ཅིན་བུང་བཏང་ལེན་གྱི་ཤུགས་ཚད་འདི་ཁོང་མངམ་སྦེ་ཡོད་པས་ལགས། རེ་སི་པི་རེ་ཊོ་རི་རེཊ་འདི་ལགས། ད་ཨ་ནི་འབདཝ་ད་ལུ་མི་རྒན་ཤོས་དང་ཕྱདཔ་ད་ཡང་ཁོང་ཡོད་འབད་ནི་འདི་གིས་དང་པ་ནང་ན་ལུ་སྲོག་རླུང་འདི་ཨོག་སི་ཇེན་འདི་མངམ་འཐེན་དགོ་པས། ཏེ་འདི་ཚུ་འཐེན་པའི་གི་སྐབས་སུ་ལུ་ད་ང་བཅས་ར་གི་ཐལཝ་དང་འདི་ཚུ་ནང་ལས་ཕར་ས་གོ་ནང་ལུ་ཞ་རྩི་ཡོད་མི་གི་ཞ་རྩི་གནམ་མེད་ས་མེད་ཕྱི་མ་སྦེ་ཏེ་ཐལཝ་ནང་ལས་ཕར་འཛུལ་ཡང་ཅིན་ང་བཅས་ར་གི་ས་གོ་ནང་ལུ་ཡོད་འབད་བ་ཅིན་འདི་ཚུ་བུང་བཏང་པའི་གི་སྐབས་སུ་ལུ་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡང་སྦོམ་སྦེ་ཡོད་འབད་ནི་འདི་གིས་ཏེ་དེ་ལས་བརྟེན་ཏེ་ཨིན་ཟེར་ལགས། ད་དེ་དང་གཅིག་ཁར་ལུ་ཏེ་ཁོང་གིས་འབད་བཞག་བཅའ་བཞག་བྱ་སྤྱོད་ར་འབད་རུང་ཡང་ཨ་ལུ་འདི་ཚུ་གིས་ཨིན་པ་ཅིན་དང་པ་ར་ཁྱིམ་ནང་ན་ལུ་ཏེ་ཐལཝ་ཡོད་རུང་ཡང་འདྲ་མེད་རུང་ཡང་འདྲ་འདི་ཚུ་ཨ་ལུ་གིས་ཕར་དང་ཚུར་ཨ་ནི་སྦེ་ར་བཤལ་སྡོདཔ་མས་པ་ལགས། ཨ་ལུ་འདི་ཚུ་གིས་དེ་ལས་རྩེདམོ་རྩེ་ནི་གི་ཐད་ཁར་ལུ་འབད་རུང་ཡང་མང་སུ་ཅིག་ཐལཝ་དང་འདི་ཚུ་ནང་ལས་ཕར་རྩེདམོ་རྩེ་ནི་དགའ་སུ་ཅིག་ལགས། ཨ་ནི་བཟུམ་སྦེ་ཡོད་པས། དེ་ལས་ཏེ་ལགཔ་ནང་ལུ་ག་ཅི་ཐོབ་ཅི་ཁ་ནང་བཙུགས་ནི། ཏེ་ཨ་ནི་བཟུམ་འབད་བའི་གི་སྐབས་སུ་ལུ་ད་རྩེདམོ་རྩེ་ནི་གི་ཅ་ཆས་འདི་ཚུ་ནང་ལུ་ཡང་ཞ་རྩི་ཡོད་པས། ཏེ་ཁ་ནང་བཙུགས་འབད་བའི་གི་སྐབས་སུ་ལུ་ཁ་ནང་ལས་ཕྲང་ཕྲང་གཟུགས་ཁར་འཛུལཝ་མས་པ་ལགས། ད་ཨ་ནི་གཟུགས་ཁར་འཛུལ་བའི་སྒང་ལས་དེ་ལས་ཏེ་ཨ་ལུ་འདི་ཚུ་ཨ་ནི་གིས་སྦེ་གནོད་ཉེན་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ད་ཨ་ལུ་ལོ་1་ལས་6་ཚུན་ཚོད་ཀྱི་འདི་ཡང་ཨ་ལུ་གཅེས་སྐྱོང་ལྟེ་བ་དང་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་འགྱོ་མི་འདི་ཚུ་ལུ་ཉེན་ཁ་ཆེ་སུ་ཅིག་ཡོད་ཟེར་མི་འདི་དང་པ་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི། ལགས་སོ། ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་བཟུམ་ཅིག་འབད་བ་ཅིན་ད་ཞ་རྩི་འཐེན་སའི་གི་ས་གོ་འབད་བ་ཅིན་ག་ཅི་ག་ཅི་ར་ཞིབ་འཚོལ་འབད་ཡི་ག་ཨ་ནི་ཅིག་ལགས། ད་ང་བཅས་ཀྱི་ནད་གཞི་གཞན་འདི་ཚུ་བཟུམ་སྦེ་ལགས། ཐད་རི་བ་རི་ད་ཨ་ནཱ་ལས་བརྟེན་ཐོབ་ནུག་ཟེར་མི་འདི་ཞ་རྩི་གི་གཟུགས་ཁ་གི་ཁྲག་ནང་ལུ་ཞ་རྩི་གི་གནས་ཚད་འདི་བལྟ་བའི་གི་སྐབས་སུ་ལུ་དེ་དེ་སྦེ་འགྱོ་མི་བཏུབ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་གཟུགས་ཀྱི་ཁྲག་ནང་ལུ་ཞ་རྩི་ཟེར་བའི་གི་སྐབས་སུ་ལུ་ལགས། ད་ད་རེས་ནཱ་ལས་སྦེ་ང་བཅས་ཀྱི་གཟུགས་ཁ་ལུ་ཞ་རྩི་ཨ་ཙི་ཅིག་ཚུད་ཚུདཔ་འོང་ལགས། ནངས་པ་ང་བཅས་ཀྱི་ད་ཨ་ལུ་འདི་ཨ་པ་དང་ཨའི་དང་གཅིག་ཁར་ཡང་ཅིན་མར་སྣུམ་འཁོར་བཅོ་ཁང་ནང་ལས་ཕར་འགྱོ་འབད་བའི་གི་སྐབས་སུ་ལུ་དེ་ནང་ལས་ཡང་ཞ་རྩི་ཨ་ཙི་ཅིག་འཛུལ། དེ་ལས་བཞེས་སྒོ་འདི་ཚུ་ཟ་བའི་སྐབས་སུ་ལུ་ལགཔ་མ་འཁྱུ་བར་སྦེ་དེ་ནང་ལུ་ཞ་རྩི་ཡོད་མི་གི་ཐལཝ་ནང་ལས་ཕར་རྩེདམོ་རྩེ་ཞིན་ན་ཁ་ནང་བཙུགས་ཏེ་ཞ་རྩི་ཨ་ཙི་ཅིག་འཛུལ་འབདཝ་ད་ལུ་ད་གཅིག་གུ་ལུ་གཅིག་བརྩེགས་ཏེ་གིས་སྦེ་དེ་ལས་སྦེ་ཨ་ནི་ཁྲག་ནང་ལུ་ཞ་རྩི་གི་གནས་ཚད་འདི་མངམ་སྦེ་འགྱོཝ་མས་པ་ལགས། ད་ཨ་ནི་འབད་ནི་འདི་གིས་ཏན་ཏན་ད་ཨ་ནི་ནང་ལས་ཐོན་འོང་། ཨ་ནི་ནང་ལས་བརྟེན་ཏེ་གིས་སྦེ་ཁོ་ཞ་རྩི་གི་ནང་ལུ་ཁྲག་ནང་ལུ་ཞ་རྩི་གི་གནས་ཚད་མངམ་ཡར་སོ་ནུག་ཟེར་མི་འདི་འདི་འཇམ་ཏོང་ཏོ་སྦེ་ཞུ་མི་ཚུགས་ཟེར་ཞུ་ནི་ཨིན་ལགས། ཏེ་དེའི་ནང་དོན་ཉིད་ལས་ང་བཅས་ཀྱིས་ཞིབ་འཚོལ་དང་འཁྲིལ་སྦེ་འབད་རུང་ཏེ་ག་ཏེ་འདུག་པ་ལགས། ང་བཅས་ར་གི་ཐབ་ཚང་ནང་གི་ཐབ་ཆས་ལས་འགོ་བཙུགས་ཏེ་ལགས། དེ་ལས་ཏེ་བཞེས་སྒོ་ཟ་བའི་གི་སྐབས་སུ་ལུ་ཧལ་དི་མ་ས་ལ། དེ་ལས་ཏེ་ཨ་ལུ་འདི་ཚུ་བཟོ་བཟོ་ནི་གི་ཅ་ཆས་ལགས། ཀོསི་མེ་ཊིཀསི། ད་ང་བཅས་ར་མིག་ཏོ་ཁར་དབུར་ནི་འབད་རུང་འདྲ་གདོང་གུ་དབུར་ནི་གི་སྨན་དང་འདི་ཚུ་ནང་ལུ་ཡང་ལ་ལུ་ནང་ལུ་ཡོདཔ་སྦེ་ཐོན་ཡི་པ་ལགས། དེ་ལས་ཏེ་གྱོད་ཆ་གི་རིགས་ནང་ལས་ཕར་ཡང་ཡོདཔ་སྦེ་ཐོན། ང་བཅས་ར་ས་དང་འདི་ཚུ་ཐལཝ་ནང་ལས་ཕར་ཡང་ཡོདཔ་སྦེ་ཐོན། དེ་ལས་ཨ་ལུ་གནམ་ལོ་2018ཀྱི་ཞིབ་འཚོལ་དང་འཁྲིལ་བ་ཅིན་ད་འདི་ནང་ལུ་ང་བཅས་ཀྱིས་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་རེ་རེ་གཉིས་ཅིག་ནང་ལུ་ཡང་ཞིབ་འཚོལ་འབད་ནུག། ཨ་ནི་ཚུ་དང་འཁྲིལ་སྦེ་འབད་བ་ཅིན་ཨ་ལུ་རྩེདམོ་རྩེ་ས་གི་ས་གོ་ནང་ལུ་ཡོད་མི་གི་ཅ་ཆས་འདི་ཚུ་ཚོན་མདངས་དམ་རེ་ཡོད་པ་ཅིན་འདི་ཚུ་ནང་ལས་ཐོན་སྦེ་ཐོན། དེ་ལས་ང་བཅས་ར་གི་འཛམ་གླིང་གི་ནང་ལུ་བལྟ་སྟེ་ར་འབད་རུང་ཚོན་དང་དེ་ལས་ང་བཅས་ར་གྱང་གུ་ལུ་བཏང་མི་གི་ཚོན་དང་འདི་ཚུ་ནང་ལས་ཐོན། ཨ་ནེ་སྦེ་འབད་འབད་འབདཝ་ད་ལུ་འདི་ད་ག་ཏེ་འདུག་པ་ལགས། ཏེ་གཙོ་བོ་འདི་ར་ང་བཅས་ར་གི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་གི་ནང་ལུ་ཨིན་པ་ཅིན་ས་དང་ཐལཝ་ནང་ལས་ཕར་མི་འོང་ག་ཟེར་མི་ཅིག། གཅེས་སྐྱོང་ལྟེ་བ་ནང་ལུ་ཡོད་མི་ཅ་ཆས་འདི་ཚུ་ནང་ལུ་མི་འོང་ག་ཟེར། སོ་ཨ་ནི་འདི་ཚུ་ནང་ལས་ཉེན་ཁ་ཆེ་སུ་ཅིག་སྦེ་ཡོད་ཟེར་ཞུ་ནི་ལགས། ལགས་སོ་ལགས། ད་ནཱ་བུ་གི་ཞིབ་འཇུག་འདི་འགོ་འདྲེན་འཐབ་སྦེ་འབདཝ་ད་ལུ་ཧ་ལམ་རྫོང་ཁག་ག་ར་ནང་ཁྱབ་སྦེ་ར་བྱོན་ནུག་ལགས། ཨ་ནི་འབདཝ་ད་ལུ་ད་མཐའ་ཟུར་གྱི་རྫོང་ཁག་བཟུམ་ཅིག་ལགས། མཐའ་ཟུར་གྱི་གཡུས་སྒོ་དང་སློབ་གྲྭ་དེ་བཟུམ་སྦེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དང་དེ་བཟུམ་སྦེ་ནཱ་ཁྲོམ་ཁ་གི་འབདཝ་ད་ལུ་འདི་གཉིས་ནང་ལུ་ཁྱད་པར་ཅིག་འདུག་ག་ལགས། ཞིབ་འཇུག་འདི་འབད་བའི་གི་སྐབས་སུ་ལུ་སེམ་པི་ལིང་ཟེར་སླབ་མས་སྨོ་ལགས། སེམ་པི་ལིང་རྐྱབ་སྟེ་འདི་ནང་ལུ་ང་བཅས་ཀྱིས་མཱལ་ཊི་སི་ཊེཇ་ཀ་ལཱས་ཊར་ཨ་ནི་སེམ་པི་ལིང་རྐྱབ་སྦེ་ར་ལགས། ད་འདི་ག་ཏེ་ལས་ཐོན་ཐོནམ་སྨོ་ཟེར་བ་ཅིན་གནམ་ལོ་2023ལུ་འབད་མི་གི་ནེ་ཤ་ནཱལ་ཧེལཐ་སར་ཝེ་ལགས། གསོ་བའི་གི་ཞིབ་འཇུག་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་འབད་འབདཝ་ཨིན་པ་ལགས། དེ་གི་ཤུལ་ལས་སྦེ་ང་བཅས་ཀྱིས་ཨ་ལུ་གི་ཁྲག་ནང་ལུ་ཞག་རྩི་ག་དེ་སྦེ་འདུག་ག་ཟེར་མི་འདི་ད་ཨ་ནི་འདི་ཁོ་དང་འབྲེལ་བ་ཡོད་ལགས། ཨ་ནི་གི་དང་གཅིག་ཁར་ལུ་ད་ཨ་ནི་འབད་ནི་འདི་གིས་ང་བཅས་ཀྱི་མཐའ་ཟུར་གཡུས་ཚན་ཟེར་མི་ཁྲོམ་ཁ་གི་ཁྲོམ་ནང་ལས་ཕར་ཡོད་མི་ཟེར་མི་སྤྱིར་བཏང་ག་ར་ནང་ལུ་འབད་ཡི་ལགས། ཨིན་རུང་ཨ་ཕི་གི་ཞིབ་འཚོལ་འདི་ག་འདི་གུ་ལུ་མངམ་སྦེ་འབདཝ་སྨོ་ཟེར་བ་ཅིན་ང་བཅས་ར་གི་ཨ་ལུ་ལོ་1 ལས་6 ཚུན་ཚོད་ཀྱི་བར་ན་གི་ཁྲག་ནང་ལུ་ཞག་རྩི་གི་གནས་ཚད་འདི་ག་དེམ་ཅིག་འདུག་ག་ཟེར་མི་འདི་གཙོ་བོ་འདི་ར་འདི་ལུ་དམིགས་གཏད་བསྐྱེད་དེ་གིས་སྦེ་འབད་འབདཝ་ཨིན་ལགས། ཨིན་རུང་འདི་འབད་བའི་གི་ཞོར་ཁ་ལུ་སྦེ་ང་བཅས་ཀྱིས་ད་མར་ECCDs སྨོ་ལགས། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་སློབ་གྲྭ་ཨ་ལུ་ཆུང་ཀུ་འདི་ཚུ་འགྱོ་ས་གི་སློབ་གྲྭ་ཏེ་དེ་ལས་ཨ་ནི་འདི་ཚུ་ནང་ལུ་ཡང་ང་བཅས་ཀྱིས་འབད་བལྟ་ཡི་པ་ལགས། ད་ཨ་ནི་འབད་འབད་བལྟཝ་ད་ལུ་སྤྱིར་བཏང་གི་འཛམ་གླིང་གི་གནས་ཚད་ནང་ལུ་འདི་གཡུས་ཁ་གི་འདི་ཚུ་ནང་ལུ་མཐོ་སུ་ཅིག་འོང་ཟེར་བའི་གི་གནས་ཚུལ་དེ་སྦེ་འདུག་ལགས། ག་ཅི་སྨོ་ཟེར་བ་ཅིན་ཁོང་གི་བྱ་བ་སྤྱོད་ལམ་དེ་ལས་ཏེ་གནས་སྟངས་རང་བཞིན་ནང་ལུ་འབད་རུང་ཁོང་ར་གི་མཐའ་འཁོར་ནང་འབད་རུང་འདི་ནང་ལུ་ཞག་རྩི་མངམ་སྦེ་ཡོདཔ་ཨིན་ཟེར། ཨིན་རུང་ང་བཅས་ཀྱི་ཞིབ་འཚོལ་དང་འཁྲིལ་བ་ཅིན་འདི་ནང་ལུ་ད་མ་འདྲཝ་ཆེམ་ཅིག་ར་ཡོདཔ་སྦེ་འདི་མ་མཐོང་ལགས། ང་བཅས་ཀྱིས་འདི་གཉིས་ཆ་ར་ནང་ལུ་ཨ་ལུ་ཡར་གཡུས་ཁར་ཡོད་མི་དང་ཁྲོམ་ནང་ལུ་ཡོད་མི་ཨ་ལུ་གཉིས་ཆ་ར་ནང་ལུ་ཡོདཔ་སྦེ་མཐོང་ནི་འདི་གིས་ད་ང་བཅས་ཀྱི་རྒྱལ་ཁབ་ཀྱི་གནས་ཚད་ནང་ར་ད་ལྟོ་ཚུན་ཚོད་འདི་ནང་ལུ་ལཱ་དང་བྱ་བ་ག་ཅི་བཟུམ་བཟུམ་མིན་འདུག་པ་ལགས། ཏེ་ཞག་རྩི་འདི་ཁྲག་ནང་འཛུལ་མ་བཅུག་ནི་གི་ཐབས་ཇུས་ག་ནི་ཡང་སྟོན་སྟོནམ་མེད་པ་འབད་ནི་འདི་གིས་ཨ་ནི་གིས་སྦེ་ཁྲོམ་དང་གཡུས་ཁ་གི་གཉིས་ཆ་ར་ནང་ལུ་ཏེ་དེ་སྦེ་ཡོདཔ་སྦེ་མེན་ན་ཟེར་བའི་གི་གནས་མི་ལགས། ལགས་ལགས། ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ལུ་འབད་བ་ཅིན་ད་ཁོང་གི་འདི་ནང་གི་སློབ་དཔོན་འདི་ཚུ་གིས་འབད་བ་ཅིན་ད་ཞག་རྩི་དང་འབྲེལ་བའི་གི་ཉེན་ཁ་འདི་མར་ཕབ་འབད་ནི་ཡང་ཅིན་འདི་ལས་ཚད་འཛིན་འབད་ནི་གི་དོན་ལས་ཁོང་གིས་འབད་ཐབས་ག་ཅི་ར་ཡོད་ག་མ་ཤེས་ལགས། ད་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཟེར་རྐྱངམ་ཅིག་ཞུ་ནི་མེན་ལགས། གཙོ་བོ་ར་ད་ལྟོ་འདི་ང་བཅས་ར་གི་རྒྱལ་ཁབ་ནང་ར་ཏེ་ཐོན་མི་གི་མི་མང་གསོ་བའི་གི་གདོང་ལེན་གསརཔ་ཅིག་མས་པ་ལགས། ད་ལྟོ་ཧ་གོ་ཚུགས་ཚུགསཔ་མས་ལགས། ང་བཅས་ཀྱི་ཧོང་ཏོ་ལས་སྡོད་ནི་འདི་ཧེ་མ་ལས་ཡོདཔ་མས། དེ་འབདཝ་ད་ལུ་ང་བཅས་ཀྱིས་ད་ལྟོ་ཧ་གོ་སྦེ་འབདཝ་ད་ལུ་ད་སྤྱིར་བཏང་གི་ང་བཅས་ར་གི་མི་སྡེ་ནང་ལུ་ར་ད་ལྟོ་འདི་ཧ་གོ་མི་ཆེམ་ཅིག་མེད་པ་འབད་ནི་འདི་སྤྱིར་བཏང་ག་ར་ལུ་གོ་བ་བརྡ་སྤྲོད་སྤེལ་དགོཔ་འདི་འདི་གནམ་མེད་ས་མེད་ཁག་ཆེ་ཟེར་ལགས། འདི་ག་ཏེ་ལས་ཐོནམ་ཨིན་ན་ག་དེ་སྦེ་འཛུལཝ་ཨིན་ན་འདི་གི་གནོད་ཉེན་ག་དེ་སྦེ་ཨིན་ན་འདི་ཚུ་ག་ར་ཧ་གོ་དགོཔ་ཁག་ཆེ་ཟེར་ལགས། དེའི་ནང་དོན་གཉིས་ལས་ད་ང་བཅས་ཀྱི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལས་ཕར་ཨིན་པ་ཅིན་དང་པ་ར་ང་བཅས་ཀྱི་ཨ་ནི་ཁོང་གཅེས་སྐྱོང་དང་གོང་འཕེལ་ལྟེ་བ་འདི་ཚུ་ག་ཏེ་ལུ་གཞི་བཙུགས་འབདཝ་ཨིན་ན་དེ་ནང་ལས་ར་འགོ་བཙུགས་ཏེ་ང་བཅས་ཀྱིས་འབད་དགོཔ་ཁག་ཆེ་ཟེར་ལགས། ད་ཡུ་ཨེསི་རྒྱལ་ཁབ་ནང་ལས་ཕར་ཨིན་པ་ཅིན་འདི་དེ་ཚུ་སྣུམ་འཁོར་གནམ་མེད་ས་མེད་མང་ཡོད་བཟུམ་སྦེ་འགྲོ་འགྲུལ་འཐབ་ས་གི་ལམ་གྱི་མཐའ་འཁོར་ལས་ཕར་ཡང་དེ་སྦེ་གཞི་བཙུགས་འབད་ནི་མིན་འདུག། ཕྱགས་སྙིགས་བཀོ་ས་དང་དེ་ཚུ་གི་མཐའ་མར་ཡང་དེ་སྦེ་གཞི་བཙུགས་འབད་ནི་མིན་འདུག། དེ་ལས་ཏེ་ད་ང་བཅས་ར་ཨིན་ཌསི་ཊི་རི་ཡལ་ཨེ་རི་ཡཱས་སྨོ་ལགས། དེ་ཚུ་གི་ནང་ལས་ཕར་ཡང་ཡོད་ས་གི་སྦོ་ལོགས་ཁ་ལས་ཕར་ཡང་དེ་སྦེ་གནམ་མེད་ས་མེད་ཅིག་གཞི་བཙུགས་འབད་བཅུག་ནི་མིན་འདུག། དེ་ལས་ཨ་ནི་དང་འདྲཝ་སྦེ་ང་བཅས་ཀྱི་ས་གོ་ནང་ར་འབད་དེ་ར་འབད་རུང་ཅ་ཆས་དེ་ཚུ་ར་འབད་རུང་ཏེ་ད་ལེགས་ཤོམ་ཞག་རྩི་མེད་མི་གི་ཅ་ཆས་དེ་ཚུ་བཙུགས་དགོ་པས། ཨ་ནི་བཟུམ་གྱི་ལས་རིམ་འདུག་པ་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་ཡང་ཨ་ནི་བཟུམ་གྱི་ལས་རིམ་དེ་སྟོན་མི་དགོ་ག་ཟེར་ལགས། ད་གཉིས་པ་གི་ཐད་ཁར་ལྷོདཔ་ད་ལུ་ECCD ཕེ་སི་ལི་ཊེ་ཊར་ཟེར་སླབ་མས་ལགས། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ཡོད་མི་གི་སློབ་དཔོན་འདི་ཚུ་གིས་ཨིན་པ་ཅིན་ལགས། ད་ཁོང་གིས་ཧ་གོ་དགོཔ་ཁག་ཆེ་ནི་མས་པ་ལགས། ཨ་ལུ་འདི་ཚུ་ལུ་ག་དེ་སྦེ་གོ་བ་བརྡ་སྤྲོད་འབད་ན། ཁོང་ར་ར་ཧ་གོ་དགོ་ནི་མས་ལགས། དང་པ་འདི་ད་ཞག་རྩི་འདི་ག་ཏེ་ག་ཏེ་ས་གོ་ནང་ལས་ཕར་འོང་ནི་ཉེན་ཁ་ཡོད་ག་ཟེར་ལགས། ཨ་ལུ་འདི་ཚུ་ལུ་བསླབ་བྱ་ག་དེ་སྦེ་བྱིན་ནི་སྨོ་ཟེར་ལགས། ཨ་ནི་འདི་ཚུ་ཁོང་གིས་ཧ་གོ་དགོཔ་ཁག་ཆེ་ནི་མས་ཟེར་ལགས། ཏེ་དེ་ལས་ད་ང་བཅས་ར་གཞུང་དང་འདི་ཚུ་གི་ནང་ལས་འབད་དེ་ར་འབད་རུང་ཏེ་ད་ཐབས་བྱུས་དང་ལམ་སྟོན་འདི་ཚུ་བཙོང་དགོཔ་ཁག་ཆེ་ནི་མས་པ་ལགས། ཞག་རྩི་འདི་ཚུ་ཞག་རྩི་འདི་ཏེ་ད་ཨ་ལུ་འདི་ཚུ་ནང་ལུ་ཨ་ལུ་ཚུ་དང་གཅིག་ཁར་འབྲེལ་བ་མེདཔ་སྦེ་ག་དེ་སྦེ་བཟོ་ནི་ཨིན་ན་ཨ་ནི་ཐབས་བྱུས་དང་ལམ་སྟོན་འདི་ཚུ་ཡང་བཟོ་དགོཔ་ཁག་ཆེ་ནི་མས་ཟེར་ལགས། ཏེ་དེ་བ་ཡང་ལྷག་སྦེ་ཏེ་ང་བཅས་ཀྱི་ཨ་ལུ་འདི་ཚུ་ཁོང་ར་ར་ག་ཅི་ལས་བརྟེན་ཏེ་གིས་སྦེ་ད་ཞག་རྩི་འདི་ཁག་ཆེཝ་ཨིན་ན། ཏེ་དེ་ལས་འདི་ཉེན་ཁ་ག་དེ་སྦེ་ཡོདཔ་ཨིན་ན། ལགཔ་འཁྱུ་བ་ཅིན་ང་བཅས་ར་གི་གཟུགས་ཁར་ལུ་འཛུལ་ནི་གི་ཉེན་ཁ་མར་ཕབ་ཚུགསཔ་ཟེར་མི། ཁ་རས་རྐྱབ་པ་ཅིན་འདི་མར་ཕབ་ཚུགསཔ་ཟེར་མི། ཨ་ནི་འདི་ཚུ་ཨ་ལུ་འདི་ཚུ་གིས་ཕར་ཉིན་ལྟར་བཞིན་དུ་འབད་བའི་གི་བྱ་སྤྱོད་ནང་ར་འདི་ཚུད་དགོ་ནི་མས་པ་ལགས། ཨ་ནི་ཚུད་པ་ཅིན་ང་བཅས་ཀྱི་ཞག་རྩི་འདི་མར་ཕབ་ཚུགས་ནི་གི་གོ་སྐབས་སྦོམ་འདུག་ཟེར་ལགས། ཏེ་ང་བཅས་ར་སློབ་གྲྭ་ད་བོར་ཌིང་སི་ཀུལ་སྨོ་ལགས། ལྟོ་ཐོབ་ཀྱི་སློབ་གྲྭ་འདི་ཚུ་ནང་ལས་ཕར་ཨིན་ཏེ་ར་འབད་རུང་ཟས་བཅུད་ཡང་མངམ་སྦེ་བྱིན་དགོཔ་འདི་ཁག་ཆེ་ནི་མས་ལགས། ད་དེ་ནང་དོན་ཉིད་ལས་ཨའི་རོན་དང་ཀེལ་ཤི་ཡམ་ཡོད་མི་གི་ཟས་བཅུད་འདི་ཚུ་མངམ་བྱིན་ཚུགས་པ་ཅིན་ཏེ་ད་ཞག་རྩི་འདི་གཟུགས་ཁར་ལུ་མི་འཛུལ་ཟེར་བའི་གི་ཞིབ་འཚོལ་འདི་ཚུ་ཡང་འབད་དེ་གིས་སྦེ་ལེ་ཤ་གསལ་སྟོན་འབད་དེ་འདུག། ཨ་ནི་འབད་ནི་འདི་གིས་ཏེ་འདི་ཚུ་ཧ་གོ་དགོཔ་ཁག་ཆེ་ནི་མས་ཟེར་དེ་སྦེ་ཞུ་ནི། ད་ཅི་ཐབས་བྱུས་ཀྱི་ཐད་ཁར་ནཱ་གིས་ད་ཅི་དུམ་གྲ་ཅིག་གསུངས་ཏེ་ལགས། ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་འདི་ཚུ་ནང་ལུ་ད་སློབ་ཕྲུག་དང་སློབ་དཔོན་འདི་ཚུ་གིས་ག་དེམ་ཅིག་ཁོང་ར་གིས་དྲན་པ་བསྟེན་ཏེ་ར་འབད་རུང་ད་འདི་ནང་ལུ་ཅ་ཆས་ལག་ལེན་འཐབ་དགོ་མི་ད་རྩེདམོ་གི་ཅ་ཆས་འདི་བཟུམ་སྦེ་ཚོན་བཏང་ནི་གི་པེནཊ་ཟེར་སྨོ་ཨ་ནི་ཚུ་མས་སྨོ་ལགས། ཨ་ནི་འབདཝ་ད་ལུ་ད་འདི་ཚུ་ད་མར་ལས་ནང་འདྲེན་འབད་དགོ་ནི་འདི་གིས་ལགས། འདི་ནང་ལུ་ཐབས་ལམ་དང་ད་ལྟོ་འབད་བ་ཅིན་འདི་ཚུ་ག་དེ་སྦེ་ལྟ་རྟོག་འབད་དོ་ག་ཨ་ནི་གི་ཐད་ཁར་ཅིག་གསུང་སོང་ཞུ་ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་ཞག་རྩི་འདི་ཚུ་གཟུགས་ཁར་ཁྲག་ནང་ལུ་ག་དེ་སྦེ་འཛུལཝ་ཨིན་ན་འདི་ཧ་གོ། ག་ཏེ་ལས་འོངམ་ཨིན་ན་འདི་ཚུ་ཧ་གོ་འབདཝ་ད་ལུ་ད་ང་བཅས་ར་གི་ཧོངས་ལས་འདི་དང་པ་འདི་ནཱ་གིས་གསུང་དོ་བཟུམ་སྦེ་ཅ་ཆས་འདི་ཚུ་ནང་ལུ་ར་མེདཔ་བཟོ་ནི་གི་འདི་གཅིག་འདི་ཨ་ནི་ར་ཁག་ཆེ་དོ་ཟེར་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་འདི་རང་གི་ཧོངས་ལས་ར་ཏེ་འདི་ནང་ལུ་འབྲེལ་བ་མེདཔ་སྦེ་བཟོ་ཚུགས་ནི་གི་འདི་ལགས། ད་དཔེ་འབད་བ་ཅིན་ང་བཅས་ར་ཅ་ཆས་ཕངས་ཕངས་སྦེ་སྣུམ་འཁོར་བཅོ་ཁང་ནང་ལས་ཕར་འགྱོ་བའི་སྐབས་སུ་ལུ་ཏེ་ཨ་ལུ་གིས་འདི་ད་འབདཝ་ད་ལུ་ཨ་ལུ་ཡང་འཁྱིད་མར་སྣུམ་འཁོར་བཅོ་ཁང་ནང་ལས་ཕར་འགྱོ། ཨ་ནི་འབདཝ་ད་ལུ་ད་ཁོང་ལུ་དེ་ལས་ཏེ་ཞག་རྩི་གཟུགས་ཁར་ལུ་འོང་ནི་གི་ཉེན་ཁ་ཆེ་སུ་ཅིག་སྦེ་ཐོནམ་མས་པ་ལགས། ཏེ་ཨ་ནི་བཟུམ་སྦེ་ཉེན་ཁ་ཡོད་མི་གི་འདི་ཚུ་ང་བཅས་ཀྱིས་མར་ཕབ་སྦེ་སྔོན་འགོག་འབད་ད་པ་ཅིན་དེ་གི་གནོད་ཉེན་མར་ཕབ་ཚུགས་ཟེར་ལགས། ཏེ་ད་ཞིབ་དཔྱད་འབད་འདི་ཚུ་འབད་ནི་གི་ཐད་ཁར་ལྷོདཔ་ད་ལུ་འདི་དང་པ་ཟེརཝ་ད་ལུ་སྨན་བཅོས་ཀྱི་ཞབས་ཏོག་ཟེར་མིན་འདུག་སྨོ་ལགས། གཉིས་པ་ཟེརཝ་ད་ལུ་དེ་གིས་གཟུགས་ཁར་གནོད་པ་ར་བཀལ་ཞིནམ་ལས་ཏེ་ད་གནོད་པ་མར་ཕབ་འབད་ནི་གི་ཐབས་ཤེས་ཅིག་མིན་འདུག་པ་ལགས། ཨ་ནི་འབད་ནི་དེ་གིས་སྔོན་འགོག་འབད་ནི་འདི་ར་གཙོ་བོ་སྟོན་དགོཔ་ཁག་ཆེ་ཟེར་ཨ་ནི་ཞུ་ནི། ད་དཔལ་འབྱོར་གྱི་ཐད་ཁར་ཅིག་ནཱ་གིས་གསུང་ཚུགས་པ་ཅིན་ལགས། ད་ད་ལྟོ་གི་ཉེན་ཁ་འདི་དེ་སྦེ་ར་བཞག་ད་པས་སྨོ་ལགས། ད་ད་ལྟོ་གི་གནས་ཚད་འདི་གནམ་མེད་ས་མེད་མཐོ་དྲགས་སྦེ་ཡོདཔ་མས་ལགས། ཞག་རྩི་གི་གནས་ཚད་འདི་ལགས། ཨ་ནི་འབདཝ་ད་ལུ་ད་རྒྱལ་ཁབ་ནང་ལུ་ད་འདི་གི་གདོང་ལེན་ཅིག་ག་ཅི་མ་འབད་བར་བཞག་ད་པ་ཅིན་ད་དཔལ་འབྱོར་ལུ་ཐོ་ག་དེ་སྦེ་ཕོག་ནི་ཉེན་ཁ་ཡོད་ག་ཅིག། ད་དཔལ་འབྱོར་གྱི་ཐད་ཁར་ལྷོདཔ་ད་ལུ་ཏེ་དང་པ་ཟེརཝ་ད་ལུ་ད་ཞག་རྩི་འདི་གཟུགས་ཁར་ལུ་ཨ་ལུ་ནང་ལུ་ཡོད་འབད་བ་ཅིན་དེ་ལས་བརྟེན་པའི་གི་ད་གསོ་བ་དང་འབྲེལ་བའི་གི་སྟབས་མ་བདེཝ་གཟུགས་ཁམས་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་འདུག་པ་ལགས། དེ་ཚུ་ལུ་སྨན་བཅོས་ཕུལ་དེ་ཚུ་ག་ར་འབད་བའི་སྒང་ལས་དེ་ནང་ལུ་དེ་དང་དེ་བསྟུན་མི་གི་ཟད་འགྲོ་མང་སུ་ཅིག་འགྱོཝ་མས་སྨོ་ལགས། ནི་དང་འདྲཝ་སྦེ་ཨ་ལུ་དེ་ཚུ་ནང་ལུ་ད་རིག་པ་གི་གནས་ཚད་ཟེར་སླབ་ནི་མས་ལགས། ང་བཅས་ནང་ལུ་འབད་བ་ཅིན་ཨའི་ཀིའུ་ཟེར་སླབ་མས་པ་ལགས། ད་ཨ་ནི་གུ་ལས་གནམ་མེད་ས་མེད་གནོད་པའི་སྒང་ལས་ཏེ་དེ་ལས་ཨ་ལུ་དེ་ཚུ་གིས་ལྷབ་སྦྱང་ཡང་ལེགས་ཤོམ་ཅིག་སྦེ་འབད་མ་ཚུགས། དེ་ལས་མཇུག་ལུ་འདི་ཁོང་གིས་ཨ་ནི་བྱ་སྤྱོད་ངན་པ་འབད་ནི་གི་ཉེན་ཁ་ཡང་སྦོམ་ཡོད་ཟེར་མས་པ་ལགས། ཨ་ནི་འབད་ནི་དེ་གིས་ད་ཞིབ་འཇུག་ཅིག་དང་འཁྲིལ་སྦེ་འབདཝ་ད་ལུ་ད་གནམ་ལོ་2019ལུ་འབད་མི་གི་ཞིབ་འཇུག་ཅིག་དང་འཁྲིལ་སྦེ་འབད་བ་ཅིན་འདི་ཧ་ལམ་ང་བཅས་ཀྱི་ཡར་རྒྱས་འགྱོ་བའི་སྒང་གི་རྒྱལ་ཁབ་ནང་ཡོད་པ་ཅིན་འདི་རྒྱལ་ཡོངས་ཡོང་འབབ་ཐོན་སྐྱེད་མས་སྨོ་ལགས། Gross Domestic Product དེ་འབད་བ་ཅིན་ཨ་ནི་ནང་ལས་བརྒྱ་ཆ་9དེམ་ཅིག་ང་བཅས་ཀྱིས་མར་ཕབ་འགྱོ་ནི་མས་ཟེར་མས་པ་ལགས། ཨ་ཕི་འདི་ནང་ལུ་བཏང་པའི་སྒང་ལས་ཏེ་ད་ང་བཅས་རྒྱལ་ཁབ་ནང་ལུ་མནོ་བསམ་བཏང་པ་ཅིན་འདི་ཡོདཔ་ཅིག་ཐེར་འབུམ་22དེ་ཅིག་གི་རྩིས་ལོ་ལྟར་བཞིན་དུ་ཨ་ཕི་འདི་ནང་ལུ་འགྱོ་བའི་སྒང་ལས་ང་བཅས་ར་གི་རྒྱལ་ཡོངས་ཀྱི་གནས་ཚད་ནང་ལུ་འབད་རུང་རྒྱལ་ཡོངས་ཡོང་འབབ་ཐོན་སྐྱེད་ནང་ལུ་ཡང་གནམ་མེད་ས་མེད་སྦོམ་སྦེ་ར་གནོད་པ་འགྱོ་ནི་མས་ཟེར་ལགས། དེ་ལས་ཏེ་མི་སྡེ་ནང་ལུ་སྟབས་མ་བདེཝ་ཡང་ཐོན་ནི་གི་ཉེན་ཁ་ཡོད་ཟེར། ཨ་ནི་གཟུགས་ཁར་ལུ་གཟུགས་ཀྱི་ཁྲག་ནང་ལུ་ཞག་རྩི་ཡོད་མི་གི་ཨ་ལུ་འདི་སྦོམ་འགྱོ་བའི་སྒང་ལས་དཔེ་ཆ་ལྷབ་ནི་ནང་ལུ་ད་ལྷབ་སྦྱང་འབད་ནི་ནང་ལུ་མར་ཕབ་འགྱོ་ནི་གིས་མ་ཚད་རིག་པའི་གི་གནས་ཚད་མར་ཕབ་འགྱོ་བ་གིས་མ་ཚད་པར་ཁོང་གི་བྱ་བ་སྤྱོད་ལམ་ར་ཧ་ལམ་ཅིག་ངན་པ་སྦེ་ འབད་ནི་གི་ཉེན་ཁ་ཡང་ཡོད་ཟེར་ལགས། རྩུབ་དྲགས་སྦེ་འབད་ནི་གི་ཉེན་ཁ་ཡོད་ཟེར། ཨ་ནི་འབད་ནི་དེ་གིས་ད་འདི་ཚུ་ག་ར་བཏང་པའི་སྒང་ལས་འདི་ང་བཅས་རྒྱལ་ཁབ་ལུ་འདི་གནམ་མེད་ས་མེད་གནོད་པ་སྦོམ་སྦེ་ར་ཐོན་ནི་མས་ཟེར་ལགས། ལགས་སོ་ལགས། ད་མཇུག་མ་བསྡུ་ཅིག་གི་ཧེ་མ་ལགས་ད་ནཱ་གི་ཁ་ཐུག་ལས་མདོར་བསྡུས་སྦེ་ལགས་ད་གསོ་བའི་གི་བསླབ་བྱ་ཅིག་གནང་ཚུགས་པ་ཅིན་ད་གཟིགས་གནང་མི་གི་ཕམ་དང་དེ་བཟུམ་སྦེ་སློབ་དཔོན་ཚུ་ལུ་ལགས། སྔོན་འགོག་འདི་ར་ཁག་ཆེ། ང་བཅས་ཀྱི་ཧོངས་ལས་གཙོ་བོ་སྟོན་དགོཔ་འདི་ར་ད་ཁ་རས་རྐྱབ་ནི་ལགཔ་འཁྱུ་ནི་དེ་ལས་ཏེ་ཟས་བཅུད་ཟ་ནི་ཨ་ནི་འདི་ཚུ་འདི་སྤྱིར་བཏང་གི་མི་མང་གསོ་བའི་གི་ནད་མི་མེད་པ་ལགས་ཐབས་ཇུས། ཨ་ནི་འདི་གིས་འདི་ཚུ་ནང་ལུ་གཙོ་བོ་བཏོན་ཏེ་གི་སྦེ་འབད་དགོཔ་འདི་ག་ནི་བ་ཡང་ཁག་ཆེ་ཟེར་ཨ་ནི་ཅིག་ཞུ་ནི་ལགས། ལགས་སོ་ལགས། གསོ་བའི་ལྷན་ཁག་ནང་ལས་ཞིབ་འཚོལ་པ་ཀུན་ལེགས་རྡོ་རྗེ་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ཡི་ལགས། ནཱ་བྱོན་སྦེ་ཏེ་དུས་ཚོད་བཏོན་གནང་སྦེ་ནཱ་བྱོན་སྦེ་ཏེ་མི་མང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་བཟུམ་ནང་བཅའ་མར་གཏོགས་གནང་མི་འདི་ལུ་ད་ལས་རིམ་གཟིགས་གནང་མི་འདི་ཚུ་ལུ་ཡང་ག་ར་ལུ་བཀའ་དྲིན་ཆེ་ཞུ་ཡི་ལགས། འབྲུག་གི་བཙག་འཐུ་ཡི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་ཆུ་ཁ་རྫོང་ཁག་དུང་ནག་རྒེད་འོག་དམ་ཆ་ཁ་གཡུས་གཞིས་སྤྱི་འོག་གི་ད་ལྟོའི་རྒེད་འོག་ཚོགས་སྡེ་ཚོགས་པ་དེ་གོ་གནས་ལས་བཏོན་བཏང་ཡོདཔ་ལས་ཚོགས་པའི་གོ་གནས་གསར་ཐོབ་ཐོན་ཡོད་མི་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དུས་མིན་བཙག་འཐུ་ཡི་ཚོགས་རྒྱན་གྱི་ཉིནམ་འདི་སྤྱི་ཟླ་10པའི་སྤྱི་ཚེས་7ལུ་འགོ་འདྲེན་འཐབ་ནི་མས། ཁ་གསལ་གྱི་དོན་ལུ་གོང་འཁོད་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་གྱི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་ཆུ་ཁ་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་དྲན་སྐྱེད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་དྲན་སྐྱེད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་7པའི་27ལས་རང་ཟླ་8པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མ་ཡི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དབང་འདུས་ཆུ་བོ་སྦས་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་རྒྱང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒྲིང་ཁྱིམ་དང་རྒྱུ་དངོས་ཇོ་བདག་ཚུ་གིས་རང་གི་སྒྲིང་ཁྱིམ་ཐོག་ལས་ཆུ་ཡུར་ལས་བཙོག་དུང་ནང་ལུ་ཐིག་སྟེ་ཆརཔ་ཚུ་བཏང་དོ་ཡོད་མི་ལུ་བརྟེན་བཙོག་དུང་ལུ་གནོད་ངན་ཡོདཔ་མ་ཚད་ཆུ་རུད་ཐོན་ཏེ་རྒྱུ་ཆ་ཚུ་ལུ་ཡང་གནོད་པ་རྐྱབ་འོང་ཟེར་ཨིན་མས། དེ་འབདཝ་ལས་ཇོ་བདག་ཚུ་གིས་དེ་བཟུམ་རང་གི་སྒྲིང་ཁྱིམ་ནང་ལུ་བཙུགས་ཏེ་ཡོད་པ་ཅིན་དུས་ཐོག་ལས་ཤུབ་ཞིནམ་ལས་ཐབས་ལམ་བཏོན་དགོ་ཟེར་ཨིནམ་ད་ཁྱབ་བསྒྲགས་འདི་ཉེན་བརྡ་མཇུག་ཨིནམ་ལས་ག་དེ་ཅིག་སྦེ་ལྟ་རྟོག་འབད་བའི་སྐབས་ད་འཛིན་པ་ཅིན་ཉེས་ཆད་ཚུ་དམ་དམ་སྦེ་ར་བཀལ་འོང་ཟེར་ཨིན་མས། ཐིམ་ཕུག་སྟག་ལ་ཁ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་སྟག་ལ་མ་ཎི་དུང་སྒྲུབ་དེ་ཡང་རང་ཟླ་བདུན་པའི་28ལས་རང་ཟླ་བརྒྱད་པའི་ཚེས་2ཚུན་ཉིན་གྲངས་ལྔའི་རིང་ལུ་ལས་ཚོགས་ལས་སྦེ་ཆོས་དབུ་བཞུགས་ཐོག་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་27གྱི་ཕྱི་རུ་ཆུ་ཚོད་6ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17676538དང་17955758ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་9པའི་སྤྱི་ཚེས་25དང་26ཚུན་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དགོངས་རྫོགས་ཆོས་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, welcome to the English news segment of the BBS. I'm Pupke. Our main stories tonight. Bhutan Qualifications and Professional Certification Authority eyes overseas health professionals for voluntary services, telemedicine and short-term support. Bhutan launches solar energy roadmap and strategy with International Solar Alliance. And Tsirang leaders push to revive 20-year stalled development in Dhampus Lap 1. Bhutan has one doctor for nearly 1,300 people, falling short of the World Health Organization's recommended ratio of 1 per 1,000. The ongoing attrition of nurses and health assistants is adding to the challenge. To help address the shortage, the Bhutan Qualifications and Professional Certification Authority is proposing to engage Bhutanese health professionals abroad through voluntary services, telemedicine and short-term visits. Healthcare workforce shortages are a global challenge, and Bhutan is no exception. Many countries, such as India and the Philippines, engage their medical professionals abroad to strengthen healthcare systems and address workforce gaps through telemedicine, investments, and training partnerships. The Bhutan Qualifications and Professionals Certification Authority is now urging the Health Ministry and National Medical Services to adopt a similar approach. This could be done through pro bono services, telemedicines, short-term training. They have had a very good experiences from that developed nation, and they could come to our country once a year through this medical Overseas Bhutanese Doctor Association. He added that improving workplace conditions, offering incentives, and providing career development opportunities could help retain health professionals in the country. Health workers move easily, readily, flexibly within and across the country, motivated, driven by competitive incentives, workplace conditions, opportunities for a career growth. Drawing from these key takeaways of the conference, Bhutan could benchmark for non-incentives and financial incentives from these countries. According to the annual health bulletin, almost 9% of health professionals resigned last year to take jobs overseas. The Royal Civil Service Commission reports that the country requires more than 10,000 health professionals, but currently has just over 4,100. In traditional medicine, 74 Drungtshos and 196 Menpas continue to provide services. Meanwhile, the number of nurses fell from 1,617 in 2023 to 1,572 last year, and health assistants dropped from 650 in 2020 to 580 in 2023. The Health Ministry projects that Bhutan will need nearly 1,600 additional nurses by 2026 to meet the minimum required ratio. Tapping into the expertise of medical professionals abroad perhaps is one way to improve health services, transfer knowledge, and build local capacity. This is Kezang Chophel for BBS News. The gases used in everyday appliances such as air conditioners and refrigerators are being phased out worldwide, and Bhutan is doing its part. Because these gases deplete the ozone layer, which is the Earth's natural shield against the sun's harmful UV rays. Today, Bhutan joined the global community to mark World Ozone Day, reaffirming its commitment to protect the ozone layer and fight climate change. The event also highlighted Bhutan's progress in replacing ozone-depleting substances with climate-friendly alternatives. Our department has achieved 97.5% reduction in hydrochlorofluorocarbon consumption, which means that from today till 2035, up until their complete phase out, our country is only allowed to use 127 kg per year of hydrochlorofluorocarbons, which are predominantly used in cooling equipment such as air conditioners as well as refrigerators. Our target is that we transition from this R22 gas to hydrofluorocarbons, which are much safer compared to R22, but then these also contributes to climate change, and our end goal is that we again transition from these HFCs, hydrofluorocarbons, to natural gases. Coinciding with World Ozone Day, the Ministry of Energy and Natural Resources, along with other stakeholders, launched the fifth edition of Bhutan's National Biodiversity Strategies and Action Plan. The plan outlines ambitious goals to conserve biodiversity, strengthen ecosystems, and connect nature protection with livelihoods, among others. To know more, our reporter Devika Pradhan caught up with an environment specialist. This is the fifth edition of National Biodiversity Strategies and Action Plan. What does this document really entail, and how has the document evolved over different editions la? I think it will be important to give a brief background to this. Bhutan ratified the Convention on Biological Diversity in 1995, and as a party to the Convention on Biological Diversity, we have an obligation to report to the convention. So, as an obligation under the convention, the first report was submitted in 1997. It was called Biodiversity Action Plan. And then the second one was submitted in 2002. That was still called Biodiversity Action Plan. And the third one was submitted in 2009. That was again called the Biodiversity Action Plan. In 2010, at the global level, in Japan, there was a document called Aichi Biodiversity Targets la, which was to be from 2011 to 2020 ལགས། Aligning with that global biodiversity target, Bhutan was required to update our biodiversity action plan to so-called the National Biodiversity and Strategy Action Plan ལགས། So in that Aichi biodiversity target, global Aichi biodiversity target, there were 20 targets, and Bhutan also had made our 20 national targets in that updated National Biodiversity Strategy and Action Plan 2014 ལགས། And one of the differences is that from the lessons that we have learned from the past biodiversity action plans, we have incorporated that lessons into this new document. And the other difference is that until 2009, until the third report, those reports were all done by the consultants, but starting from the 2014, the report was prepared by the Department of Environment, Climate Change and the National Biodiversity Center with the help from the technical working group members ལགས། You're talking about some changes made. So we're also talking about the past editions. So what were some of the visible changes made by the past editions in Bhutan's biodiversity conservation efforts ལགས? For Bhutan, because of the strong political will and because of the strong conservation ethics that we had, all the credits go to the monarchs who have, like, for example, if you look at the constitution, we have mandated 60% of our country to be maintained as forest, under forest cover at all times to come. So these are some of the positive conservation efforts that we have, and also this is some of the results that we have. So in terms of National Biodiversity and Strategic Action Plan, for us, for Bhutan, I think we have to maintain what we have. Unlike many other developing countries or developed countries where their environment has degraded and they are trying to restore ལགས. But for us, I think the biggest challenge for us to maintain what we have, and all, but for that, I think we have issue with the financial and technical resources also ལགས. So you already mentioned about some of the past achievements, and this edition's vision speaks of a happy and resilient Bhutan, living in harmony with nature while valuing mountain biodiversity. So how will this be achieved by this edition? We have come up with this vision in consultation with various stakeholders. This vision will be supported by the 20 national targets that we have, and then under that we have, like, what, we have 40 strategies and 133 action plans ལགས. So our aim is that if you implement those actions, it will help towards achieving the strategies, and if we achieve the strategies, it will contribute towards the goal, and then at the end, it will hopefully contribute towards the achievement of the vision that we have ལགས. This edition also highlights on the economic growth, but without compromising biodiversity and ecosystem health ལགས. So if you could cite some examples how this will be done. The word that we use, conservation. Conservation is a wise use of our natural resources. It doesn't only focus on the protection of our environment, it also talks about wise use also ལགས. So from that point, what we have done is we have aligned this National Biodiversity and Strategy Action Plan with the 13th Five-Year Plan, the economic roadmap, the nationally determined contribution, and also with some of the existing mandates of the environmental institutions. So from that point of view, we feel that this is a well compromised, I mean, well written document, which is widely consulted. And also, in terms of this document is about conservation of biological diversity and also sustainable use of it. And then some of the examples is that, like, for example, you could see that there are a lot of nature-based products that we have on the market. So these are basically to do with access and benefit sharing and bioprospecting. Bhutan today launched its Country Partnership Strategy 2025-2029 and National Solar Energy Roadmap 2025-2040 with the International Solar Alliance in Thimphu. The roadmap aims to guide the government, private sector and partners in developing solar energy through research, innovation and investment. The 5-year strategy will help Bhutan achieve its target of 5,000 megawatts of solar power by 2040, focusing on energy security, policy support, capacity building and financing. One, how to get at least 600 megawatt of solar worth $500 million to diversify the energy mix and create jobs, almost 3,500 jobs. Second, have the right policy and regulatory framework where people can have solar rooftops and utilities and large private sector companies can start investing. Third, the rural people, whether it are farmers, can have solar pumps, they can have a lot of applications based on agriculture and livelihoods. And finally, having a solar technology application resource centers that will have a lot of training, entrepreneurship and jobs for the young people. We will eventually also work on how to get a lot more innovative financial structures. Weaving cloth from nettle plants has declined with the arrival of imported fabrics in the country. Yet in Samdrup Jongkhar's Lauri Gewog, four women continue to keep the age-old practice alive while earning a modest income. Terbum Zangmo from Sezor village gathers the fibers of the stinging nettle plant and processes them into yarn. She dyes them with natural colors from wild plants. These yarns are then woven into traditional garments, such as this piece of a kho, preserving a fading art. Apart from keeping the tradition alive, Terbum Zangmo is also able to earn a decent income. In a year, she earns around 50,000 ngultrum from weaving cloth using nettle plants. Our grandparents did it and we are preserving it. I'm not literate, so I have to do this. Some of us continue the work. We need money, and through weaving, we can earn something to spend on our school-going children. Earlier, many did this. Now, only a few of us are continuing as it provides some income. We even attended training on dyeing to improve our skills. But despite their efforts, the practice is fading. With cheaper and more convenient fabrics flooding the market, the younger generation is less interested in learning the craft. I was thinking of teaching this craft to my children to preserve it, but after their studies, they don't take an interest in it. After cutting nettle plants from the forest, we have to boil them to make yarn. It is very difficult, so children are not interested and they won't even collect the nettle plants. Still, for these women, weaving nettle cloth is more than a livelihood. It is a way of protecting their heritage and passing on a culture that is on the brink of disappearance. For Kinley Wangchuk in Samdrup Jongkhar, this is Kipchu for BBS News. Local leaders in Tsirang are urging authorities to expedite necessary development works for Local Area Plan or LAP 1 of Thimphu Town. Construction in the area has been stopped since 2002. The recent Dzongkhag Tshogdu raised concerns over the prolonged delay in development works such as plotting and construction of access roads within the LAP 1. The LAP 1 covers over 140 acres from the Druk Petroleum Corporation's fuel depot to Damphu Central School. With private constructions restricted for over two decades, parts of the area today remain covered in bushes. The Damphu Thromde Ngotsab said a survey was carried out in 2012. She added that the restriction of private constructions has caused major inconveniences for plot owners, forcing many to live in rented houses. It is not much of a problem for individuals with larger land holdings as they are allowed for private constructions. But it is inconvenient for those individuals who own 13 to 15 decimals of land. They have invested huge amounts to buy land to build houses. During the meeting, other members said expediting the LAP development works would would boost the district's economic growth as the area is located along the highway. If we want Tsirang to develop, it is high time we begin the LAP development works. After the deliberation, the House must see if a budget for the LAP development can be included in the next financial year. The district administration has been working to initiate the development work. The House need to pass a resolution and forward it to the relevant ministry to expedite the work. The Gelephu Mindfulness City is coming up. If we don't develop the Damphu town and Tsirang as a whole, there's a risk that people will blame us. Therefore, it is important to allocate a budget to conduct survey and land pooling works. སར་ཝེ་དང་ལེནཌ་པུ་ལིང་འབདཝ་ད་ལུ་མ་འགལ་ཏེ་བཞག་དགོཔ་འདུག་པ་ལགས། མི་སེར་གྱི་ཁྲལ་འདི་ང་བཅས་ར། Plot owners have been paying urban taxes, but they don't receive urban facilities. This makes it important to prioritize the LAP development works at the earliest. ང་བཅས་ཀྱིས་གཙོ་རིམ་སྒྲིག་དགོཔ་ཅིག་འདི་ཨ་ནི་སྦེ་མཇལ། Some plot owners told BBS that if the construction is allowed, it would help them to generate income by renting out their houses. Plot owners have gathered construction materials on their respective plots. Because of this, some of us don't have access to road facilities. We have to carry essential items on our backs from the nearest road point, since we have to park our vehicles away from our houses. ལམ་ཁ་རང་གི་ག་རི་འདི་ཡང་ལམ་ཁར་བཞག། Meanwhile, the officiating district engineer said the LAP development work has been delayed due to budget constraints, as it requires a huge budget. Tsirang District Administration allocated a budget in the last financial year, but it was not even enough to carry out some minor works. The official also said the district administration last year wrote to the Ministry of Infrastructure and Transport proposing a budget of 160 million ngultrum and requested technical support for the project. As proposed by the district administration, the Ministry of Infrastructure and Transport has initially prioritized a budget for eight districts, including Tsirang. But the ministry had later deprioritized due to shortage of budget. However, we were informed that the ministry is exploring funding from other sources. After lengthy deliberations, the House directed the district engineering sector to follow up on the budget with the ministry. For now, plot owners in the area will have to adjust with the current inconveniences and situation. For Pema Tshewang in Tsirang, this is Tanden Phuntsho for BBS News. A recap of our main stories. Bhutan Qualifications and Professional Certification Authority eyes overseas health professionals for voluntary services, telemedicine and short-term support. Bhutan launches solar energy roadmap and strategy with International Solar Alliance. And Tsirang leaders push to revive 20 years stalled development in Damphu's LAP 1. In the weather forecast, mostly cloudy to cloudy weather with light to moderate rainfall is expected over the country during the next three days. A few places in the country are likely to experience thunderstorm during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Bondey regions to attend the third public consultation meeting on the final Local Area Plan, LAP, for Bondey on 25th and 26th of September 2025 from 9 a.m. onwards at Lunyik Gewog office. This consultation aims to present the conceptual framework of the Bondey LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to formally present the finalized LAP of the Bondey to the public, to inform landowners and residents about the proposed zoning regulations, land use provisions, and planned infrastructure developments, to ensure transparency in the planning process and promote community understanding of the LAP's vision and implementation strategy, to solicit constructive feedback, concerns, and recommendations from stakeholders prior to final approval. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Thimphu Thromde notifies all the residents and property owners to immediately disconnect all roof gutter and surface drain connections of building from the sewer lines, as it has been observed that such connections are causing serious downstream impacts. The continued discharge of storm water and surface runoff into the sewer not only reduces the efficiency and lifespan of the sewerage network but also increases the risk of flooding and damage to property. In order to prevent further damage and to ensure the proper functioning of the sewerage system, all unauthorized gutter and drain connections must be removed without delay, and alternative drainage methods should be put in place in line with approved standards. This notice shall serve as final warning, and henceforth any such illegal connections found during monitoring and inspections will result in fines and penalties being imposed on the responsible property owners. The Election Commission of Bhutan, in pursuance of sections 577 and 579 of the Election Act of the Kingdom of Bhutan 2008, thereby calls by-election to fill up the vacant seat of the Gewog Tshogdey Tshogpa of Damchekar Ishi Chiwog under Dungna Gewog, Chhukha Dzongkhag, due to the removal of the incumbent Tshogpa. The poll day for this by-election is scheduled on 7th October 2025. For further details, the interested candidates and eligible voters of the Damchekar Ishi Chiwog under Dungna Gewog are advised to contact Dzongkhag Electoral Officer, who is being appointed as the returning officer to facilitate conducting the by-election. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair, and maintenance of Bolero camper stationed at the Regional Bureau Office, Kanglung in Trashigang for the financial year 2025 to 2026. The complete set of bidding documents can be purchased from the Regional Bureau Office, Kanglung, and the tender documents must be submitted within 24th of September 2025 at 10:30 a.m., and it will be opened on the same day at 11 a.m. For further clarification, please contact the head of the Regional Bureau Kanglung in Trashigang at 04535138 or 17682164, or our procurement section in Thimphu at 02322600 during office hours. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m., and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Bhutan Broadcasting Service is pleased to re-invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office in Thimphu. The proposal must be submitted within 24th of September 2025 before 10:30 a.m., and it will be opened on the same day at 11 a.m. The terms and conditions can be downloaded from our website, www.bbs.bt. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Kuzuzangpo and a very warm welcome to this program with me, Kipchu. Today we are focusing on a hidden danger in our children's learning spaces, lead exposure in ECCDs and schools. The 2024 Blood Lead Level Survey revealed some alarming data, and here to help us understand it is Kinley Dorji, one of the lead researchers of the survey from the Ministry of Health. Welcome, Kinley, to the program. First up, let's start from the basics. When you talk about lead exposure, what size of lead are we talking about? Firstly, thank you so much for this opportunity to the BBS team as well. I think it's a great opportunity for me to clarify some of the things regarding the lead poisoning issue that came up recently, which has become a public health issue now. When it comes to the lead, now, lead exposure, so we are not talking about the something like what people has already seen, the lead, like khuru, the dart that we play, or some of the bullet shells that we have seen. So these are not the lead that goes into our body. It's at the very minute level, the fine particulate level which goes into our body, because the route of lead in our body is ingestion and inhalation, and it doesn't even go through the dermal contact, the skin, through skin. So it's very less likely. The main exposure is through inhalation and the ingestion of the lead, the fine particulate matters. That's the survey's new revelation, even for the people working in the public health as well as people in the government. So why was it not a problem until now? Thank you so much. Now, when it comes to lead, there are two things, two particular things that we must understand. It's not that Bhutan was not vulnerable or was not having that issue of lead poisoning in the country. If you look at the international literatures, US, the international, the other countries globally, they started having concern about lead as early as 1920s. And US started having regulations on the safe lead behaviors since 1978, looking at the lead, the paint house that were built before 1978. So in Bhutan, I think it firstly depends on the awareness about the lead. Now, when we say awareness, people were not really aware that lead is highly poisonous when it goes into our body, and it has all these health implications. The number two is, as a low developing countries, we had other priorities that needs to be addressed rather than focusing on lead or any other heavy metal in that case. So, and then when we talk about lead, the health symptoms, they are not visibly, like, identifiable in any case. So it needs to be clinically examined or tested. Blood needs to be tested, whether the child has a blood lead or not. And then the symptoms related to lead poisoning are similar to other diseases. So, such as the autism, it has other causes as well, developmental delays. But it is also caused by lead poisoning as well. So, because of all these reasons, it was not really recognized as a issue in the country. And then we have never done this survey until 2018. which then came up with the evidence that there is huge lead poisoning issue in the society. So this is why I think it remains a very silent public health issue in the country. All right, sir. What about the National Lead Level Survey, which was conducted last year? How was it done and how reliable is it, sir? So now, regarding the National Blood Lead Level Survey that we conducted in 2024, first thing, the history of this blood lead level survey. So it started in 2018 when one of the professors in Faculty of Nursing and Public Health, Doctor Philip, he and his colleagues, they did a study in Phuentsholing and Thimphu in the children, and they found high blood lead levels in these children. And then there is one particular source study being conducted particularly in Thimphu, in the schools and ECCDs, which also found lead in some of the painted items. So picking from there, we recognized that there is an issue of lead poisoning in the society among the children aged 1 to 6 years old. So this is how we came up with the national level survey. So now, coming back to the National Blood Lead Level Survey, so we did a thorough study on how it should be carried out, which one is the best practices. It has to be methodologically correct, scientifically correct, and it has to be ethically correct as well, because we are then drawing blood from the children and then testing it for lead, as well as hemoglobin as well. So we had to be very correct in all this. So then we looked at the international best practices. Now, when it comes to the current findings of the survey also, it very much aligns with the other studies done in our neighboring countries as well, the finding in the low middle income countries. So from the methodological, from the onset of the survey itself, we made sure that this survey is correctly done, and it recognizes the issue in the country. The equipment used, such as LeadCare 2 equipment, which tests the lead level in children, it's also certified by US to be used in this rapid testings, screening of blood lead level. So methodologically it's correct. We also did it. We also had the equipments that were reliable, and then the final result also came out, which is comparable to the studies done in low-income middle countries. All right, sir, you mentioned about the research being conducted in schools and ECCDs in your answer earlier, sir. We'll now shift our focus on lead exposure in schools and ECCDs. We generally understand now that the lead exposure is a critical issue in any age group, but particularly for children who are below 6 years of age and those who are in ECCDs and schools. Why are ECCDs and schools such a high-risk areas for children? Now, when it comes to vulnerability and high-risk groups, we have to first understand why lead is a concern in this, even in the elderly population as well. So in 2023, Lancet Planetary Health, they published an article that estimated that in 2090, globally, lead has caused around 765 million loss of IQ points in children. And then it also stated that it has caused lots of cardiovascular diseases and also premature death. And if you look at this, 90% of this happens in low middle income countries. If you combine the cost of all this at the economic level, now it's around 9% GDP loss. And if you take the GDP of Bhutan, we are losing around USD 260 million in a year, around 22 billion in a year. So all this then makes it a very concerning public health issue. And when it comes to children, now, first thing is younger children, especially below 6, and of course the pregnant women and all, especially those under 6 years, they are in the ECCDs. So they are highly vulnerable to lead poisoning, given the fact that they have a greater absorption rate, biological differences between the adult and children. So they absorb four to five times more than what we adults absorb. So around 50% of the lead that are ingested in the child's body gets absorbed in the bloodstream, whereas as an adult, we absorb only around 15 to 20% of what is being ingested. So this is the biological differences in gut absorption. Then it's also higher nutrient demand in the kids. So as their body is developing, they need higher nutrient. And lead, it confuses with calcium and, yeah, with the calcium and iron. So both comes in 2 plus ion form. So then instead of absorbing the essential minerals like calcium and iron, they land up absorbing lead more. This then makes them more vulnerable to lead poisoning as well. And then their increased respiratory rate, of course, is also another thing. And then their immature blood barriers, which actually protects their brain from the harmful substances. So once the lead gets inside their brain, because their brain is not fully developed, once it gets into their brain, it remains there permanently, because then their blood-brain barrier gets fully developed. So it stays there permanently, harming the brain for throughout the life. So these are the major things that makes them vulnerable, as well as their behavior, because kids, they usually crawl in the dust and play in the dust or in the soil. They directly put their hands in the mouth because, and then also sometimes they eat soil, paint peel-offs. So it then gets into their body, and then it gets absorbed into their bloodstream. These are the major things that makes them vulnerable, including their poor nutritional status. Because usually the anemia and calcium deficiency, they are higher in the children. So then the lead absorption gets easy. So this all makes them more vulnerable to lead poisoning. What about the sources in ECCDs and schools? How are children exposed to lead in these settings? Now, when it comes to sources of lead, so in general, first thing that everyone must understand is there's no particular source that can increase the blood lead level of a kid. Of course, if you are directly exposed to the lead thing, it might increase the blood lead level, but it's accumulated in the body. So it's unlike the malaria, which has a definite cause. Increase in blood lead level will not have a particular source that can be pinpointed, because source is diverse, scattered everywhere. So you can get exposed from ECCD, you can get exposed from home, you can get exposed while going to a automobile workshop with your parents. So then it all gets accumulated and increases the blood lead level in a kid. Now, at the international level, when we did this survey also, it was found that firstly it is in the lead-laden paints, then it's also in the contaminated soil and dust. Then it was also found in the water that comes out from the pipes or even in the water storages. And then international literature also says it was found in traditional medicine and aluminum cookware. But in particular, in our case, first study was in 2019, 18, by Doctor Dicki Pem and their colleagues. So they only found lead in the painted playground equipment like slides and all, which were painted. So they only found lead in that thing. But when we looked at the other sources in the country during the National Blood Lead Level Survey, it was found in many items, including the kitchenwares, then in the religious objects, of course, then also in the soil and dust, in the spices. So it was found in many things. So we cannot really pinpoint that that source has led to increase in blood lead level of our children. We'll now talk about the process of the survey. How many facilities were tested, I mean the ECCDs and schools, And what was the process like? What kind of equipment was used for the testing? So, the blood lead level survey 2024 was actually mainly focused on testing the blood lead level of children aged 1 to 6 years. We tested this ECCDs and schools as a part of a source survey. So, where we tested some of the probable sources of lead in this ECCDs and schools. Even at home also, we tested all these equipments that will have, that are probable sources of lead. We used portable XRF, which tests lead without having to take the samples to the lab. So it's a portable machine, almost like a handheld gun, which then we can directly test using, it uses actually X-ray technique, which detects the lead in these objects. Was there a difference between lead exposure in lead content among children in rural and urban schools? Now, in the 2024 survey, I think even in the urban and rural areas, there is not much of a difference when it comes to blood lead levels. So everyone is exposed to lead. Now, when you said, was there a difference between the blood lead level or sources in rural and urban, usually the international literature says that the exposure should be higher in the rural areas, but we have not found much of a difference between rural and urban, indicating that everyone is vulnerable, everyone is exposed to lead. Now, when we talk about the measures, what kind of measures can schools and ECCDs take to minimize exposure to lead? So, now, first thing, at the national level itself, I think it's a new subject, a public health concern that has come up in the society. So many are not really aware of what is the issue, level of issue associated with this blood lead level or lead poisoning in children or in, be it in the adult. So there is very minimal understanding on this issue. I think, number one, we will need to create more awareness and make people aware that the health impacts of lead and then other societal impacts of lead, related to lead. Now, when it comes to ECCD, number one, they are almost always with the ECCD facilitators. So, number one, we need to build capacity of this ECCD facilitators in order to ensure that public health interventions such as hand washing or how to avoid the sources of lead by this children in ECCDs. So they should be firstly aware of this. Now, many people were also saying that if there is a definite symptom related to lead poisoning, then ECCD facilitators might be able to recognize them. But in a sense, I think it's going to be quite difficult for them because it's very variable. Like, the cause of other, the cause of, as I mentioned earlier, the cause of autism. It could be other reasons or it could be lead. So in a way, they will not be able to recognize this, but it should be better left to the clinicians themselves. Now, I think we will also need to include this in the lead issue of lead poisoning in the curriculum as well. The students should be aware on how they can avoid exposure to lead. So these are the few things that can be done at the ECCD level. But the lead poisoning issue, it has to be, the interventions has to be whole of a government, whole of a society approach. Individual protecting myself from lead exposure may not work, because then the sources will be diverse, it will be all over. So I cannot protect myself. Now, it has to be whole of a government, whole of a society approach. So from the ECCD proprietors also, they will have to ensure that the playground equipments are safe, lead-free. The other stationery in the ECCDs, they are also lead free. So these are the few measures that we can actually take in order to reduce the exposure of lead in children. What about the Ministry of Health? Are there any plans from the ministry where children are getting tested regularly? So, as such, now, I must again stress that prevention is key, because there is no treatment for lead poisoning, except for reduction in lead level if it is beyond 45 microgram per deciliter, which is called chelation therapy, which actually reduces the blood lead level to a certain level, microgram per deciliter. But it again doesn't solve the problem of the health problems, the damages it has already caused, like cognitive damages, the brain damages, the cardiovascular, other soft tissue damages it has already caused. So in a way, the key is prevention only. When it goes beyond 45 microgram per deciliter, in the clinical setting, the medical doctors, they will be able to identify if it has or if it needs blood lead testing to make sure that it doesn't have a lead poisoning, that child is not a case of lead poisoning. So this is, I think, it's a clinical intervention. There will be certain processes that needs to be done before we actually regularly screen any children in the ECCDs. So this is one of the things. Coming to parents, what can they do so that their children are not exposed to lead in ECCDs or either at home as well? Now, as I have mentioned earlier, the sources of first thing is key, first key thing is understanding the sources of lead. So firstly, we will find the lead in automobile workshops as well. The leads are in the metal works, where people practice, metal artisans, who are metal artisans. It will be in the dust and all. We also found that it was there in the religious objects and all. But these are all used in metal works because of their property. And one thing is lead acid batteries, so which is again dumped outside also, as well as found in automobile workshops. So parents firstly must understand how their children can get exposed to this lead. So the route is inhalation and ingestion. Now, what parents can do is firstly avoiding the sources, making sure that their children are not exposed to lead, such as hand washing before and after eating, which will prevent dust with the lead from getting ingested, not taking children out into the lead-laden dusts, not taking their children in the automobile workshops along with them, and also not exposing them in the places where there is high lead. And also, when it comes to religious objects, people were questioning how can we solve this issue. So the simple thing is hand washing. Now we go to a altar before praying, we wash our hands. Now after coming off, we don't have the habit of washing our hands. And then also during the preparation of the food also. So if you have the dust on your hand, in order to prevent that from getting into the food, you will have to wash your hand. And then while going out also using masks, which will prevent exposure to lead. And then also giving nutritious food like calcium and foods that are high in calcium and iron, which will actually prevent lead from getting into the bloodstream. And these are the major things that can be taken care. The other thing is ECCDs. So if you look at the US regulatory framework, they do not allow ECCDs or any childcare facilities to be established near the highways where there's lots of vehicular movement, also where there's high dust, not near the waste disposal sites, and there's a risk of like getting exposed, such as the automobile workshops, et cetera. So these are the things that needs to be taken care, and then the parents should also do all these things. And Kinley, before we wind up, what's your urgent takeaway for parents and school managers as well? Now, lead exposure has become a public health concern. Almost 58 percent of the child having, more than 58 percent of the child having blood lead level greater than 5. So, in a way, it's a very big public health issue. Now, when we talk about the children, it's essential that we prevent them from lead in order to make them more intelligent, firstly, because exposure to lead is directly associated with reduced IQ. So, and then also, parents must also know that during the pregnancy also, if they are exposed to lead, or even before then, that if they are exposed to lead, now lead, it gets deposited in their bones, it stays there, and during the pregnancy, then it gets released back into the bloodstream and then goes into the fetus. So parents must really understand that this issue, that it will not only harm their children's IQ, but it's also associated with youth delinquency. Now, there are numerous studies that says that in the later life, the children who had high blood lead level will have behavioral issues. The chances of committing crime, yeah, all these things. So parents must take care of all these things and make sure that their child is not exposed to lead, number one. And at the ECCD facilities also, now while caring for the children, they will have to ensure that their ECCD is lead free. So in a way that there doesn't have objects that contains lead, which can be inhaled or ingested into child. So these are the important things that we will have to take care of. All right, Kinley, that brings us to the end of the program. Thank you so much for coming here and sharing your insights on the topic. And we would also like to thank you and your colleagues at Ministry of Health for this wonderful survey on this critical issue. To all our viewers at home, what we have heard today is a wake-up call. Lead exposure is not just a hidden threat. It is a real and present danger, especially in places where our children learn and grow. Addressing it will take coordinated action from families, schools, policymakers, and the public at large. We hope today's discussion sparks awareness and urgency around this issue. Thank you for watching. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Bondey regions to attend the third public consultation meeting on the final Local Area Plan, LAP, for Bondey on 25th and 26th of September 2025 from 9 a.m. onwards at Lunyik Gewog office. This consultation aims to present the conceptual framework of the Bondey LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to formally present the finalized LAP of the Bondey to the public, to inform landowners and residents about the proposed zoning regulations, land use provisions, and planned infrastructure developments, to ensure transparency in the planning process and promote community understanding of the LAP's vision and implementation strategy, to solicit constructive feedback, concerns, and recommendations from stakeholders prior to final approval. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Thimphu Thromde notifies all the residents and property owners to immediately disconnect all roof gutter and surface drain connections of building from the sewer lines, as it has been observed that such connections are causing serious downstream impacts. The continued discharge of storm water and surface runoff into the sewer not only reduces the efficiency and lifespan of the sewerage network but also increases the risk of flooding and damage to property. In order to prevent further damage and to ensure the proper functioning of the sewerage system, all unauthorized gutter and drain connections must be removed without delay, and alternative drainage methods should be put in place in line with approved standards. This notice shall serve as final warning, and henceforth any such illegal connections found during monitoring and inspections will result in fines and penalties being imposed on the responsible property owners. The Election Commission of Bhutan, in pursuance of sections 577 and 579 of the Election Act of the Kingdom of Bhutan, 2008, thereby calls by-election to fill up the vacant seat of the Gewog Tshogdey Tshogpa of Damchekha Ishi Chiwog under Dungna Gewog, Chhukha Dzongkhag, due to the removal of the incumbent Tshogpa. The poll day for this by-election is scheduled on 7 October 2025. For further details, the interested candidates and eligible voters of the Damchekha Ishi Chiwog under Dungna Gewog are advised to contact Dzongkhag Electoral Officer, who is being appointed as the returning officer to facilitate conducting the by-election. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair, and maintenance of Bolero camper stationed at the Regional Bureau Office, Kanglung in Trashigang for the financial year 2025 to 2026. The complete set of bidding documents can be purchased from the Regional Bureau Office, Kanglung, and the tender documents must be submitted within 24th of September 2025 at 10:30 a.m., and it will be opened on the same day at 11 a.m. For further clarification, please contact the head of the Regional Bureau Kanglung in Trashigang at 04535138 or 17682164, or our procurement section in Thimphu at 02322600 during office hours. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m., and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Bhutan Broadcasting Service is pleased to re-invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office in Thimphu. The proposal must be submitted within 24th of September 2025 before 10:30 a.m., and it will be opened on the same day at 11 a.m. The terms and conditions can be downloaded from our website, www.bbs.bt. For further clarification, please contact the procurement section at 02322600 or email at procurementbbs.bt@gmail.com during office hours. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo, welcome to the English news segment of the BBS. I'm Pupke. Our main stories tonight. Bhutan Qualifications and Professional Certification Authority eyes overseas health professionals for voluntary services, telemedicine and short-term support. Bhutan launches solar energy roadmap and strategy with International Solar Alliance. And Tsirang leaders push to revive 20-year stalled development in Damphu's LAP 1. Bhutan has one doctor for nearly 1,300 people, falling short of the World Health Organization's recommended ratio of 1 per 1,000. The ongoing attrition of nurses and health assistants is adding to the challenge. To help address the shortage, the Bhutan Qualifications and Professional Certification Authority is proposing to engage Bhutanese health professionals abroad through voluntary services, telemedicine and short-term visits. Healthcare workforce shortages are a global challenge, and Bhutan is no exception. Many countries, such as India and the Philippines, engage their medical professionals abroad to strengthen healthcare systems and address workforce gaps through telemedicine, investments, and training partnerships. The Bhutan Qualifications and Professionals Certification Authority is now urging the Health Ministry and National Medical Services to adopt a similar approach. This could be done through pro bono services, telemedicines, short-term training. They have had a very good experiences from that developed nation, and they could come to our country once a year through this medical Overseas Bhutanese Doctor Association. He added that improving workplace conditions, offering incentives, and providing career development opportunities could help retain health professionals in the country. Health workers move easily, readily, flexibly within and across the country, motivated, driven by competitive incentives, workplace conditions, opportunities for a career growth. Drawing from these key takeaways of the conference, Bhutan could benchmark for non-incentives and financial incentives from these countries. According to the Annual Health Bulletin, almost 9% of health professionals resigned last year to take jobs overseas. The Royal Civil Service Commission reports that the country requires more than 10,000 health professionals, but currently has just over 4,100. In traditional medicine, 74 Drungtsos and 196 Menpas continue to provide services. Meanwhile, the number of nurses fell from 1,617 in 2023 to 1,572 last year, and health assistants dropped from 650 in 2020 to 580 in 2023. The Health Ministry projects that Bhutan will need nearly 1,600 additional nurses by 2026 to meet the minimum required ratio. Tapping into the expertise of medical professionals abroad perhaps is one way to improve health services, transfer knowledge, and build local capacity. This is Kezang Chophel for BBS News. The gases used in everyday appliances such as air conditioners and refrigerators are being phased out worldwide, and Bhutan is doing its part. Because these gases deplete the ozone layer, which is the Earth's natural shield against the sun's harmful UV rays. Today, Bhutan joined the global community to mark World Ozone Day, reaffirming its commitment to protect the ozone layer and fight climate change. The event also highlighted Bhutan's progress in replacing ozone-depleting substances with climate-friendly alternatives. Our department has achieved 97.5% reduction in hydrochlorofluorocarbon consumption, which means that from today till 2035, up until their complete phase out, our country is only allowed to use 127 kg per year of hydrochlorofluorocarbons, which are predominantly used in cooling equipment such as air conditioners as well as refrigerators. Our target is that we transition from this R22 gas to hydrofluorocarbons, which are much safer compared to R22, but then these also contributes to climate change, and our end goal is that we again transition from these HFCs, hydrofluorocarbons, to natural gases. Coinciding with World Ozone Day, the Ministry of Energy and Natural Resources, along with other stakeholders, launched the fifth edition of Bhutan's National Biodiversity Strategies and Action Plan. The plan outlines ambitious goals to conserve biodiversity, strengthen ecosystems, and connect nature protection with livelihoods, among others. To know more, our reporter Devika Pradhan caught up with an environment specialist. This is the fifth edition of National Biodiversity Strategies and Action Plan. What does this document really entail, and how has the document evolved over different editions, la? I think it will be important to give a brief background to this. Bhutan ratified the Convention on Biological Diversity in 1995, and as a party to the Convention on Biological Diversity, we have an obligation to report to the convention. So, as an obligation under the convention, the first report was submitted in 1997. It was called Biodiversity Action Plan. And then the second one was submitted in 2002. That was still called Biodiversity Action Plan. And the third one was submitted in 2009. That was again called the Biodiversity Action Plan. In 2010, at the global level, in Japan, there was a document called Aichi Biodiversity Targets la, which was to be from 2011 to 2020 la. Aligning with that global biodiversity target, Bhutan was required to update our Biodiversity Action Plan to so-called the National Biodiversity and Strategy Action Plan la. So in that Aichi Biodiversity Target, global Aichi Biodiversity Target, there were 20 targets, and Bhutan also had made our 20 national targets in that updated National Biodiversity Strategy and Action Plan 2014 la. And one of the differences is that from the lessons that we have learned from the past biodiversity action plans, we have incorporated that lessons into this new document. And the other difference is that until 2009, until the third report, those reports were all done by the consultants, but starting from the 2014, the report was prepared by the Department of Environment, Climate Change and the National Biodiversity Center with the help from the technical working group members la. You're talking about some changes made. So we're also talking about the past editions. So what were some of the visible changes made by the past editions in Bhutan's biodiversity conservation efforts la? For Bhutan, because of the strong political will and because of the strong conservation ethics that we had, all the credits go to the monarchs who have, like, for example, if you look at the constitution, we have mandated 60% of our country to be maintained as forest, under forest cover at all times to come. So these are some of the positive conservation efforts that we have, and also this is some of the results that we have. So in terms of this National Biodiversity and Strategic Action Plan, for us, for Bhutan, I think we have to maintain what we have. Unlike many other developing countries or developed countries where their environment has degraded and they are trying to restore la. But for us, I think the biggest challenge for us to maintain what we have, and all, but for that, I think we have issue with the financial and technical resources also la. So you already mentioned about some of the past achievements, and this edition's vision speaks of a happy and resilient Bhutan, living in harmony with nature while valuing mountain biodiversity. So how will this be achieved by this edition? We have come up with this vision in consultation with various stakeholders. This vision will be supported by the 20 national targets that we have, and then under that we have, like, what, we have 40 strategies and 133 action plans la. So our aim is that if you implement those actions, it will help towards achieving the strategies, and if we achieve the strategies, it will contribute towards the goal, and then at the end, it will hopefully contribute towards the achievement of the vision that we have la. This edition also highlights on the economic growth, but without compromising biodiversity and ecosystem health la. So if you could cite some examples how this will be done. The word that we use, conservation. Conservation is a wise use of our natural resources. It doesn't only focus on the protection of our environment, it also talks about wise use also la. So from that point, what we have done is we have aligned this National Biodiversity and Strategic Action Plan with the 13th Five-Year Plan, the Economic Roadmap, the nationally determined contribution, and also with some of the existing the mandates of the environmental institutions. So from that point of view, we feel that this is a well compromised, I mean, well written document, which is widely consulted. And also, in terms of this document is about conservation of biological diversity and also sustainable use of it. And then some of the examples is that, like, for example, you could see that there are a lot of nature-based products that we have on the market. So these are basically to do with access and benefit sharing and bioprospecting. Bhutan today launched its Country Partnership Strategy 2025-2029 and National Solar Energy Roadmap 2025-2040 with the International Solar Alliance in Thimphu. The roadmap aims to guide the government, private sector and partners in developing solar energy through research, innovation and investment. The 5-year strategy will help Bhutan achieve its target of 5,000 megawatts of solar power by 2040, focusing on energy security, policy support, capacity building and financing. One, how to get at least 600 megawatt of solar worth $500 million to diversify the energy mix and create jobs, almost 3,500 jobs. Second, have the right policy and regulatory framework where people can have solar rooftops and utilities and large private sector companies can start investing. Third, the rural people, whether it are farmers, can have solar pumps, they can have a lot of applications based on agriculture and livelihoods. And finally, having a solar technology application resource centers that will have a lot of training, entrepreneurship and jobs for the young people. We will eventually also work on how to get a lot more innovative financial structures. Weaving cloth from nettle plants has declined with the arrival of imported fabrics in the country. Yet in Samdrup Jongkhar's Lauri Gewog, four women continue to keep the age-old practice alive while earning a modest income. Terbum Zangmo from Sezor village gathers the fibers of the stinging nettle plant and processes them into yarn. She dyes them with natural colors from wild plants. These yarns are then woven into traditional garments, such as this piece of a kho, preserving a fading art. Apart from keeping the tradition alive, Terbum Zangmo is also able to earn a decent income. In a year, she earns around 50,000 ngultrum from weaving cloth using nettle plants. Our grandparents did it and we are preserving it. I'm not literate, so I have to do this. Some of us continue the work. We need money, and through weaving, we can earn something to spend on our school-going children. Earlier, many did this. Now, only a few of us are continuing as it provides some income. We even attended training on dyeing to improve our skills. But despite their efforts, the practice is fading. With cheaper and more convenient fabrics flooding the market, the younger generation is less interested in learning the craft. I was thinking of teaching this craft to my children to preserve it, but after their studies, they don't take an interest in it. After cutting nettle plants from the forest, we have to boil them to make yarn. It is very difficult, so children are not interested and they won't even collect the nettle plants. Still, for these women, weaving nettle cloth is more than a livelihood. It is a way of protecting their heritage and passing on a culture that is on the brink of disappearance. For Kinley Wangchuk in Samdrup Jongkhar, this is Kipchu for BBS News. Local leaders in Tsirang are urging authorities to expedite necessary development works for Local Area Plan or LAP 1 of Damphu Town. Construction in the area has been stopped since 2002. The recent Dzongkhag Tshogdu raised concerns over the prolonged delay in development works such as plotting and construction of access roads within the LAP 1. The LAP 1 covers over 140 acres from the Druk Petroleum Corporation's fuel depot to Damphu Central School. With private constructions restricted for over two decades, parts of the area today remain covered in bushes. The Damphu Thromde Ngotsab said a survey was carried out in 2012. She added that the restriction of private constructions has caused major inconveniences for plot owners, forcing many to live in rented houses. ས་མང་སྦེ་ཡོད་མི་འདི་ཚུ་ལུ་ད་རུང་ཁྱིམ་ཡང་རྐྱབ་སྟེ་གི་ར་ཡོད་ཟེར་ན། It is not much of a problem for individuals with larger land holdings as they are allowed for private constructions. But it is inconvenient for those individuals who own 13 to 15 decimals of land. They have invested huge amounts to buy land to build houses. During the meeting, other members said expediting the LAP development works would boost the district's economic growth as the area is located along the highway. If we want Tsirang to develop, it is high time we begin the LAP development works. After the deliberation, the House must see if a budget for the LAP development can be included in the next financial year. The district administration has been working to initiate the development work. The House need to pass a resolution and forward it to the relevant ministry to expedite the work. Gelephu mega city, mindfulness city ནང་ལུ་ར་ང་བཅས། The Gelephu Mindfulness City is coming up. If we don't develop the Damphu town and Tsirang as a whole, there's a risk that people will blame us. Therefore, it is important to allocate a budget to conduct survey and land pooling works. Survey དང་land pooling འབདཝ་ད་ལུ་མང་རྒྱལ་འདི་བཞག་དགོཔ་འདུག་པ་ལགས། མི་སེར་གྱི་ཁྲལ་འདི་ང་བཅས་ར། Plot owners have been paying urban taxes, but they don't receive urban facilities. This makes it important to prioritize the LAP development works at the earliest. ང་བཅས་ཀྱིས་གཙོ་རིམ་སྒྲིག་དགོཔ་ཅིག་འདི་ཨ་ནི་སྦེ་མཇལ། Some plot owners told BBS that if the construction is allowed, it would help them to generate income by renting out their houses. རང་རང་སོའི་ས་གོ་ནང་རང་རང་སོའི་ཅ་ལ་བཞག། Plot owners have gathered construction materials on their respective plots. Because of this, some of us don't have access to road facilities. We have to carry essential items on our backs from the nearest road point, since we have to park our vehicles away from our houses. ལམ་ཁ་རང་གི་ག་རི་འདི་ཡང་ལམ་ཁར་བཞག། Meanwhile, the officiating district engineer said the LAP development work has been delayed due to budget constraints, as it requires a huge budget. Tsirang District Administration allocated a budget in the last financial year, but it was not even enough to carry out some minor works. The official also said the district administration last year wrote to the Ministry of Infrastructure and Transport proposing a budget of 160 million ngultrum and requested technical support for the project. As proposed by the district administration, the Ministry of Infrastructure and Transport has initially prioritized a budget for eight districts, including Tsirang. But the ministry had later deprioritized due to shortage of budget. However, we were informed that the ministry is exploring funding from other sources. After lengthy deliberations, the House directed the district engineering sector to follow up on the budget with the ministry. For now, plot owners in the area will have to adjust with the current inconveniences and situation. For Pema Tshewang in Tsirang, this is Tanden Phuntsho for BBS News. A recap of our main stories. Bhutan Qualifications and Professional Certification Authority eyes overseas health professionals for voluntary services, telemedicine and short-term support. Bhutan launches solar energy roadmap and strategy with International Solar Alliance. And Tsirang leaders push to revive 20 years stalled development in Damphu's LAP 1. In the weather forecast, mostly cloudy to cloudy weather with light to moderate rainfall is expected over the country during the next 3 days. A few places in the country are likely to experience thunderstorm during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Bondey regions to attend the third public consultation meeting on the final Local Area Plan, LAP, for Bondey on 25th and 26th of September 2025 from 9 a.m. onwards at Lonye Gewog office. This consultation aims to present the conceptual framework of the Bondey LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to formally present the finalized LAP of the Bondey to the public, to inform landowners and residents about the proposed zoning regulations, land use provisions, and planned infrastructure developments, to ensure transparency in the planning process and promote community understanding of the LAP's vision and implementation strategy, to solicit constructive feedback, concerns, and recommendations from stakeholders prior to final approval. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Thimphu Thromde notifies all the residents and property owners to immediately disconnect all roof gutter and surface drain connections of building from the sewer lines, as it has been observed that such connections are causing serious downstream impacts. The continued discharge of storm water and surface runoff into the sewer not only reduces the efficiency and lifespan of the sewerage network but also increases the risk of flooding and damage to property. In order to prevent further damage and to ensure the proper functioning of the sewerage system, all unauthorized gutter and drain connections must be removed without delay, and alternative drainage methods should be put in place in line with approved standards. This notice shall serve as final warning, and henceforth any such illegal connections found during monitoring and inspections will result in fines and penalties being imposed on the responsible property owners. The Election Commission of Bhutan, in pursuance of Sections 577 and 579 of the Election Act of the Kingdom of Bhutan, 2008, thereby calls by-election to fill up the vacant seat of the Gewog Tshogdey Tshogpa of Damchekar Ishi Chiwog under Dungna Gewog, Chhukha Dzongkhag, due to the removal of the incumbent Tshogpa. The poll day for this by-election is scheduled on 7th October 2025. For further details, the interested candidates and eligible voters of the Damchekar Ishi Chiwog under Dungna Gewog are advised to contact Dzongkhag Electoral Officer, who is being appointed as the returning officer to facilitate conducting the by-election. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair, and maintenance of Bolero camper stationed at the Regional Bureau Office, Kanglung in Trashigang for the financial year 2025 to 2026. The complete set of bidding documents can be purchased from the Regional Bureau Office, Kanglung, and the tender documents must be submitted within 24th of September 2025 at 10:30 a.m., and it will be opened on the same day at 11 a.m. For further clarification, please contact the head of the Regional Bureau Kanglung in Trashigang at 04535138 or 17682164, or our procurement section in Thimphu at 02322600 during office hours. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m., and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Bhutan Broadcasting Service is pleased to re-invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office in Thimphu. The proposal must be submitted within 24th of September 2025 before 10:30 a.m., and it will be opened on the same day at 11 a.m. The terms and conditions can be downloaded from our website, www.bbs.bt. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Kuzuzangpo and a very warm welcome to this program with me, Kipchu. Today we are focusing on a hidden danger in our children's learning spaces, lead exposure in ECCDs and schools. The 2024 blood lead level survey revealed some alarming data, and here to help us understand it is Kinley Dorji, one of the lead researchers of the survey from the Ministry of Health. Welcome, Kinley, to the program. First up, let's start from the basics. When you talk about lead exposure, what size of lead are we talking about? Firstly, thank you so much for this opportunity to the BBS team as well. I think it's a great opportunity for me to clarify some of the things regarding the lead poisoning issue that came up recently, which has become a public health issue now. When it comes to the lead, now, lead exposure, so we are not talking about the something like what people has already seen, the lead, like khuru, the dart that we play, or some of the bullet shells that we have seen. So these are not the lead that goes into our body. It's at the very minute level, the fine particulate level which goes into our body, because the route of lead in our body is ingestion and inhalation, and it doesn't even go through the dermal contact, the skin, through skin. So it's very less likely. The main exposure is through inhalation and the ingestion of the lead, the fine particulate matters. That's the survey's new revelation, even for the people working in the public health as well as people in the government. So why was it not a problem until now? Thank you so much. Now, when it comes to lead, there are two things, two particular things that we must understand. It's not that Bhutan was not vulnerable or was not having that issue of lead poisoning in the country. If you look at the international literatures, US, the international, the other countries globally, they started having concern about lead as early as 1920s. And US started having regulations on the safe lead behaviors since 1978, looking at the lead, the paint,